འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་རིང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ལས་རིམ་ཚུ་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ད་རེས་ཟླ་བརྒྱད་ཚུ་དང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་ལུ་བློན་ཆེན་གྱིས་གསུངས་མི་ནང་གཞུང་གིས་ཁྱིམ་གུང་པ་རེ་ལས་ཨ་ལུ་རེ་ཕྱི་རྒྱལ་ལུ་དཔེ་ཆ་ལྟ་བར་བཏང་ནི་གི་ཐད་ཁར་གོ་སྐབས་འདི་ཧེ་མ་ར་རྒྱལ་སྲུང་གི་སྦྱོང་བརྡར་མཐར་འཁྱོལ་མི་ཚུ་གིས་ན་གཞོན་ཚུ་ལུ་བྱིན་ནི་ཟེར་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ཁས་བླངས་འདིའི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་མི་འདི་ན་གཞོན་ག་ར་གི་དོན་ལུ་མེན་ཟེར་ཨིནམ་ད་འདི་ནང་ལུ་ཁྱད་ཚད་དག་པ་ཅིག་ཚང་དགོཔ་ཡོད་ཟེར་ཨིན་མས། འདི་ང་བཅས་ཀྱིས་ཏི་རུ་ག་ཏེ་ལས་བཏོན་ན་ངོས་འཛིན་འབད་ཚར་ཡི། ཏེ་ང་བཅས་འདི་ལག་ལེན་འཐབ་ནི་གི་ཏེ་ང་བཅས་ཧ་ལམ་གྲ་སྒྲིག་བཟོ་བའི་སྒང་ཡོད་ཟེར་ཞུ་ནི། ངེ་གི་རེ་བ་འདི་ད་རེས་ང་བཅས་རྒྱལ་སྲུང་ནང་བཅའ་མར་གཏོགས་དོ་པ་ཏེ་ན་གཞོན། ཏེ་རྒྱལ་སྲུང་ནང་བཅའ་མར་གཏོགས་ཚར་མི་ཚུ་ག་དེ་ཅིག་སྦེ་ཁོང་ར་གི་སྤུན་ཆ་ག་ཡང་ཕྱི་ཁར་འགྱོ་འགྱོཝ་མེད་པ་ཅིན། གཉིས་པ་ཟེརཝ་ད་ལུ་ཁོང་ར་གི་གྲུབ་འབྲས་ལེགས་ཤོམ་ཡོད་པ་ཅིན། ཧའི་སི་ཀུལ་གྱི་གྲུབ་འབྲས་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན། འདི་དང་བསྟུན་སྦེ་ཕྱི་རྒྱལ་ལས་ཕར་ཨེཌ་མི་ཤཱན་ཐོབ་ཐོབ་ཡོད་པ་ཅིན། དེ་ལས་ཏེ་ང་བཅས་ཀྱིས་མ་དངུལ་འདི་གྲ་སྒྲིག་འབད་བྱིན་འོང་ཟེར་ཞུ་ནི། བསམ་རྩེ་ཕུན་ཚོགས་དཔལ་རི་རྒེད་འོག་གི་ས་གནས་པག་ལི་ཟེར་ས་དང་ཕྱི་རུ་ཆརཔ་ཤུགས་སྦེ་རྐྱབ་སྟེ་ཆུ་རུད་ཅིག་ཐོན་མི་དེ་གིས་ས་གནས་དེ་ཁར་ལུ་སྡོད་མི་ཚུ་གི་སྣུམ་འཁོར་གཉིས་མེདཔ་བཏང་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་འབད་བ་ཅིན་ཆུ་རུད་དེ་ཡང་ས་གནས་དེ་གི་ལྟག་ལུ་ཡོད་པའི་རོང་ཆུ་དེ་ཧང་སྟོ་མར་འདྲེས་ཏེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་མས། ད་རུང་རྒེད་འོག་གི་ས་གནས་མཐོང་རྒྱ་བི་ཟེར་ས་ལུ་ཡང་ཁ་ཙ་ཆུ་རུད་ཐོན་ཏེ་སྦེ་ཁྱིམ་ཐོག་ཁྱིམ་གཅིག་གུ་འབབ་དུམ་གྲ་ཅིག་རྐྱབ་ཡོདཔ་ཨིན་མས། ཏེ་ཆུ་རུད་དེ་གིས་ཞིང་ཁ་ལས་ཕར་ལོ་ཐོག་ཚུ་ཡང་མེདཔ་བཏང་ཡོདཔ་མ་ཚད་མི་རྒན་ཤོས་གཉིས་ཀྱི་སྒེར་གྱི་རྒྱུ་དངོས་ཚུ་ལུ་ཡང་གནོད་སྐྱོན་རྐྱབ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་ཆོས་གླིང་རྒེད་འོག་ནང་ལུ་ད་ས་དྲོ་པ་གླངམོ་ཆེ་གཅིག་གིས་ཁྱིམ་ཐོག་ཁྱིམ་གཅིག་མེདཔ་བཏང་ནུག། ཨིན་རུང་ཁྱིམ་དེ་ནང་ལུ་སྡོད་མི་སློབ་རིམ་12པའི་གི་སློབ་ཕྲུག་ཅིག་བྱོག་ཐལ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་གླངམོ་ཆེ་ཚུ་གིས་སེང་གེ་སྒང་གཡུས་ཁ་ལས་ཕར་གནོདཔ་བཀལ་བཀལ་ས་ཡོདཔ་སྦེ་ཤེས་ནུག། ཏེ་མིའི་ཚེ་སྲོག་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེད་དེ་འབད་རུང་དབང་འཛིན་ཚུ་གིས་མི་སེར་ཚུ་དྲནམ་བཏོན་ཏེ་སྡོད་དགོཔ་སྦེ་ཤེས་དོ་ཡོདཔ་ཨིན་མས། གནོད་སྐྱོན་རྐྱབ་སྟེ་ཡོད་མི་ཚུ་གི་སྐོར་ལས་དབྱེ་ཞིབ་འབད་བའི་སྒང་ར་ཡོདཔ་ད་འགོ་དཔོན་ཚུ་གིས་གནོད་སྐྱོན་བྱུང་མི་གི་བཟའ་ཚང་ཚུ་ལུ་དེ་འཕྲོ་ལས་རྒྱབ་སྐྱོར་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། རྒྱ་གར་གྱི་ས་མཚམས་ཁྲོམ་རྒྱག་པའི་སྒང་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་སྤ་རོ་ལས་སྐྱེས་ལོ་40ལང་མི་ཕོ་སྐྱེས་ཅིག་ཙན་དན་མམ་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་བཟུང་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་དོགས་པ་ཅན་དེ་ལས་ཀེ་ཇི་སྟོང་ཕྲག་མ་ལངམ་ཅིག་ཐོན་མི་ཙན་དན་མམ་ཤིང་དུམ་90དེ་ཅིག་ཐོབ་ཡོདཔ་ད་ཙན་དན་མམ་ཚུ་ཡང་སྤ་རོ་ལུ་བསྐྱལ་ནི་སྦེ་ཡོདཔ་ཨིན་མས། གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་ཙན་དན་མམ་ཚུ་ཡང་ནིའུ་ལྡི་ལི་ལས་མི་ངོམ་ཅིག་གིས་རྒྱག་པའི་སྒང་གི་ཚོང་ཁང་ཅིག་ལུ་བསྐྱལ་བཏང་ནུག་ཟེར་ཨིན་མས། ཨིན་རུང་ཚོང་ལས་ཁང་དེ་གིས་འབད་བ་ཅིན་གནད་དོན་དེ་གི་སྐོར་ལས་ག་ནི་ཡང་མི་ཤེས་ཟེར་བཤད་ཅི། ཏེ་འབྲུག་རྒྱང་བསྒྲགས་ཀྱིས་ཙན་དན་མམ་ཚུ་ཡང་ད་རེས་ངོ་མ་སྟོན་པར་ཡོད་མི་མི་ངོམ་ཅིག་ལུ་བསྐྱལ་ནི་ཨིནམ་སྦེ་ཧ་གོ་ཡི། ཏེ་ད་རེས་གནད་དོན་དེ་རྒྱག་པའི་སྒང་གི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ལཱ་ཚུ་འགོ་བཙུགས་མི་དང་བསྟུན་ཏེ་སྦེ་གསར་སྤང་གི་མི་སེར་ཞིང་ལཱ་འབད་མི་ཚུ་གིས་ཡང་དེ་དང་བསྟུན་པའི་གི་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ཏེ་སྟག་རི་ཐང་རྒེད་འོག་རྡོ་རྗེ་རྩེ་དང་ཧུང་ཆུ་ལུ་གཡུས་ཁ་གི་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ནུག། སྟག་རི་ཐང་རྒེད་འོག་རྡོ་རྗེ་རྩེ་ལས་པྲེམ་བྷ་དུར་གྱིས་ས་ཆ་ཨེ་ཀར་ཕྱེད་དང་གཉིས་ནང་ལེ་མོན་དང་ཨམ་ཅུ་ཀུ་ལི་དེ་ལས་རྡོག་མ་དང་གོ་ལི་བཟུམ་མའི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་ཡོདཔ་ཨིན་མས། ཁོ་ལུ་ཞིང་ཨེ་ཀར་4མ་ལངམ་ཅིག་ཡོདཔ་ད་ཞིང་ལྷག་ལུས་འདི་བསལ་ཞིནམ་ལས་དགུན་གྱི་ཚོད་བསྲེ་བཏབ་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ཏེ་ཁོ་གིས་ཁོ་རའི་ཞིང་ཁ་ལས་ཐོན་མི་ཐོན་སྐྱེད་ཚུ་གསར་སྤང་ལུ་སྡོད་མི་དང་ཚོང་རྐྱབ་མི་ཚུ་དེ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལས་ལཱ་འབད་མི་རྒྱལ་སྤྱིའི་ལས་མི་ཚུ་ལུ་བཙོང་ནིའི་རྩིས་རྐྱབ་ཨིན་མས། सिटी स्टार्ट गरेर हामीलाई कस्तो फाइदा हुन्छ भने དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལས་ལས་འགུལ་ཚུ་འགོ་བཙུགས་པའི་སྒང་ལས་དགེ་ལེགས་ཕུག་ལུ་མི་ལེ་ཤ་འོང་པའི་རེ་བ་ཡོད། ང་བཅས་ལུ་ཞིང་སྟོངམ་ཚུ་ཡོདཔ་ལས་དེ་ཚུ་ནང་རང་བཞིན་སོ་ནམ་གྱི་ལཱ་འབད་ནི། ཕྱི་ཁའི་མི་ཚུ་གིས་སྨན་རྫས་བླུགས་ཏེ་ཡོད་པའི་ཐོན་སྐྱེད་ཚུ་ཕྱདཔ་ད་རང་བཞིན་སོ་ནམ་གྱི་ཐོན་སྐྱེད་ཚུ་དགའ་བས། यस्तो सोच्दाखेरि चाहिँ ट्राई चाहिँ अर्ग्यानिकपट्टि नै फोकस गर्नेछ जस्तो लाग्दछ। རྡོག་མ་འདི་མ་ད་ལ་ང་གིས་འབད་བ་ཅིན་120་plants ཚུ་ཅིག 120་plant ཐོབ་ཅི་ང་གིས་མི་ལིཡོན་ཕུ་རུཊ་ཊི་རི་ལས། དེ་ལས་ད་ལྟོ་རྡོག་མ་འདི་མ་ད་ལ་ན་ཧིང་བཙུགས་ཅི་ར་ཨིན་ལགས། ན་ཧིང་བཙུགས་ཅི་ར་དེ་ལས་ཨ་ནི་མེ་ཏོག་འདི་ཤར་དེས་པ་ལགས། དེ་འབདཝ་ད་ཨེག་རི་ཀལ་ཅར་གྱི་ཊེཀ་ནི་ཀལ་གྱི་ཧོང་ལས་འདི་ང་བཅས་མེ་ཏོག་དང་རྡོག་མ་འདི་ད་ལྟོ་བཏབ་མི་བཏུབ་ཟེར་ཨིན་པས་པ་ལགས་ཁོང་། ད་ལྟོ་ཨ་ནི་མེ་ཅུར་མ་འགྱོ་ནི་འདི། དེ་ལས་ཁོང་གི་གོ་རོཐ་ནང་ཧེམ་པར་འབད་འོང་ཟེར་མེད་པ་ལགས། ཧ་ནི་འབད་ནི་ང་བཅས་ཨ་ནི་མེ་ཏོག་ཤར་མི་འདི་ཚུ་ག་ར་བཏོག་སྦེ་བཀོ་ཡི་ལགས། अब यहाँ टाउनहरू དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་འགོ་བཙུགས་པའི་སྒང་ལས་ང་བཅས་ལུ་ཕན་ཐོགས། དེ་འབདཝ་ལས་ང་བཅས་ཀྱིས་ཤིང་འབྲས་ཀྱི་ལྕངམ་ཚུ་བཙུགས་དོ། भनेर यसको लागि रोपेको सर। र त यो फाइदा हुन्छ जस्तो लाग्दछ सर। ང་བཅས་ཀྱིས་ལེ་མོན་བཟུམ་མའི་ཤིང་འབྲས་ཀྱི་ལྕངམ་ཚུ་བཙུགས་མི་འདི་གི་ཤུལ་ལས་ང་བཅས་ལུ་ཕན་ཐོགས། त फाइदा हुन्छ जस्तो लाग्यो सर हामीलाई। ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནིའི་ལས་འགུལ་གོ་རིམ་གསུམ་པའི་ནང་གསར་སྤང་གི་རྫོང་ཁག་སོ་ནམ་ལས་ཚན་གྱིས་རྒེད་འོག་12་ཀྱི་མི་སེར་ཚུ་ལུ་ཤིང་འབྲས་ཀྱི་ལྕངམ་5800་ལྷགཔ་ཅིག་བཀྲམ་ཡོདཔ་ཨིན་མས། དེ་ནང་ལས་སྟག་རི་ཐང་རྒེད་འོག་གི་མི་སེར་ཚུ་ལུ་ངང་ལག་དང་གུ་ལི་ལེ་མོན་དང་ཨམ་ཅུ་ཀུ་ལི་ཚུ་བརྩིས་ཏེ་ཤིང་འབྲས་ཀྱི་ལྕངམ་2000་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་ད་ལྟོ་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་གེ། ནངས་པ་རང་ཟླ་8པ་ཤུལ་མ་མི་གི་ཚེས་10་གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་དེ་ལས་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མ་མི་གི་ཚེས་11་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་དཔལ་ཉི་ཡང་ཕོགཔ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་ལས་འབད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577དང་579་ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024་སྤྱི་ཟླ་11་པའི་སྤྱི་ཚེས་6་འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་དེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt་གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11་འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་བརྒྱད་པའི་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཙུགས་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624དེ་ལས་33་435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་འབད་འབད། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་སྲོལ་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་ཀུན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་ཆང་འདི་འབད་བ་ཅིན་མེ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་བཞིན་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་འཚོལ། དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གི་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་དེའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ད་བཞག་ད་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གིས་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གི་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ་དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། མི་རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་དེ་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱི་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་བསྐྱལ་མི་ཅིག་མས། གནོད་བསྐྱལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་སྟེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདི་གི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་འདི་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་པའོ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཆེན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་དེ་བཞིན་ཏེ་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གིས་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་ཐབས་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནེ་པ་ལི་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཤིང་པའི་ཕྱག་ཞུ་སྡོདཔ་ད་ཏེ་ནེ་པ་ལི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལུ་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། ཏེ་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་ཡང་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7ཀྱི་ཧེ་མ་དང་ཕྱི་རུ་ཆུ་ཚོད་10ཀྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་ དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་ལགས། ད་ད་རིས་ང་བཅས་ཀྱིས་སོ་ནམ་པ་དེ་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམ་ཐང་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10་དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་སིལ་དེ་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་འོང་། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་དེ་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་དེ་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་དེ་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་རའི་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་དེ་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་དེ་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དེ་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེར་འདྲཝ་ཅིག་འབད་བ་ཅིན་སྤྱོད་ཁྲལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་དེ་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་དེ་ཚུ་གིས་སྦེ་དོན་གཅོད་དེ་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་དེ་དངུལ་ཁང་རང་རང་སོ་གི་ལམ་ལུགས་དེ་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་དེ་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་དེ་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་དེ་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་དེ་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་དེ་ཚུ་ལས་རང་གི་ལོ་ཐོག་དེ་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་དེ་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་6འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་འདི་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་6འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་འདི་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐུགས་ཁུར་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཙུགས་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624 དེ་ལས་3300435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ནི་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊྲེ་ལི་ཡ་གི་སྤྱི་འཛིན་ཡོངས་ཁྱབ་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་དཔལ་འབྱོར་ལྷན་ཐབས་འཆར་གཞི་གི་སྐྱིན་འགྲུལ་འདི་འཆར་གཞི་བརྩམ་མི་དང་འཁྲིལ་ཏེ་འགྱོ་མ་བཏུབ་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ད་རུང་ཡང་གཞན་མི་རྒྱལ་ཁབ་14་དེ་ཅིག་དང་གཅིག་ཁར་ལུ་མཁའ་འགྲུལ་གྱི་གན་ཡིག་གུ་མཚན་རྟགས་བཀོད་ནི་ཨིན་མས། ད་གནས་ཚུལ་ཁ་གསལ། ཨོསི་ཊྲེ་ལི་ཡ་ལུ་སིཌ་ནི་དང་སྦོ་ལོགས་ཁ་གི་ས་གནས་ནང་ལུ་སྡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་མཇལ་ཁ་ཞུ་ནིའི་དོན་ལུ་བཅའ་སྒྲིག་ཚུ་རྐྱབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་ཁ་ཙ་འབྲུག་མཁའ་འགྲུལ་གྱི་གནམ་གྲུ་ནང་སྦེ་ཨོསི་ཊྲེ་ལི་ཡ་གི་ས་གནས་སིཌ་ནི་ལུ་ཕེབས་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག་མི་དབང་སྲས་སྲསམོ་རྣམས་ཀྱི་ཕྱག་ཞུ་སྟེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་འཐུས་མི་ཚུ་ཡང་ཡོདཔ་ད་མི་དབང་མངའ་བདག་རིན་པོ་ཆེ་གིས་འབྲུགཔ་ཆ་ཁྱབ་ལུ་མཇལ་འཕྲད་གནངམ་དང་བསྟུན་ནང་རྟེན་རྩ་ཅན་ཚུ་མཇལ་ཁ་གནང་བཞག་ནི་ཨིན་མས། ཏེ་མི་དབང་མཆོག་གིས་སིཌ་ནི་ལུ་ཕེབས་གནང་བའི་ཤུལ་མ་ཨོསི་ཊྲེ་ལི་ཡ་གི་སྤྱི་འཛིན་ཡོངས་ཁྱབ་སེམ་ཝེསི་ཊོན་ལུ་མཇལ་འཕྲད་གནང་ཡོདཔ་མ་ཚད་མི་དབང་རྒྱལ་བཙུན་མཆོག་དང་མི་དབང་སྲས་སྲསམོ་དང་མཉམ་ས་གནས་ཁག་ཚུ་ནང་གཟིགས་ཞིབ་གནང་ནུག། ད་ལས་ཕར་དགུང་ཞག་དག་པ་ཅིག་གི་རིང་མི་དབང་མངའ་ཞབས་མཆོག་གིས་ཀེན་བེ་ར་དང་དེ་ཁ་ལས་པརཐ་ལུ་ཆིབས་བསྒྱུར་གནང་ཞིནམ་ལས་འབྲུགཔ་ཚུ་ལུ་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་ལྟེ་བ་ནང་ལས་མིག་ཏོ་གི་ཁྱད་ཆོས་དྲུག་གིས་མགར་ས་རྫོང་ཁག་ལ་ཡ་རྒེད་འོག་ནང་བདུན་ཕྲག་གཅིག་གི་རིང་མིག་ཏོ་དང་འབྲེལ་བའི་སྨན་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ཡང་མཐའ་ཟུར་གྱི་ས་གནས་ཚུ་ནང་ལུ་མིག་ཏོ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་ལེན་ནི་ལུ་སྟབས་མ་བདེཝ་ཡོད་མི་ཚུ་སེལ་ནིའི་དོན་ལས་འགོ་འདྲེན་འཐབ་ཡོདཔ་ཨིན་མས། དེ་བཟུམ་སྦེ་ལས་རིམ་འདི་འབྲུག་རྒྱལ་ཁབ་ཀྱི་མི་ཁུངས་ཚུ་ལུ་མིག་ཏོ་གི་འཕྲོད་བསྟེན་འདི་ཡར་དྲག་གཏང་ནི་སྦེ་ཁས་ལེན་འབད་མི་ལུ་ཡང་ལྷན་ཐབས་འབད་ནི་གི་དོན་ལུ་ཨིནམ་ད་ལས་རིམ་འདི་ཡང་ད་རིས་མཇུག་བསྡུ་ནུག། སྨན་བཅོས་ཀྱི་ཞབས་ཏོག་བྱིན་མི་གི་སྡེ་ཚན་ནང་མགར་ས་སྨན་ཁང་གི་གསོ་བའི་ལས་བྱེདཔ་ཅིག་ཡང་ཡོདཔ་ད་དེ་སྒང་སྡེ་ཚན་འདི་གིས་སློབ་ཕྲུག་ཚུ་བརྩིས་ཏེ་མི་སེར་350་ལུ་མིག་ཏོ་གི་བརྟག་དཔྱད་དང་སྨན་བཅོས་ཀྱི་ཞབས་ཏོག་ཚུ་བྱིན་ནུག། ཏེ་ལས་རིམ་འདི་ནང་མི་14་ལུ་ཀེ་ཊ་རེཀཊ་ཟེར་མི་མིག་ཏོ་གི་ནད་གཞི་དང་འབྲེལ་བའི་གཤག་བཅོས་ཚུ་འབད་ནུག། ལ་ཡ་གི་མི་སེར་ཚུ་གིས་སླབ་མིའི་ནང་ལས་རིམ་འདི་གིས་ལ་སྒང་སྲུང་མི་གི་མི་སྡེ་ལུ་གསོ་བའི་ཁྱད་ཆོས་ཀྱི་ཞབས་ཏོག་ཚུ་ཐོབ་ནི་ལུ་ལཱ་ཁག་ཡོད་མི་འདི་འཇམ་ཏོང་ཏོ་བཟོ་ཚུགས་ཏེ་ཡོད་ཟེར་བཤད་ཅི། ཐིམ་ཕུག་ལས་མར་འགྱོ་དགོཔ་ཅིག་འབད་བ་ཅིན་ཏེ་དང་པ་ཌོག་ཊར་འདི་ཆད་ནི་འདི་ཕར་སྦེ་ར་བཞག་ལགས། ཏེ་ཊོ་ཀན་འདི་ཐོབ་ཚུགས་པ་ར་གནམ་མེད་ས་མེད་ཊའིམ་ཊེཀ་འབདཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཐིམ་ཕུག་གི་ཌོག་ཊར་ག་ར་ནཱ་བྱོན་ཏེ་ཨ་རྒས་དང་ཨང་རྒས་ཨ་ལུ་འདི་ཚུ་ག་ར་གི་མིག་ཏོ་ཅེཀ་རྐྱབ་སྦེ་ཏེ་གནམ་མེད་ས་མེད་ཕན་ཐོགས་འདུག་ལགས། ཏེ་དེ་བཟུམ་མའི་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་ལུ་ད་གསོ་བའི་གི་ཌོག་ཊར་མེད་ནི་འདི་གིས་ཏེ་མར་མགར་ས་ལས་མར་ཏེ་ཟད་འགྲོ་བཏང་འགྱོ་མ་ཚུགས། མི་རྒས་རྒས་རྒན་རྒས་འདི་ཚུ་ཏེ་འདི་ཚུ་གི་རྐངམ་ལགཔ་ཏེ་ནང་ཁོག་ནང་གི་ཅ་ལ་ག་ར་མི་འགྱོ་མི་གི་ལེ་ཤ་འདུག་ལགས། འདི་ཚུ་ནཱ་སྦོ་ལོགས་ཁར་འབད་བ་ཅིན་ཏེ་ཨ་ཙི་སྟབས་བདེ་ཟེར་མནོ་སྟེ་དེ་ཡང་ཞབས་ཏོག་ཅིག་ཏེ་ཤོག་ཁར་སྦེ་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལ་ཡ་རྒེད་འོག་ནང་ལུ་ཏེ་ཕན་ཐོགས་སྦོམ་ར་འདུག་ཟེར་ཞུ་ནི་ལགས། གྲོང་ཚོ་ནང་ང་བཅས་ཁ་ལས་ར་ནཱ་བྱོན་སྦེ་གནམ་མེད་ས་མེད་སེམས་དགའ་སྟེ་མིག་ཏོ་འདི་ཏེ་ཨོ་པ་རེ་ཤཱན་བཅོ་འོང་གི་པས་ཟེར་སླབ་སྟེ་ཏེ་སྨན་བཅོས་བྱིན་ཏེ་ཨིན་རུང་ཚར་བཞི་བཞི་བླུགས་ཟེར་སླབ་སྟེ་ཏེ་གནམ་མེད་ས་མེད་ཕན་ཐོགས་འདུག་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ཕར་ཐིམ་ཕུག་འགྱོ་རུང་ཐེངས་གཅིག་ལུ་ཕར་སྨན་ཁང་ནང་སྡོད་མི་ཚུགས་པས་ལགས། ང་བཅས་མི་ནག་གི་མི་འདི་ག་ནི་ཡང་མི་ཤེས་པས། ད་རེས་ལ་ཡ་ལུ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་འབད་བ་ཅིན་ལོ་14་གི་ཧེ་མ་འགོ་འདྲེན་འཐབ་ནུག། ཏེ་རྒྱལ་ཡོངས་མིག་ཏོ་ལྟེ་བ་གིས་སང་ཕོད་ལུ་ན་ནང་ལུ་ཡང་དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་ནི་གི་ལཱ་འགོ་འདུག། ད་རེས་ལ་ཡ་ལུ་ཁྱིམ་གུང་པ་300་ལྷགཔ་ཅིག་དང་མི་རློབས་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། བསམ་རྩེ་ཕུན་ཚོགས་དཔལ་རི་རྒེད་འོག་གི་ས་གནས་པག་ལི་ཟེར་ས་ལུ་མདང་ཕྱི་རུ་ཆརཔ་ཤུགས་སྦེ་རྐྱབ་སྟེ་སྦེ་ཆུ་རུད་ཅིག་ཐོན་མི་དེ་གིས་ས་གནས་དེ་ཁ་གི་སྡོད་མི་ཚུ་གི་སྣུམ་འཁོར་གཉིས་མེདཔ་བཏང་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་འབད་བ་ཅིན་ཆུ་རུད་དེ་ཡང་ས་གནས་དེ་གི་ལྟག་ལུ་ཡོད་མི་རོང་ཆུ་དེ་ཧང་སྟོང་མར་བྲི་སྟེ་སྦེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་མས། ད་རུང་རྒེད་འོག་གི་ས་གནས་མཐོང་རྒྱ་སྦིས་ཟེར་ས་ལུ་ཡང་ཁ་ཙ་ཆུ་རུད་ཐོན་ཏེ་སྦེ་ཁྱིམ་ཐོག་ཁྱིམ་གཅིག་གུ་འབབ་རྐྱབ་སྟེ་ཡོདཔ་ཨིན་མས། ཏེ་ཆུ་རུད་དེ་གིས་ཞིང་ཁ་ལས་ཕར་ལོ་ཐོག་ཚུ་ཡང་མེདཔ་བཏང་ཡོདཔ་མ་ཚད་མི་རྒན་ཤོས་གཉིས་ཀྱི་སྒེར་གྱི་རྒྱུ་དངོས་ཚུ་ལུ་ཡང་གནོད་སྐྱོན་རྐྱབ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་ཆོས་གླིང་རྒེད་འོག་ནང་ལུ་ད་ཚ་དྲོ་པ་གླངམོ་ཆེ་གཅིག་གི་ཁྱིམ་ཐོག་ཁྱིམ་གཅིག་མེདཔ་བཏང་ནུག། ཨིན་རུང་ཁྱིམ་འདི་ནང་སྡོད་མི་སློབ་རིམ་12་པའི་སློབ་ཕྲུག་ཅིག་བྱོག་ཐལ་ཡོདཔ་ཨིན་མས། ས་གནས་ཀྱི་མི་སེར་ཚུ་གིས་གླངམོ་ཆེ་ཚུ་གིས་སེང་གེ་སྒང་གཡུས་ཁ་ལས་ཕར་གནོདཔ་བཀལཝ་བཀལ་ས་ཡོདཔ་སྦེ་བཤད་ནུག། ཏེ་མི་གི་ཚེ་སྲོག་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེད་དེ་འབད་རུང་དབང་འཛིན་ཚུ་གིས་མི་སེར་ཚུ་དྲནམ་བཏོན་ཏེ་སྡོད་དགོཔ་སྦེ་བཤད་དོ་ཡོདཔ་ཨིན་མས། གནོད་སྐྱོན་རྐྱབ་ཡོད་མི་ཚུ་གི་སྐོར་ལས་དབྱེ་ཞིབ་འབད་བའི་བསྒང་ར་ཡོདཔ་ད་འགོ་དཔོན་ཚུ་གིས་གནོད་སྐྱོན་བྱུང་མི་བཟའ་ཚང་ཚུ་ལུ་དེ་འཕྲོ་ལས་རྒྱབ་སྐྱོར་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། ངལ་གསོའི་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་གསུངས་མི་ནང་དཔལ་འབྱོར་ལྷན་ཐབས་འཆར་གཞི་གི་སྐྱིན་འགྲུལ་དེ་འཆར་གཞི་བརྩམ་མི་དང་འཁྲིལ་ཏེ་སྦེ་འགྱོ་མ་བཏུབ་ཟེར་ཨིན་མས། ཏེ་དེ་གིས་སྦེ་བློན་ཆེན་གྱིས་འབད་བ་ཅིན་མི་ཚུ་གིས་ཞུ་ཡིག་གི་བྱ་རིམ་དང་ཁྱད་ཚད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཡོད་མི་ཚུ་བརྩིས་ཏེ་སྟབས་མ་བདེཝ་ཚུ་སེལ་ནི་གི་དོན་ལུ་གཞུང་དང་དངུལ་འབྲེལ་གཙུག་སྡེ་ཚུ་གིས་ལཱ་ཚུ་འབད་བའི་བསྒང་ར་ཡོད་ཟེར་ཨིན་མས། ཏེ་གཟའ་ལྷགཔ་ཚུན་ཚོད་ལུ་དངུལ་འབྲེལ་གཙུག་སྡེ་ཚུ་ནང་ལུ་དཔལ་འབྱོར་ལྷན་ཐབས་འཆར་གཞི་གི་འོག་ལུ་སྐྱིན་འགྲུལ་ཞུ་མི་གི་ཞུ་ཡིག་བཙུགས་མི་190ལྷགཔ་ཅིག་ལྷོད་ནུག། དངུལ་རྩིས་ལྷན་ཁག་གི་འཆར་གཞི་གཙོ་འཛིན་འགོ་དཔོན་དང་འཁྲིལཝ་ད་དངུལ་འབྲེལ་གཙུག་སྡེ་ཚུ་ནང་ཞུ་ཡིག་193ལྷོད་དེ་ཡོད་ས་ལས་ལས་འགུལ་ཁག་12ཆ་འཇོག་འབད་མི་དང་བསྟུན་སྐྱིན་འགྲུལ་དངུལ་ཀྲམ་ས་ཡ་བརྒྱད་དང་འབུམ་གསུམ་བྱིན་ཏེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལས་སྡེ་ནང་ལས་ཞུ་ཡིག་148ལྷོད་མི་འདི་མཐོ་ཤོས་ཅིག་ཨིནམ་ད་ཐོན་སྐྱེད་དང་བཟོ་གྲྭ་ལས་སྡེ་ནང་ལས་ཞུ་ཡིག་47ལྷོད་དེ་ཡོདཔ་ཨིན་མས། ད་རུང་འཆར་གཞི་གཙོ་འཛིན་འགོ་དཔོན་གྱིས་སླབ་མི་ནང་བཟོ་སྐྲུན་ལས་སྡེ་ཚུ་འབད་བ་ཅིན་སྐྱེད་ཕབ་ཆག་གི་སྐྱིན་འགྲུལ་མི་ཐོབ་ཟེར་བཤད་ཅི། དེ་བཟུམ་སྦེ་ཧེ་མ་ལས་ཡོད་པའི་ཚོང་ལཱ་ཚུ་སྐྱིན་འགྲུལ་ཐོབ་ལམ་ཡོད་རུང་ཚོང་ལཱ་འགོ་བཙུགས་ནི་སྦེ་ཡོད་མི་ཚུ་ལུ་འབད་བ་ཅིན་ཐོབ་ལམ་མེདཔ་ཨིན་མས། ཏེ་འཆར་གཞི་གཙོ་འཛིན་འགོ་དཔོན་དང་འཁྲིལཝ་ད་ད་རེས་སྐྱིན་འགྲུལ་གྱི་ཞུ་བ་འབད་མི་དང་དངུལ་འབྲེལ་གཙུག་སྡེ་ཚུ་ལུ་སྟབས་མ་བདེཝ་ལེ་ཤ་འདུག་ཟེར་ཨིན་མས། ཏེ་དེ་ལས་ད་ང་བཅས་གདོང་ལེན་འདི་ཚུ་ག་དེ་སྦེ་ཡོད་ཟེར་ཞུ་བ་ཅིན་ཏེ་གདོང་ལེན་འདི་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་མར་དངུལ་ཁང་ནང་ལྷོདཔ་ད་ལུ་ཏེ་རུང་མར་ལས་ཨེཔ་ལི་ཀེ་ཤཱན་བཙུགས་མི་འདི་ཚུ་དང་དངུལ་ཁང་གི་བར་ན་ཨ་ཙི་ཙི་ད་ལྟོ་ཨ་ཙི་འགོ་བཙུགསཔ་ཅིག་འབད་ནི་འདི་གིས་དེ་གི་གདོང་ལེན་ཨ་ཙི་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ནཱ་གཞུང་གི་ཁ་ཐུག་ལས་ང་བཅས་ཀྱིས་ཨ་ནི་གདོང་ལེན་འདི་སེལ་ནི་གི་དོན་ལུ་ཏེ་གནམ་མེད་ས་མེད་ལས་འགུལ་དང་གནས་སྐབས་གསརཔ་ལེ་ཤ་བཏོན་དོ་ཟེར་ཞུ་ནི་ཨིན། ཨིན་རུང་བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་སྟབས་མ་བདེཝ་ཡོད་མི་ཚུ་སེལ་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་ཏི་རུ་འདི་ཏེ་གཞུང་གི་ཧོངས་ལས་ཏེ་ག་དེ་མགྱོགས་མགྱོགས་མི་སེར་གྱི་ལག་པར་སྤྲོད་ད་ཟེརཝ་ད་ལུ་དེ་སྦེ་བྱུང་མི་བཏུབ་པས་པ། ག་ཅི་སྨོ་ཟེར་བ་ཅིན་ཁོ་ར་ཁོ་ར་ལམ་ལུགས་འདུག། ཁོ་ར་ཁོ་ར་གི་ཏེ་ཚོང་ལཱ་གི་གྲོས་འབུལ་ཚུ་པོརོ་པོ་ཟལ་ཚུ་མ་བཏུབ་བཏུབ་སྦེ་ཏེ་ཁོང་གིས་ཞིབ་འཚོལ་འབད་ནི་འདུག་ཟེར་ཞུ་ནི། ང་བཅས་དངུལ་ཁང་གི་གཙོ་འཛིན་ཚུ་དེ་ལས་དངུལ་རྩིས་ལྷན་ཁག་དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་གཙོ་འཛིན་ག་ར་ཏེ་འབོ་སྟེ་གིས་སྦེ་ང་བཅས་ཏེ་ཞལ་འཛོམས་ཅིག་ཚོགས། ད་ང་བཅས་ཀྱི་དངུལ་ཁང་ཚུ་གིས་ཁོང་གི་ཧོངས་ལས་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་ཏེ་གཞུང་གི་ཧོངས་ལས་སེལ་དགོཔ་སྦེ་ར་ཏེ་ཐུགས་ཐག་བཅད་ཡི་ཟེར་ཞུ་ནི། ད་རུང་བློན་ཆེན་གྱིས་ད་རེས་སྐྱིན་འགྲུལ་ཚུ་བྱིན་ནི་ནང་དུས་ཚོད་འགོར་མི་དེ་ཡང་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་ལོག་བཏབ་མ་ཚུགས་པའི་གནས་སྟངས་ནང་མི་ཐོན་ནི་གི་དོན་ལས་ཚོང་ལཱ་གི་གྲོས་འཆར་ཚུ་ལེགས་ཤོམ་སྦེ་ར་ཞིབ་དཔྱད་འབད་ནི་དེ་གིས་ཨིན་མས་ཟེར་གསུངས་ཡི། དེ་བཟུམ་སྦེ་དངུལ་འབྲེལ་གཙུག་སྡེ་ཚུ་གིས་མི་སྟོབས་མ་ལང་པའི་དཀའ་ངལ་ཡོདཔ་ལས་གཞུང་གིས་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། དེ་ལས་གྲོང་གསེབ་ཀྱི་མི་སེར་ཚུ་ལུ་དཔལ་འབྱོར་ལྷན་ཐབས་འཆར་གཞི་གི་སྐྱིན་འགྲུལ་བྱིན་ནི་གི་ཐད་ཁར་འབྲུག་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་འོང་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་མི་སྡེ་ལྟེ་བ་ཚུ་རྒེད་འོག་བདག་སྐྱོང་དང་གཅིག་ཁར་བསྡབས་ཡོདཔ་ལས་ལྟེ་བ་དེ་གིས་འགོ་དཔོན་ཚུ་ཐིམ་ཕུག་ལུ་འོང་སྟེ་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་ཚུ་རྩིས་ཏེ་སྟབས་མ་བདེཝ་ཚུ་གྲོས་བསྡུར་འབད་འོང་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་ཐབས་ལམ་དེ་ལས་བརྟེན་མི་སེར་སོ་ནམ་པ་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་རྒྱབ་སྐྱོར་ཚུ་འབད་ཚུགས་ཟེར་ཨིན་མས། ཏེ་དངུལ་འབྲེལ་གཙུག་སྡེ་ཚུ་གིས་དཔལ་འབྱོར་ལྷན་ཐབས་འཆར་གཞི་སྐྱིན་འགྲུལ་གྱི་དོན་ལས་ཞུ་ཡིག་ཚུ་ཡང་ཧེ་མའི་ཟླཝ་ལས་ལེན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་འབྲུག་ཞིང་འཕྲུལ་རིག་ལས་སྡེ་གིས་གཞུང་ལས་མི་སེར་ཟེར་མི་གི་ཞབས་ཏོག་གི་ཡོངས་འབྲེལ་འཆར་སྒོ་ནང་ལུ་ལཱ་འབད་མ་བཏུབ་མི་གི་རིམ་གྲོ་ཚུ་མར་ཕབ་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་ལཱ་ཚུ་འབད་དོ་ཟེར་ཨིན་མས། ད་ལས་ཡོངས་འབྲེལ་འཆར་སྒོ་འདི་བརྒྱུད་དེ་སྦེ་འགྲུལ་འཕྲིན་རིམ་ལུགས་39བཅོས་ཚུགས་དོ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རིམ་ལུགས་འདི་ཚུ་བཟོ་ནི་གི་དོན་ལུ་དངུལ་ཀྲམ་ས་ཡ་8མ་ལངམ་ཅིག་འགྲོ་སོང་བཏང་ཡི་ཟེར་ཨིན་མས། ང་བཅས་ཀྱིས་དེ་སྦེ་བལྟཝ་ད་ལུ་ཨེཔ་ལ་ལུ་ཏེ་དགོ་པས་ག་མི་དགོ་པས་ག་ཡང་ཨ་ཙི་མནོ་བསམ་བཏང་དགོཔ་འདུག། ཨེཔ་ལ་ལུ་ནང་ལུ་ཏེ་གནམ་མེད་ས་མེད་ཏེ་ཀོམ་པི་ལི་ཀེ་ཊེཌ་ཡོདཔ་བཟུམ་སྦེ་ཚོརཝ་མས། ལ་ལུ་གིས་ལཱ་འབད་མི་བཏུབ་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གོབ་ཊེཀ་གིས་སྦེ་ཏེ་ཨེཔ་ག་དེ་ཅིག་མར་ཕབ་ཚུགས་ག་ཁོང་གིས་བལྟ་བའི་བསྒང་ཡོད་ཟེར་ཞུ་ནི། ཨེཔ་ཚུ་ཏེ་ང་བཅས་གོབ་G2Cགི་ནང་ལས་ཨེཔ་ག་དེ་ཅིག་ཏེ་མར་ཕབ་ཚུགས་ཚུགས་ཕབ་སྟེ་གིས་སྦེ་གཅིག་བསྡོམས་ཏེ་གིས་སྦེ་ཏེ་ལམ་ལུགས་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྦེ་སིམ་པཱལ་སྦེ་ཏེ་བཟོ་ནི་གུ་ཏེ་བཀལ་ཏེ་གིས་སྦེ་ལཱ་འབད་དོ་ཟེར་ཞུ་ནི། གཞུང་གིས་བཀོད་མི་ནང་ད་རེས་རྒྱལ་ཁབ་ནང་སྣུམ་འཁོར་བརྡ་དོན་གྱི་མི་བཙུགས་ནི་འདི་ཧ་ར་ཧ་ཡོད་ཟེར་ཨིན་མས། དེ་ཡང་ནང་སྲིད་བློན་པོ་གིས་གསུངས་མི་ནང་ལུ་མི་ཚུ་གིས་ཉེན་སྲུང་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་ཁྲོམ་སྡེ་དེ་ལས་ཁྲིམས་སྲུང་འགག་སྡེ་ཚུ་གིས་མཉམ་འབྲེལ་འབད་བའི་བསྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཐུག་རྐྱེན་མང་ཤོས་ཅིག་ར་དེད་གཡོགཔ་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་གིས་འགྲེམ་མ་བཏུབ་མི་ལུ་བརྟེན་ཏེ་བྱུངམ་མས་ཟེར་ཨིན་མས། ཏེ་སྤྱི་ཟླ་བརྒྱད་པའི་ནང་ཕུན་ཚོགས་གླིང་ལུ་ལམ་བཀལ་བཏོག་འགྱོ་སའི་གི་ས་གོ་ནང་ལུ་ས་བརྐོ་མི་གི་འཕྲུལ་ཆས་ཅིག་གིས་ཨའི་དང་བུམོ་ཆུང་ཅིག་ལུ་ཐུག་བཀོ་སྟེ་སྦེ་ཤི་རྐྱེན་བྱུང་བའི་གི་ཤུལ་མ་མི་ཚུ་གིས་མི་སྡེ་བརྡ་བརྒྱུད་ཚུ་ནང་ལས་ཕར་རྒྱལ་ཁབ་ནང་སྣུམ་འཁོར་བརྡ་དོན་གྱི་མི་བཙུགས་དགོཔ་འདུག་ཟེར་བའི་གི་བསམ་འཆར་ཚུ་བཀོད་དེ་ཡོདཔ་ཨིན། ད་ང་བཅས་ར་གི་ས་གོ་ག་ཏེ་ལུ་ཕར་ལུ་ཉེན་ཁ་འདུག་ག། ད་ཨ་ནི་ཚུ་དཔེ་འབད་བ་ཅིན་ང་བཅས་ཀྱི་ཤུགས་ཚད་ཕར་ཕོག་དགོ་མི་འདི་ག་ཏེ་བཙུགས་དགོ་པས་ག། དེ་ལས་ཁྲ་ལམ་འདི་ཚུ་ད་ཡོདཔ་ཅིག་ལ་ལུ་མིག་གིས་མ་མཐོངམ་ཡང་འདུག་པ་ལགས། ད་ཨ་ནི་འདི་ཚུ་ཏེ་ལོག་སྟེ་ཏེ་དེ་ནང་ལུ་ཀ་ར་བཀབ་བཏང་སྟེ་སྦེ་ད་ང་བཅས་ར་གི་སྣུམ་འཁོར་བཏང་མི་ཚུ་གི་དོན་ལུ་མཐོང་ཚུགསཔ་སྦེ་བཟོ་ནི་གི་དོན་ལུ་ད་ཨ་ནི་ཚུ་ཏེ་ང་བཅས་ནཱ་འགག་སྡེ་གི་ཁ་ཐུག་ལས་སྦེ་ཏེ་ཡར་གཞི་རྟེན་མཁོ་ཆས་ཀྱི་ལྷན་ཁག་ནང་ལུ་ཏེ་སྙན་ཞུ་འདི་ཚུ་དེ་སྦེ་ཕུལ་ཏེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་ཚུ་ཡོདཔ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། ཁག་ཆེ་ཤོས་ར་ཏེ་ད་དང་པ་ར་སྣུམ་འཁོར་བཏང་མི་འདི་ཨིན་པས། གཉིས་པ་ལུ་དེ་ལས་ང་བཅས་ར་གི་དེ་ནང་ཕར་རྐང་ལམ་དང་འགྱོ་མི་གི་ཏེ་ང་བཅས་ར་གི་མི་སེར་ཆ་ཁྱབ་ཨིན་པས་ལགས། ད་ཨ་ནི་ཚུ་གིས་ཏེ་ང་བཅས་ཀྱིས་ད་བརྡ་དོན་འདི་ཚུ་ག་དེ་སྦེ་ར་སྟོན་བཞག་ད་དེ་འབད་རུང་ཏེ་ཁོང་གི་སེམས་བག་ཡངས་ཤོར་ཏེ་སྦེ་ཏེ་བརྒྱུད་འཕྲིན་འདི་ཚུ་ཏེ་ལག་ལེན་འཐབ་ལམ་འདི་ཚུ་བཀལ་བཏོག་སྦེ་འབདཝ་ད་དེ་སྦེ་ཡར་སོང་པ་ཅིན་དཀའ་ངལ་གཙོ་བོ་ར་དེ་སྦེ་ཐོནམ་མས་པ། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་ལུ་འབྲུག་རྒྱལ་ཁབ་ཀྱིས་ད་རུང་ར་གཞན་མི་རྒྱལ་ཁབ་14་དང་གཅིག་དང་གཅིག་ཁར་མཁའ་འགྲུལ་གྱི་གན་ཡིག་གུ་མཚན་རྟགས་བཀོད་ནི་སྦེ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ད་རེས་རྒྱལ་ཁབ་ནང་ལུ་ཡོད་པའི་མཁའ་འགྲུལ་ལས་སྡེ་གཉིས་ཀྱིས་ཡང་གནམ་གྲུ་གསརཔ་ཚུ་ཉོ་ནི་ལུ་དང་འདོད་བསྐྱེདཔ་མས་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་གསུངས་མི་ནང་འབྲུག་མཁའ་འགྲུལ་ལས་འཛིན་གྱིས་མགྱོགས་པ་ར་སྤ་རོ་ལས་དུ་བའི་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚུ་འགོ་བཙུགས་འོང་ཟེར་ཨིན་མས། མི་རྒྱུན་འགྲུལ་འཐབ་མི་གནམ་མེད་ས་མེད་ཐོན། དེ་ནང་ལུ་ཁོང་ལུ་ཚོང་ར་འགྱོ་བཏུབ་འབད་བ་ཅིན་ཁོང་གིས་ཉོ་ནི་ཟེར་ཨ་ནི་སྦེ་མས། ཏེ་སོ་སོ་འདི་ད་ཨ་ནི་སྦེ་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་ཨེར་སར་བིསི་ཨེག་རི་མེནཊ་ཟེར་ལགས། གནམ་གྲུ་གི་ཞབས་ཏོག་གི་ཆིངས་ཡིག། ད་ལྟོ་ཚུན་ཚོད་ང་བཅས་རྒྱལ་ཁབ་དགུ་དང་ང་བཅས་མཚན་རྟགས་བཀོད་དེ་ཡོད། ད་རུང་ང་བཅས་13་དང་14་གི་བར་ན་ད་རུང་མཚན་རྟགས་བཀོད་ནི་སྦེ་ད་ཅི་གྲ་སྒྲིག་རྐྱབ་དོ་ཟེར་ཞུ་ནི་མས། ད་ང་བཅས་ར་ནཱ་འབྲུག་ཨེར་དང་བཀྲ་ཤིས་ཨེར་རྐྱངམ་ཅིག་མེན་པར་ད་ང་བཅས་ཕར་ཆིངས་ཡིག་འདི་བཀོད་པའི་སྒང་ལས་ཆིངས་ཡིག་ནང་ལུ་ག་བཟུམ་ཡོད་ཟེར་བ་ཅིན་ཨ་ནི་ཁོང་ར་ཨེར་ལའིནསི་ཁོང་འདི་ཚུ་ནཱ་འོང་སྦེ་ཁོང་ར་ནཱ་ཚོང་རྐྱབ་ད་ཆོག་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་གནམ་མེད་ས་མེད་ཅིག་ར་འདི་མི་འབྱུང་སྨོ་ཟེར་མནོ་བཏང་དོ་ལགས། འགྲོ་འགྲུལ་པ་ར་ཡོད་པ་ཅིན་ཏེ་གནམ་གྲུ་འདི་ཚུ་གླ་ཁ་ཡང་ཐོབ་ཟེར་ཞུ་ནི། ཏེ་ཨ་ནི་ཡང་ཁོང་གིས་ཏེ་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་གནས་ཚུལ་དང་འདྲཝ་སྦེ་ཞུ་བ་ཅིན་ཏེ་ད་རེས་དབྱིན་ཟླ་10་པའི་གི་དབྱིན་ཚེས་28་ནང་ལུ་ཏེ་ང་བཅས་སྤ་རོ་གནམ་གྲུ་ཐང་ནང་ལས་ཏེ་དུ་བའི་ལུ་ཏེ་གནམ་གྲུ་གི་ཞབས་ཏོག་འགོ་བཙུགས་ནི་ཟེར་ཞུ་ནི། ཨ་ནི་བཟུམ་སྦེ་ཏེ་ང་བཅས་ཀྱིས་འབད་བ་ཅིན་ཏེ་རྒྱལ་ཁབ་ཁག་ཆེ་ས་ག་ཏེ་ཅིག་ང་བཅས་ར་གི་གནམ་གྲུ་ཚུ་ཏེ་འཕུར་ཚུགས་ཚུགས་པ་ཅིན་ཏེ་འདི་ར་ཏེ་ལེགས་ཤོམ་ཨིན། ང་བཅས་ཀྱིས་རྒྱབ་སྐྱོར་འབད་ནི། བློན་ཆེན་གྱིས་གསུངས་མི་ནང་གཞུང་གིས་ཁྱིམ་གུང་རི་ལས་ཨ་ལུ་རིགས་ཕྱི་རྒྱལ་ལུ་དཔེ་ཆ་ལྟ་བར་བཏང་ནི་གི་ཐད་ཁར་ལུ་གོ་སྐབས་འདི་ཧེ་མ་ར་རྒྱལ་སྲུང་གི་སྦྱོང་བརྡར་ལས་མཐར་འཁྱོལ་མི་གི་ན་གཞོན་ཚུ་ལུ་བྱིན་ནི་ཟེར་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ཁས་བླངས་འདི་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་མི་འདི་ན་གཞོན་ག་ར་གི་དོན་ལུ་མེན་ཟེར་ཨིནམ་ད་འདི་ནང་ལུ་ཁྱད་ཚད་དག་པ་ཅིག་ཚང་དགོཔ་ཡོད་ཟེར་ཨིན་མས། འདི་ང་བཅས་ཀྱིས་ཏི་རུ་ག་ཏེ་ལས་བཏོན་ན་ངོས་འཛིན་འབད་ས་ཨིན། ཏེ་ང་བཅས་འདི་ལག་ལེན་འཐབ་ནི་གི་ཏེ་ང་བཅས་ཧ་ལམ་གྲ་སྒྲིག་བཟོ་བའི་སྒང་ཡོད་ཟེར་ཞུ་ནི། ངེ་གི་རེ་བ་འདི་ད་རེས་ང་བཅས་རྒྱལ་སྲུང་ནང་བཅའ་མར་གཏོགས་དོ་པ་ཏེ་ན་གཞོན། ཏེ་རྒྱལ་སྲུང་ནང་བཅའ་མར་གཏོགས་ཚར་མི་ཚུ་ག་དེ་ཅིག་སྦེ་ཁོང་ར་གི་སྤུན་ཆ་ག་ཡང་ཕྱི་ཁར་འགྱོ་འགྱོཝ་མེད་པ་ཅིན། གཉིས་པ་ཟེརཝ་ད་ལུ་ཁོང་ར་གི་གྲུབ་འབྲས་ལེགས་ཤོམ་ཡོད་པ་ཅིན། ཧའི་སི་ཀུལ་གྱི་གྲུབ་འབྲས་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན། འདི་དང་བསྟུན་སྦེ་ཕྱི་རྒྱལ་ལས་ཕར་ཨེཌ་མི་ཤཱན་ཐོབ་ཐོབ་ཡོད་པ་ཅིན། དེ་ལས་ཏེ་ང་བཅས་ཀྱིས་མ་དངུལ་འདི་གྲ་སྒྲིག་འབད་བྱིན་འོང་ཟེར་ཞུ་ནི། རྒྱ་གར་གྱི་ས་མཚམས་ཁྲོམ་རྒྱག་པའི་སྒང་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་སྤ་ལོ་ལས་སྐྱེས་ལོ་40་ལང་མི་ཕོ་སྐྱེས་ཅིག་ཙན་དན་དམརམ་ནག་ཚོང་འཐབ་ཡོད་པའི་དོགས་པ་ལུ་བརྟེན་ཏེ་བཟུང་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་དོགས་པ་ཅན་དེ་ལས་ཀེ་ཇི་སྟོང་ཕྲག་མ་ལངམ་ཅིག་ཐོན་མི་གི་ཙན་དན་དམརམ་ཤིང་དུམ་90་དེ་ཅིག་ཐོབ་ཡོདཔ་ད་ཙན་དན་དམརམ་ཚུ་ཡང་སྤ་རོ་ལུ་བསྐྱལ་ནི་སྦེ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཙན་དན་དམརམ་ཚུ་ཡང་ནིའུ་ལྡི་ལི་ལས་མི་ངོམ་ཅིག་གིས་རྒྱ་ཡི་སྒང་གི་ཚོང་ཁང་ཅིག་ལུ་བསྐྱལ་བཏང་ནུག་ཟེར་ཨིན་མས། ཨིན་རུང་ཚོང་ལས་ཁང་དེ་གིས་འབད་བ་ཅིན་གནད་དོན་དེ་གི་སྐོར་ལས་ག་ནི་ཡང་མི་ཤེས་ཟེར་བཤད་ཅི། ཏེ་འབྲུག་རྒྱང་བསྒྲགས་ཀྱིས་ཙན་དན་དམརམ་ཚུ་ཡང་ད་རེས་ངོ་མ་སྟོན་པར་ཡོད་མི་མི་ངོམ་ཅིག་ལུ་བསྐྱལ་ནི་ཨིནམ་སྦེ་ཧ་གོ་ཡི། ད་ ད་རེས་གནད་དོན་འདི་རྒྱ་ཡི་སྒང་གི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ལཱ་ཚུ་འགོ་བཙུགས་མི་དང་བསྟུན་ཏེ་སྦེ་གསར་སྤང་གི་མི་སེར་ཞིང་ལཱ་འབད་མི་ཚུ་གིས་ཡང་དེ་དང་བསྟུན་པའི་གི་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་ཐང་རྒེད་འོག་རྡོ་རྗེ་རྩེ་དང་ཧོང་ཆུ་ལུ་གཡུས་ཁ་གི་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ནུག། ད་རེས་ཐང་རྒེད་འོག་རྡོ་རྗེ་རྩེ་ལས་པྲེམ་བྷ་དུར་གྱིས་ས་ཆ་ཨེ་ཀར་ཕྱེད་དང་གཉིས་ནང་ལེ་མོན་དང་ཨམ་ཅུ་ཀུ་ལི་དེ་ལས་རྡོག་མ་དང་གོ་ལི་བཟུམ་མའི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་ཡོདཔ་ཨིན་མས། ཁོ་ལུ་ཞིང་ཨེ་ཀར་4་མ་ལངམ་ཅིག་ཡོདཔ་ད་ཞིང་ལྷག་ལུས་འདི་བསལ་ཞིནམ་ལས་དགུན་གྱི་ཚོད་བསྲེ་བཏབ་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ཏེ་ཁོ་གིས་ཁོ་རའི་ཞིང་ཁ་ལས་ཐོན་མི་ཐོན་སྐྱེད་ཚུ་གསར་སྤང་ལུ་སྡོད་མི་དང་ཚོང་རྐྱབ་མི་ཚུ་དེ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལས་ལཱ་འབད་མི་རྒྱལ་སྤྱིའི་ལས་མི་ཚུ་ལུ་བཙོང་ནིའི་རྩིས་རྐྱབ་ཨིན་མས། सिटी स्टार्ट गरेर हामीलाई कस्तो फाइदा हुन्छ भने དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལས་ལས་འགུལ་ཚུ་འགོ་བཙུགས་པའི་སྒང་ལས་དགེ་ལེགས་ཕུག་ལུ་མི་ལེ་ཤ་འོང་པའི་རེ་བ་ཡོད། ང་བཅས་ལུ་ཞིང་སྟོངམ་ཚུ་ཡོདཔ་ལས་དེ་ཚུ་ནང་རང་བཞིན་སོ་ནམ་གྱི་ལཱ་འབད་ནི། ཕྱི་ཁའི་མི་ཚུ་གིས་སྨན་རྫས་བླུགས་ཏེ་ཡོད་པའི་ཐོན་སྐྱེད་ཚུ་ཆདཔ་ད་རང་བཞིན་སོ་ནམ་གྱི་ཐོན་སྐྱེད་ཚུ་དགའ་བས། यस्तो सोच्दाखेरि चाहिँ ट्राई चाहिँ अर्ग्यानिकपट्टि नै फोकस गर्नेछ जस्तो लाग्दछ। རྡོག་མ་འདི་མ་ད་ལགས་ང་གིས་འབད་བ་ཅིན་120་plants ཚུ་ཅིག 120་plant ཐོབ་ཅི་ང་གིས་མིལ་ཕུརུཊ་ཊི་རི་ལས། དེ་ལས་ད་ལྟོ་རྡོག་མ་འདི་མ་ད་ལགས་ན་ཧིང་བཙུགས་ཅི་ར་ཨིན་ལགས། ན་ཧིང་བཙུགས་ཅི་ར་དེ་ལས་ཨ་ནི་མེ་ཏོག་འདི་ཤར་ཏེ་འབད་ལགས། དེ་འབདཝ་ད་ཨེག་རི་ཀལ་ཅར་གྱི་ཊེཀ་ནི་ཀལ་གྱི་ཧོང་ལས་འདི་ང་བཅས་མེ་ཏོག་དང་རྡོག་མ་འདི་ད་ལྟོ་བཏབ་མི་བཏུབ་ཟེར་ཨིན་པས་ལགས་ཁོང་། ད་ལྟོ་ཨ་ནི་མེ་ཅུར་མ་འགྱོ་ནི་འདི། དེ་ལས་ཁོང་གི་གོ་རོཐ་ནང་ཧེམ་པར་འབད་འོང་ཟེར་མེད་པ་ལགས། ཨ་ནི་འབད་ནི་ང་བཅས་ཨ་ནི་མེ་ཏོག་ཤར་མི་འདི་ཚུ་ག་ར་བཏོག་སྦེ་བཀོ་ཡི་ལགས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་འགོ་བཙུགས་པའི་སྒང་ལས་ང་བཅས་ལུ་ཕན་ཐོགས། དེ་འབདཝ་ལས་ང་བཅས་ཀྱིས་ཤིང་འབྲས་ཀྱི་ལྕངམ་ཚུ་བཙུགས་དོ། यसको लागि रोपेको सर। ल त यो फाइदा हुन्छ जस्तो लाग्दछ सर। ང་བཅས་ཀྱིས་ལེ་མོན་བཟུམ་མའི་ཤིང་འབྲས་ཀྱི་ལྕངམ་ཚུ་བཙུགས་མི་འདི་གི་ཤུལ་ལས་ང་བཅས་ལུ་ཕན་ཐོགས། फाइदा हुन्छ जस्तो लाग्यो सर हामीलाई। ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནིའི་ལས་འགུལ་གོ་རིམ་གསུམ་པའི་ནང་གསར་སྤང་གི་རྫོང་ཁག་སོ་ནམ་ལས་ཚན་གྱིས་རྒེད་འོག་12་ཀྱི་མི་སེར་ཚུ་ལུ་ཤིང་འབྲས་ཀྱི་ལྕངམ་5800་ལྷགཔ་ཅིག་བཀྲམ་ཡོདཔ་ཨིན་མས། དེ་ནང་ལས་ད་རེས་ཐང་རྒེད་འོག་གི་མི་སེར་ཚུ་ལུ་ངང་ལག་དང་གོ་ལི་ལེ་མོན་དང་ཨམ་ཅུ་ཀུ་ལི་ཚུ་བརྩིས་ཏེ་ཤིང་འབྲས་ཀྱི་ལྕངམ་2000་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚར་ཡི། ཏེ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་སྤྱི་འཛིན་ཡོངས་ཁྱབ་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་དཔལ་འབྱོར་ལྷན་ཐབས་འཆར་གཞི་གི་སྐྱིན་འགྲུལ་འདི་འཆར་གཞི་བརྩམ་མི་དང་འཁྲིལ་ཏེ་འགྱོ་མ་བཏུབ་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ད་རུང་གཞན་མི་རྒྱལ་ཁབ་14་དེ་གཅིག་དང་གཅིག་ཁར་མཁའ་འགྲུལ་གྱི་གན་ཡིག་གུ་མཚན་རྟགས་བཀོད་ནི་ཨིན་མས། འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཕུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཚུ་ནང་ལུ་རླུང་འཚུབ་ཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པ་ཤུལ་མ་མི་ཚེས་10་གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་ས་ལུ་བཅར་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མ་མི་ཚེས་11་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་དཔལ་ཉི་ཡང་ཕོགཔ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་དེ་ལས་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་ལེགས་པའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་གནངས་ཚེ་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་འཛེམ་དགོ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་6འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་དུས་ཀྱི་འགྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འབྲེལ་ཡོད་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊེ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གིས་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་ཚུད་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་ཚུ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624དེ་ལས་3300435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས། ལས་རིམ་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་བཅས་པའི་བྱོན་པ་ལེགས་སོ་ཟེར་ཞུ་ནི་ལགས། ང་རའི་མིང་འདི་ཤེས་རབ་རྡོ་རྗེ་ཨིན། ཏེ་ད་རེས་ཀྱི་ལས་རིམ་ནང་གནད་དོན་འདི་ག་ཅི་གི་སྐོར་ལས་ཕུལ་ནི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ཀྱི་རྒྱལ་སྤྱི་གི་གནས་ཚད་ཁར་ད་རེས་འགོ་དང་པ་ཀྲི་ཀེཊ་ཀྱི་འགྲན་བསྡུར་འདི་Bhutan T20 International Quad Series ཟེར་རྒྱལ་ཁབ་བཞི་གི་བར་ན་ང་བཅས་འབྲུག་རྒྱལ་ཁབ་དང་ཐའི་ལེནཌ་ཨིན་ཌོ་ནེ་ཤི་ཡ་དང་མཱལ་ཌིབས་རྒྱལ་ཁབ་བཞི་གི་བར་ན་སྦེ་ཀྲི་ཀེཊ་ཀྱི་འགྲན་བསྡུར་འདི་འགོ་འདྲེན་འཐབ་ནི་ཨིནམ་ལས་ད་འགྲན་བསྡུར་སྦོམ་ཤོས་འདི་དེ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ཀྱི་ས་ཁར་ལུ་འགོ་འདྲེན་འཐབ་སྦེ་འབདཝ་ད་ད་གྲ་སྒྲིག་ཚུ་ག་དེ་སྦེ་ཚུད་དེ་ཡོད་ག། ཁོང་ར་རྩེད་འགྲན་པ་ཚུ་སྦྱོང་བརྡར་ཚུ་ག་དེ་སྦེ་འབད་དེ་ཡོད་ག། རྩེད་འགྲན་འདི་ལས་འགྲན་བསྡུར་འདི་ནང་ལས་ད་རེ་བ་དང་རེ་ཆེ་ཚུ་ག་དེ་སྦེ་བསྐྱེད་དོ་ག། དེ་ཚུ་གི་སྐོར་ལས་དྲི་བ་དྲིས་ལན་གྱི་ལས་རིམ་ཅིག་ནཱ་ལས་མར་བཟོ་སྟེ་ཕུལ་གེ་ཟེར་ཞུ་ནི་ལགས། ཏེ་ད་རེས་ནཱ་ད་ལྟོ་ནཱ་རྒྱང་བསྒྲགས་ལྟེ་བ་ནང་ལུ་ཁོང་འབྲུག་ཀྲི་ཀེཊ་སྐྱོ་ཚོགས་ཀྱི་ནང་ལས་ལས་རིམ་འགོ་འདྲེན་འཐབ་མི་ད་ལྟོ་མར་ད་རེས་ཀྱི་འགྲན་བསྡུར་འདི་རྒྱལ་སྤྱི་གི་འགྲན་བསྡུར་འདི་དགེ་ལེགས་ཕུག་རྒྱལ་སྤྱི་ཀྲི་ཀེཊ་རྩེད་ཐང་ནང་སྦེ་འགོ་འདྲེན་འཐབ་ནི་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ད་མར་གྱི་ད་རེས་ཀྱི་འགྲན་བསྡུར་གྱི་དོན་ལས་ལས་རིམ་འགོ་འདྲེན་འཐབ་མི་འབྲུག་ཀྲི་ཀེཊ་སྐྱོ་ཚོགས་ནང་ལས་རྡོ་རྗེ་མཁའ་འགྲོ་ནཱ་བྱོན་ཏེ་ཡོད། ཏེ་དེ་དང་ཆ་འདྲཝ་སྦེ་ད་རྒྱལ་ཡོངས་ཀྱི་རྒས་ཤོས་ཀྱི་ཀྲི་ཀེཊ་ཀྱི་སྡེ་ཚན་གྱི་སློབ་སྟོན་པ་གོངམ་དཀོན་མཆོག་ནོར་བུ་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་གཉིས་དང་གཅིག་ཁར་སྦེ་ནཱ་ལས་མར་དྲི་བ་དྲིས་ལན་ཚུ་འབད་དེ་ཕུལ་གེ། ཏེ་དང་པ་ར་ད་དྲི་བ་འདི་ལས་རིམ་འགོ་འདྲེན་འཐབ་མི་རྡོ་རྗེ་མཁའ་འགྲོ་ལུ་བཀོད་དགོ་པས་ལགས། ད་རྒྱལ་སྤྱི་གི་གནས་ཚད་ཁར་ཨིན་པས། ད་རྒྱལ་སྤྱི་གི་སྡེ་ཚན་བཞི་ནཱ་འོང་སྦེ་འབདཝ་ད་དེ་འགྲན་བསྡུར་ཆུང་ཀུ་མེན་པས། གནམ་མེད་ས་མེད་སྦོམ་ཅིག་ཨིན་པས། དེ་སྦེ་འབདཝ་ད་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་དེ་བཟུམ་གྱི་འགྲན་བསྡུར་ཅིག་གི་དོན་ལས་གྲ་སྒྲིག་ཚུད་ནི་གི་དོན་ལས་གདོང་ལེན་ཚུ་ག་དེ་སྦེ་བྱུང་ཡི་ག། རྡོ་རྗེ་ཨ་ནི་ཅིག་གསུང་གནང་ལགས། ལགས་བཀའ་དྲིན་ཆེ། ཅེ་ལེན་ཇེས་འདི་ལེ་ཤ་ཡོད་ལགས། To host important international tournaments in a small country like ours comes with a significant logistical and operational. གསུང་གནང་ལགས། ལགས། ང་བཅས་ཨ་ནི་འགོ་འདྲེན་འཐབ་ད་ལུ་ཨ་ནི་ལོ་ཇིས་ཊིཀ་དང་དེ་ལས་ཊེ་རཱནསི་པོར་ཊེ་ཤཱནསི་གི་པོརོབ་ལེམ་ཡོད་ལགས། ཊི་ཀེཊསི་ཐོབ་ནི་གི་ལཱ་ཁག་བཏངམ་ལགས། ཏེ་དེ་འབདཝ་ད་ལུ་ང་བཅས་ཨ་ནི་ད་རུང་ཨོག་ཊོ་བར་མནཐ་འདི་ཊུ་རིསཊ་གི་སི་ཛན་མེད་པ་ལགས། ཏེ་དེ་འབདཝ་ད་ལུ་ང་བཅས་ཊི་ཀེཊསི་ཐོབ་ནི་ཨ་ཙི་ལཱ་ཁག་བཏང་ཡི་ལགས། ཏེ་ད་རུང་ཁོང་ཚུ་གིས་ཨ་ནི་བི་ཛཱས་འདི་ཚུ་ཨེཔ་ལའི་རྐྱབ་དགོཔ་ལེ་ཤ་འདུག། ཨ་ནི་འབདཝ་ད་ལུ་སྟབས་མ་བདེཝ་ཧ་ལམ་ཐོན་ཡི་ལགས། ཨིན་དེ་ར་འབད་རུང་ང་བཅས་ཀྱིས་ད་ལྟོ་ཀོ་ཨོར་ཌི་ནེཊ་འབད་ཚུགསཔ་ཅིག་ཏེ་ they are here ལགས། ཏེ་དེ་འབདཝ་ད་ལུ་དེ་ད་རུང་སོ་སོ་ཅིག་འདི་ང་བཅས་ཀྱི་ཨ་ནི་ཝེ་དར་ཀོན་ཌི་ཤཱནསི་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཨ་རྟག་ར་ཆརཔ་རྐྱབ་རྐྱབ་ནི་འདི་གིས་ལགས། ང་བཅས་ད་ལྟོ་གྲའུནཌ་གི་པི་རི་པེ་རེ་ཤཱནསི་འདི་ཚུ་ཨ་ཙི་ལེགས་ཤོམ་སྦེ་འབད་མ་ཚུགས་ལགས། ད་ལྟོ་དེ་འབདཝ་ད་ལུ་ང་བཅས་ཀྱི་ཨ་ནི་སེན་ཊར་པིཆ་འདི་ལགས། ཀྲི་ཀེཊ་རྩེད་སའི་ས་གོ་འདི་ལེགས་ཤོམ་སྦེ་ར་མེན་ཊེན་འབད་དེ་ཡོད་ལགས་ང་བཅས་ཀྱིས། ཏེ་ཨ་ནི་འབདཝ་ད་ལུ་ད་ལྟོ་ཨ་ཙི་ལཱ་ཁག་བཏང་སྟེ་ར་ཡོད། དེ་འབདཝ་ད་ང་བཅས་ཀྱི་གྲའུནཌ་སི་ཊཱཕ་འདི་ཚུ་གིས་ they have been working really hard. ཏེ་ཨ་ནི་བཟུམ་སྦེ་སྦེ་ they are coming up with the solutions. ཏེ་ལེགས་ཤོམ་ར་འགྱོ་དོ་ལགས། ལགས། ཏེ་ད་རྒྱལ་སྤྱི་གི་ད་དེ་འདི་ད་ཁོང་ནཱ་འོང་འབདཝ་ད་ལུ་ལཱ་འབད་དགོ་པའི་ཚུ་མང་ཤོས་ང་བཅས་ཀྱིས་འབད་སྨོ་ལགས། དེ་འབདཝ་ད་ཁོང་སྡེ་ཚན་གཞན་མི་གསུམ་འདི་ད་མཱལ་ཌིབས་དང་ཐའི་ལེནཌ་དང་ཨིན་ཌོ་ནེ་ཤི་ཡ་ཁོང་ནཱ་འབོ་ནི་གི་དོན་ལས་དེ་ཚུ་ག་དེ་སྦེ་འབད་ཡི་ག། ང་བཅས་ཀྱིས་བྷུ་ཊཱན་ནང་ལུ་ལགས་ first time international tournament host འབད་ནི་པི་ལེན་འདུག་ལགས། ང་བཅས་ཀྱི་ CEO གི་པི་ལེན་ཨིན་ལགས། ཏེ་ཨ་ནི་པི་ལེན་འདི་ང་བཅས་ཀྱིས་ག་དེ་སྦེ་ཨེག་ཛི་ཀིའུཊ་འབད་ན་ཟེར་མནོ་སྦེ་སྦེ་ང་བཅས་གཞན་མི་ཀཱན་ཊིསི་འདི་ཚུ་ལགས་མཱལ་ཌིབས་ཨིན་ཌོ་ནེ་ཤི་ཡ་དེ་ལས་ཐའི་ལེནཌ་ལུ་ཨིན་ཝི་ཊེ་ཤཱན་ལེ་ཊར་ཅིག་བསྐྱལ་ཡི་ལགས། ཏེ་འདི་བསྐྱལཝ་ད་ལུ་ཁོང་ཚུ་ཡང་ཏེ་འབྲུག་རྒྱལ་ཁབ་ནང་ལུ་འོང་ནི་གི་གོ་སྐབས་ཅིག་འདུག། རྩེད་ནི་གི་གོ་སྐབས་ཅིག་འདུག་ཟེར་མནོ་སྦེ་ཏེ་ཁོང་ཚུ་གིས་ཨི་མི་ཌི་ཡེཊ་ལི་ང་བཅས་ནཱ་ཨེག་སེཔཊ་འབད་ཡི་ལགས། ཏེ་ནཱ་འོང་ནི་གི་ལགས། ཏེ་ཨ་ནི་ང་བཅས་ཀྱིས་ཨ་ནཱ་ལས་འགོ་བཙུགས་ཡི་ལགས། ཏེ་ཊོར་ན་མེནཊ། ཁོང་ལས་ནཱ་ལུ་མི་འོང་ཟེར་སླབ་མི་གི་ལོ་རྒྱུས་འདི་མ་ཐོན་སྨོ་ལགས། མ་ཐོན་ལགས། ག་ར་གིས་ཐད་ཀར་དུ་བཅའ་མར་གཏོགས་ནི་ནང་སྤྲོ་བ་བསྐྱེད་སྦེ། ད་དཀོན་མཆོག་ཁྱོད་ལུ་ཅིག་ད་སྡེ་ཚན་གྱི་སློབ་སྟོན་པ་ཁྱོད་ར་འབད་འབདཝ་ད་ལུ་ད་ཨ་ལུ་ཚུ་གིས་ད་རེས་ཀྱི་འགྲན་བསྡུར་འདི་ག་དེ་སྦེ་ཨིན་ཟེར་ཅིག་མནོ་སྟེ་གོ་ལགས། གྲ་སྒྲིག་འདི་ཚུ་ག་དེ་སྦེ་འབད་དོ་ཨ་ནི་ཅིག་གསུང་གནང་ལགས། ཨ་ལུ་འདི་ཚུ་གནམ་མེད་ས་མེད་སྤྲོ་བ་བསྐྱེད་དོ་ལགས། ད་འབྲུག་རྒྱལ་ཁབ་ནང་འགོ་དང་པ་འགོ་འདྲེན་འཐབ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཨ་ལུ་ཚུ་གནམ་མེད་ས་མེད་ཨ་ནི་ཁོ་གི་ཚོར་སྣང་ར་མ་འདྲཝ་ཅིག་སྐྱེས་སྦེ་ཏེ་སློབ་སྦྱོང་འབདཝ་ད་ཡང་གནམ་མེད་ས་མེད་སྤྲོ་བ་ཅིག་སྐྱེས། ལགས། དེ་ལས་ང་ར་ར་ཨིན་རུང་ལྟདམོ་ད་ལུ་གནམ་མེད་ས་མེད་འཇམ་མས་ལགས། ལགས། ཁོ་ར་ར་སྤྲོ་བ་སྐྱེས་ཏེ་འོངམ་ད། ལགས། ཏེ་ང་བཅས་ཀྱིས་ད་ལྟོ་སློབ་སྦྱོང་འབད་བའི་སྒང་ཁོ་ར་གི་ད་ལྟོ་མེན་ང་བཅས་ཀྱི་ཕོ་ཀཱསི་འདི་སི་ཀིལ་ཌི་ཝེ་ལོབ་མེནཊ་ནང་ཨིན་ལགས། ལགས། ད་ལྟོ་མངམ་ར་གསརཔ་འབད་ནི་འདི་གིས་སི་ཀིལ་དགོ་པས་ལགས། ད་ལགས། ཏེ་ཨ་ནི་སི་ཀིལ་ཌི་ཝེ་ལོབ་མེནཊ་དེ་ལས་ཅིག་ང་བཅས་རྩེད་མི་འདི་ཚུ་མེན་ཊ་ལི་ཨ་ཙི་སི་ཊོང་མིན་འདུག་པ་ལགས། ཨ་ནི་མེན་ཊལ་རེ་ཟི་ལིཡེནསི་གི་དོན་ལུ་ལགས། སེ་ཤཱན་འདི་ཚུ་འབད། ལགས། དེ་ལས་ཕིཊ་ནེསི་འདི་ཚུ་ནང་ཝརཀ་འབད་དོ་ལགས། ལགས། ཏེ་ཨ་ནི་སྦེ་བལྟ་འབདཝ་ད་ད་ ཧེ་མ་རྩེ་རྩེ་ཡི། ཧེ་མ་ད་ལོ་རྒྱུས་སླབ་འབད་བ་ཅིན་རྒྱལ་གཞུང་གི་སྡེ་ཚན་འདི་ཚུ་གིས་སྤྱི་ལོ་2018ལུ་ ACC Challenge Cup ཟེར་སླབ་མི་གི་འགྲན་བསྡུར་འདི་མར་ཐའི་ལེནཌ་ལུ་སྦེ་རྒྱལ་ཁ་ཐོབ་སྟེ་ཡོད་སྨོ་ལགས། ཏེ་ཨ་ནི་སྦེ་འབདཝ་ད་ད་ཧེ་མ་དང་ཕྱདཔ་ད་ད་རེས་ཀྱི་ནང་ལུ་རྩེད་ས་ནང་ང་བཅས་ར་འབྲུག་རྒྱལ་ཁབ་ནང་འབདཝ་ད་ཐབས་ཤེས་འདི་ཚུ་ག་དེ་སྦེ་ཐེབས་སྦེ་བཏོན་ནི་གི་འཆར་གཞི་བརྩམ་དོ་སློབ་སྟོན་པ་ཁྱོད་རའི་ཁ་ཐུག་ལས། ད་ཨ་ནི་གི་ཐད་ཁར་ཡོདཔ་ད་འདི་ཏེ་ང་བཅས་ལུ་ཨ་ཙི་ཅིག་ཨ་ནི་ཨེཌ་ཝན་ཊེཇ་སའིཌ་ནང་ར་འོང་ཟེར་མནོཝ་མས་ལགས། ག་ཅི་སླབ་ད་ང་བཅས་ར་རྒྱལ་ཁབ་ནང་འབད་ནི་འདི་གིས་ད་ལྟོ་རྩེད་མི་འདི་ཚུ་མར་ད་ལྟོ་དགེ་ལེགས་ཕུག་ནང་མ་རྩེད་མི་ག་ཡང་མེད་ལགས། ག་ར་རྩེད་མ་གི་ཨ་ནི་པིཆ་ལགས་མེན་པ་ལགས། ཨ་ནི་ཚུ་ག་དེ་སྦེ་ཨ་ནི་ཚུ་ག་ར་ཁོ་ར་གིས་ཧ་གོ་ལགས། ཏེ་ཨ་ནི་དང་འཁྲིལ་སྦེ་ཁོ་ར་གིས་རྩེད་ཚུགསཔ་ལགས། སོ་ཨ་ནི་འབད་ནི་འདི་གིས་གོ་སྐབས་འདི་དུས་ཅི་འདི་གནམ་མེད་ས་མེད་གོ་སྐབས་བཟང་པོ་ཅིག་ཐོབ་མས་ལགས་ཨ་ནི་གིས། ལགས་ལགས་ལགས། ཏེ་ད་འགྲན་བསྡུར་དེ་བཟུམ་སྦེ་རྒྱལ་སྤྱི་གི་འགྲན་བསྡུར་ང་བཅས་ར་ནཱ་འབྲུག་རྒྱལ་ཁབ་ནང་འོང་འབདཝ་ད་ད་རྩེད་རིགས་ཀྲི་ཀེཊ་རྐྱངམ་ཅིག་མེན་པར་ཕུཊ་བོལ་འབད་རུང་འདྲ་རྐང་རྩེད་ཀྱི་འབད་རུང་འདྲ་གཞན་མི་རྩེད་རིགས་ག་ཅི་ར་འབད་རུང་རྒྱལ་སྤྱི་གི་སྡེ་ཚན་འདི་ཚུ་ང་བཅས་ར་ནཱ་རྒྱལ་ཁབ་ནང་འོང་འབདཝ་ད་ལུ་དེ་གིས་ང་བཅས་ར་ནཱ་གི་རྩེདམོ་གོང་འཕེལ་བཏང་ནི་དང་ཡར་དྲག་བཏང་ནི་ནང་ལུ་གནམ་མེད་ས་མེད་ཕན་ཐོགས་འབྱུངམ་མས་སྨོ་ལགས། ད་ཨ་ནི་འབདཝ་ད་ཏེ་ད་རེས་ཀྱི་རྒྱལ་སྤྱི་གི་རྩེད་འགྲན་མར་དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་འབདཝ་ད་དེ་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཀྲི་ཀེཊ་གི་གནས་ཚད་འདི་གོང་འཕེལ་བཏང་ནི་གི་ནང་ག་དེ་སྦེ་ཕན་ཐོགས་ཚུགས་ག་ཟེར་ག་དེ་སྦེ་གཟིགསཔ་མས་ལགས། ཨ་ནི་འདི་ང་བཅས་ར་ཀྲི་ཀེཊ་རྐྱངམ་ཅིག་མེན་པར་གཞན་མི་སི་པོརཊསི་གི་དོན་ལས་གནམ་མེད་ས་མེད་ཨ་ནི་ལགས་སི་ཊེ་པིང་སི་ཊོན་བཟུམ་སྦེ་ཨིན་པས་ལགས། ཏེ་ང་བཅས་ཀྱི་ཊོར་ན་མེནཊ་འདི་ང་བཅས་ར་ཨ་ནི་TCM ཀམ་པ་ནི་ལགས་ཨིན་ཌི་ཡ་ལས་འོང་དོ་ལགས། ཁོང་ཚུ་གིས་ཝརལཌ་ཝའིཌ་བོརོཌ་ཀཱསཊ་འབད་འོང་ལགས། ཏེ་ICC་ཊི་ཝི་ནང་ཡང་སྟོན་འོང་ལགས། ཏེ་འདི་སྟོནམ་ད་ལུ་ང་བཅས་ར་གི་པླེ་ཡརསི་ཀྲི་ཀེཊ་གི་རྐྱངམ་ཅིག་མེན་པར་གཞན་མི་ཚུ་ག་ར་གིས་བལྟ་སྟེ་ར་སྡོད་འོང་ལགས། ཊོར་ན་མེནཊ་གི་དོན་ལུ་ལགས། ཏེ་ང་བཅས་ར་གི་བྷུ་ཊཱན་ནང་འཁོད་ནང་རྩེད་འོང་མས་ལགས་ཊོར་ན་མེནཊ་འདི། ཏེ་ཕྱི་ཁར་རྩེདཔ་ད་བྷུ་ཊཱན་ནང་འཁོད་ནང་རྩེད་རྩེདཔ། It's different kind of pride ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་བྷུ་ཊཱན་ནང་གི་སི་པོརཊསི་རྩེད་མི་ག་ར་ལགས། ཨ་ནི་འདི་ཚུ་མ་འདྲཝ་ཅིག་སྦེ་ར་ཁོང་ར་ཡང་མོ་ཊི་ཝེཊ་ཐོན་ཏེ་གིས་ཏེ་སི་པོརཊསི་འདི་ཡར་རྒྱས་བཏང་འོང་ལགས། ལགས་ལགས་ལགས། ཏེ་ད་རྡོ་རྗེ་གིས་ད་ལྟོ་ཞུ་དོ་བཟུམ་སྦེ་TCM Sports Management Group ཟེར་མི་འདི་གིས་ཁོང་གིས་མར་ལས་ད་རྒྱལ་སྤྱི་གི་གནས་ཚད་ཁར་རྒྱང་བསྒྲགས་འབད་ནི་ཨིན་པས། ཏེ་ད་འབྲུག་རྒྱལ་ཁབ་ཀྱི་རྩེད་འགྲན་འདི་ཚུ་རྐྱངམ་ཅིག་མེན་པར་ཞིན་ན་གཞན་མི་སྡེ་ཚན་ཚུ་གི་རྩེད་འགྲན་ཡང་ག་ར་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་དངོས་ཐོག་སྦེ་རྒྱང་མཐོང་ནང་ལུ་ཕུལ་འོང་ཟེར་ཞུ་ནི་ལགས། གཟིགས་ཏེ་ར་བཞུགས་གནང་། ཏེ་ད་ད་ཅི་ཁྱོད་མར་དགེ་ལེགས་ཕུག་གི་ད་པིཆ་ད་ཀྲི་ཀེཊ་རྩེད་ས་གི་པིཆ་གི་ལོ་རྒྱུས་སླབ་འབདཝ་ད་མར་ལུ་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་གི་སྐོར་ལས་གནམ་མེད་ས་མེད་རྩེད་ཐང་འདི་གི་སྐོར་ལས་ཤེས་མི་གནམ་མེད་ས་མེད་མི་འོང་ནི་མས། ཏེ་མར་ལུ་ད་མཐུན་རྐྱེན་དང་འདི་ཚུ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ང་བཅས་ཨ་ནི་དགེ་ལེགས་ཕུག་ནང་ལུ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཀྲི་ཀེཊ་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་གྲའུནཌ་ཟེར་ང་བཅས་ཡོད་པ་ལགས། ཏེ་ཨ་ནི་ནང་ལུ་ང་བཅས་ཀྱི་པེ་ཝི་ལི་ཡན་ཡང་ཡོད་ལགས། ཏེ་འདི་ནང་ལུ་ང་བཅས་ར་མེཆ་ལྟ་བར་འོང་མི་འདི་ཚུ་གི་དོན་ལུ་པེ་ཝི་ལི་ཡནསི་འདི་ཚུ་ཡོད་ལགས། པྲེ་པ་རེ་ཤཱནསི་འབད་དོ་ལགས། ཏེ་པླེ་ཡརསི་འདི་ཚུ་གི་དོན་ལུ་གཟུགས་འཁྱུ་ནི་གི་ས་གོ་དང་ལྟདམོ་ལྟ་ནི་གི་ས་གོ་འདི་ཚུ་ག་ར་ཡོད་ལགས། ཏེ་ང་བཅས་གྲའུནཌ་གི་ཟུར་ཁ་ལས་ཕར་ཡང་ང་བཅས་ར་ཨ་ནི་ཨོ་ཌི་ཡེནསི་སྨོ་ལགས་སི་པེག་ཊེ་ཊརསི་འདི་ཚུ་གི་དོན་ལུ་ང་བཅས་ར་ཅེརསི་འདི་ཚུ་བཀོད། ཏེ་སེ་ལེ་བྲེཊ་འབད་ནི་གི་ཨ་ནི་ཡོད་ལགས། ལྟ་ནི་གི་ལགས་ཨིན་ཇོའི་འབད་ནི་གི། གྲའུནཌ་གི་བོངས་ཚད་ཀྱི་ལོ་རྒྱུས་སླབ་པ་ཅིན་རྒྱལ་སྤྱི་གི་གནས་ཚད་ཁར་ར་ཡོད་པས། ག་དེ་སྦེ་ཡོད་ལགས། ང་བཅས་ཀྱིས་ཨ་ནི་ཊོར་ན་མེནཊ་ཧོསཊ་འབདཝ་ད་ལུ་ལགས་ང་བཅས་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་ཅིག་མིཊ་འབད་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་གྲའུནཌ་འདི་ད་ཀྲི་ཀེཊ་གི་70ཡཱརཌ་འདི་དགོ་ལགས། ཏེ་ཨ་ནི་འདི་ང་བཅས་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཀྲི་ཀེཊ་གྲའུནཌ་ནང་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རུང་པླེ་ཡརསི་འདི་ཚུ་གི་ཌེ་སིང་རུམ་དང་དེ་ལས་ཊོའི་ལེཊསི་བཱཐ་རུམ་འདི་ཚུ་ག་ར་ཡོད་ལགས། ང་བཅས་ཀྱི་ནང་ན་ལུ་ཚང་སྟེ་ར། ལགས་ལགས། ད་དཀོན་མཆོག་ལུ་འགྱོ་གེ་ལགས། དཀོན་མཆོག་ད་སློབ་སྟོན་པ་གོངམ་ཁྱོད་ར་གིས་ད་ཅི་སླབ་དེ་ཨ་ལུ་ཚུ་ག་ར་སངས་ལང་སྟེ་འདུག་ཟེར་རྩེད་རིགས་པ་ཚུ། དེ་འབདཝ་ད་ད་གདོང་ལེན་སྦེ་ལོགས་སུ་སྦེ་ཅིག་ཡོད་ཟེར་མནོཝ་མས། ག་དེ་སྦེ་མཐོངམ་མས་ལགས་ཨ་ནི། ད་གདོང་ལེན་ཟེར་རུང་ཏེ་ཨ་ནེམ་ཅིག་མི་མཐོང་པས་ལགས། ག་ཅི་སླབ་ད་རུང་ད་ཕྱི་ཁར་རྩེ་བར་འགྱོ་བ་ཅིན་འདི་ད་ཕྱི་ཁ་གི་ད་གནམ་གཤིས་གནས་སྟངས་ག་དེ་སྦེ་ཡོད་ག་ཨ་ནི་གི་ཚ་གྱང་ཅིག་ལང་དགོ་པས། དེ་ལས་ནཱ་ལས་ཐག་རིང་ས་ད་རུང་ཊེ་ཝེལ་འབདཝ་ད་ཏེ་ཨ་ལུ་ཚུ་ན་མི་ཡང་ཐོནམ་མས། དེ་འབདཝ་ད་ང་བཅས་རའི་རྒྱལ་ཁབ་ནང་འབད་ནི་འདི་གིས་འདི་ལགས་གདོང་ལེན་ད་ཨ་ནི་ཚུ་འདི་ཨ་ནེམ་ཅིག་མེད། ང་བཅས་ལེགས་ཤོམ་སྦེ་ར་འབད་ཚུགས་ཟེར་མནོཝ་མས་ལགས་ཨ་ནི་འདི། ལགས་ལགས། ཨ་ནི་འདི་ག་ད་འདི་ལགས། ཏེ་ཁོང་རྩེད་རིགས་པ་14ཡོད་པའི་གི་ལོ་རྒྱུས་ཨིན་པས། ད་རེས་ཀྱི་རྒྱལ་ཡོངས་ཀྱི་སྡེ་ཚན་ནང་ལུ་ག་དེ་སྦེ་བཙག་འཐུ་ཚུ་ག་དེ་སྦེ་འབདཝ་སྨོ། ཁོང་ག་དེ་སྦེ་འཐུ་འཐུཝ་སྨོ་ལགས། ཏེ་ཨ་ནི་ང་བཅས་ཀྱི་མེན་ན་སི་ལེག་ཤཱན་ནང་མེན་པ་ལགས། སི་ལེག་ཤཱན་འབདཝ་ད་ལུ་ལགས་ང་བཅས་ར་གི་ཨ་ནི་སི་ལེག་ཤཱན་ཀོ་མི་ཊི་ཡོད་པ་ལགས། ད་ཨ་ནི་འབདཝ་ད་ཌོ་མེསི་ཊིཀ་གི་མེཆ་གི་ཁོ་ར་གི་པར་ཕོར་མེནསི་འདི་ཚུ་དང་དེ་ལས་ཨ་ནི་ང་བཅས་ནཱ་ཐིམ་ཕུག་ནང་སྦེ་BCC སུ་པར་ལིག་ཟེར་དེ་ལས་བྷུ་ཊཱན་T20སི་མེཆ་ཟེར་ཨ་ནི་གི་ཁོ་ཚུ་གིས་ག་དེ་སྦེ་རྩེ་འོང་མས་ག་པེ་རེ་ཤར་ག་དེ་སྦེ་ཧེན་ཌལ་འབད་འོང་མས་ག། ཨ་ནི་ཚུ་ག་ར་བསྡོམས་དེ་ལས་ཨིན་ཊར་ནེ་ཤ་ནཱལ་པར་ཕོར་མེནསི་ལགས་ཧེ་མ་ག་དེ་སྦེ་རྩེ་ག་ཨ་ནི་ཚུ་ག་ར་བསྡོམས་སྦེ་ལགས་དེ་ལས་སི་ལེག་ཤཱན་ཀོ་མི་ཊི་གིས་ལགས་དེ་ལས་མི་14ཨ་ནི་སྦེ་གདམ་ཁ་རྐྱབ་རྐྱབ་ཨིན་ལགས། ལགས། ཏེ་དེ་གི་གྲངས་སུ་ལས་ཁོང་ཝའི་འབད་ཚུགསཔ་སྨ་རེ་དྲག་ཤོས་ཡོད་སྨ་རེ་ཟེར་མི་གི་ཡོད་ག་ལགས། ཁོང་དག་པ་ཅིག་ག་དེ་སྦེ་ཡོད། ཨིན་ལགས། ཁོ་14ག་ར་16འབད་མི་རྐྱངམ་ཅིག་ཨིན་ལགས། ལགས། ད་ཨ་ནི་འབདཝ་ད་རུང་གཞོནམ་དང་དེ་ལས་རྒན་ཤོས་ལགས་མེན་པ་ལགས་ཨེགསི་པི་རི་ཡེནསི་པི་ལེ་ཡར་ཚུ། ལགས། ད་ཨ་ནི་གུ་བསྡོམས་འབདཝ་ད་ལུ་རུང་རྐྱབ་ཚུགས་ཟེར་མནོཝ་མས་ལགས། ཨ་ནི་འདི་ད་མིང་ལགས་མིང་སྟོན་པ་ཅིན་ལགས་ད་ལྟོ་གསརཔ་ ད་ང་བཅས་བསྟན་འཛིན་རབ་ཀྱིས་སླབ་དོ་བ་ལགས། ཁོ་འདི་གཞན་མི་ཨིན་ལགས། ཏེ་ཁོ་གིས་ཏེ་ག་འབདཝ་ད་ལུ་རོགས་གནམ་མེད་ས་མེད་ལྕོགས་གྲུབ་ཨིན་ལགས། ཏེ་ཁོ་ཅིག་སྦེ་དེ་ལས་ང་བཅས་ཀེབ་ཊེན་ལགས་ཁྲིད་རྒྱ་མཚོ། དེ་ལས་དོ་རུང་འཇིགས་མེད་སེང་གེ་ལེ་ཤ་ཨིན་ལགས་ཁོ་ཚུ། ལགས། ཏེ་ད་རྡོ་རྗེ་ལུ་ད་མ་གི་འགྲན་བསྡུར་གྱི་སྐོར་ལས་ལོ་རྒྱུས་སླབ་སྦེ་འབདཝ་ད་ལུ་ད་སྟབས་བདེཝ་མ་བདེཝ་འདི་ཐོན་སྲིད་ནི་མས། ད་འབདཝ་ད་མ་ས་གནས་ནང་ལྷོདཔ་ད་ལུ་མར་ལས་རྒྱབ་སྐྱོར་ཚུ་ག་དེ་སྦེ་འཚོལ་ཡི་ལགས། ད་དགེ་ལེགས་ཕུག་ཟེར་ག་ལས་ད་དགེ་ལེགས་ཕུག་ཧེ་མའི་དགེ་ལེགས་ཕུག་མེན་མས་སྨོ་ལགས། ད་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ས་གོ་མས། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ས་གོ་མས། ཨ་ནི་སྦེ་འབདཝ་ད་ག་དེ་སྦེ་འབད་ཡི་ལགས། མ་ས་གནས་ཀྱི་གཞུང་དང་གཅིག་ཁར་ག་དེ་སྦེ་འགོ་འདྲེན་འཐབ་ཅི་ཨ་ནི་ཅིག། ང་བཅས་ཨ་ནི་ཊོར་ན་མེནཊ་ཧོསཊ་འབདཝ་ད་ལུ་ཨེ་པུརུ་ཝཱལསི་ལེན་དགོ་པས་ལགས། ག་ཝར་མེནཊ་ནང་ལས་དེ་ལས་ཨ་ནི་BOC གི་ཆ་རོགས་འབད་ཡི་ལགས། དེ་ལས་ད་རུང་ང་བཅས་ཀྱིས་ཨ་ནི་པི་རེ་པ་རེ་ཤཱནསི་འབདཝ་ད་ལུ་ཨེ་པུརུ་ཝཱལསི་ལེན་དགོཔ་ལེ་ཤ་འདུག། དེ་ལས་ང་བཅས་ཨ་ནི་སཔོར་ཊི་ཡང་དགོཔ་ལེ་ཤ་འདུག་ལགས། ཏེ་ཨ་ནི་འབདཝ་ད་ལུ་དགེ་ལེགས་ཕུག་གི་ནང་ལས་ཁྲོམ་སྡེ་དེ་ལས་གསར་སྤང་རྫོང་ཁག་དེ་ལས་ཀོར་ཀོ་མི་ཊི་མེམ་བར་ལགས་GMC གི་ they were very supportive. དེ་ལས་ཁོང་ཚུ་གིས་ཊོར་ན་མེནཊ་ཧོསཊ་འབད་ནི་གི་དོན་ལུ་སཔོར་ཊི་འབད། དེ་ལས་they have extended their ཨ་ནི་ལགས་ cooperation in making this tournament successful. ཏེ་ཨ་ནི་འབདཝ་ད་ལུ་ཏེ་ we also have sponsors ལགས། ང་བཅས་ར་ ཁོང་ཚུ་གིས་ག་དེ་སྦེ་ཆ་རོགས་འབད་ཡི་ལགས་བྷུ་ཊཱན་ཀི་རི་ཀེཊ་ལུ། ད་ལྟོ་ཁོང་ཚུ་གིས་ང་བཅས་མི་ཊིང་ཅིག་འབད་ཡི་ལགས། ཨ་ནཱ་ལུ་འབདཝ་ད་ལུ་ they have agreed to help us during the tournament. ཏེ་ཨ་ནི་འབདཝ་ད་ལུ་ they will ཨ་ནི་ལགས་ང་བཅས་ཀྱི་VIP འདི་ཚུ་བྱོན་འབདཝ་ད་ལུ་དེ་ལས་ཨ་ནི་མར་ཆང་འདི་ཚུ་ང་བཅས་ཀྱི་ཊེ་ཌི་ཤ་ནཱལ་ཨ་ནི་འབད་ནི་གི་ནང་ཆ་རོགས་འབད་ཡི། དེ་ལས་ Royal Bhutan of Police they have also ཨ་ནི་ལགས་ agreed on helping us. ཨ་ནི་སི་ཀིའུ་རི་ཊི་འབད་ནི་གི་ལགས། མ་པ་མར་ལས་དགོ་མི་གི་ལས་སྡེ་ཚུ་ལས་འདི་ག་ར་རྒྱབ་སྐྱོར་ཡོད་པའི་གི་ལོ་རྒྱུས་ར་ཨིན་མས་ཡོད་ལགས། རྒྱབ་སྐྱོར་ག་ར་ལས་ཐོབ་སྟེ་ཡོད་ལགས། ཏེ་མ་གི་ད་དགེ་ལེགས་ཕུག་གི་ནང་ཁོང་མ་དགེ་ལེགས་ཕུག་སྡོད་མི་ཚུ་གིས་མི་ཚུ་ལས་ར་རྒྱབ་སྐྱོར་ཅིག་ཐོབ་ཅི་ག་ག་དེ་སྦེ། ང་བཅས་ཨ་ནི་ལོ་ཇིས་ཊིཀསི་གི་པོརོབ་ལེམ་ཡོད་ལགས། ཏེ་འདི་ཨིན་ལགས་མེན། ཏེ་ཨ་ནི་འབདཝ་ད་ལུ་དགེ་ལེགས་ཕུག་ནང་ལས་ཧོ་ཊེལསི་ཡོད་མི་འདི་ཚུ་གིས་ང་བཅས་ལུ་ང་བཅས་ར་གི་པི་ལེ་ཡརསི་འདི་ཚུ་གི་དོན་ལུ་ཨ་ནི་ཌིསི་ཀའུནཊ་རེཊ་ནང་ཧ་ལམ་ཅིག་ཨིན་ལགས། ཏེ་ཁོང་ཚུ་གི་ནང་ལས་དེ་ལས་ཕུ་ཌིང་དང་ལོ་ཇིས་ཊིཀསི་ཨ་ནི་གི་སཔོར་ཊི་ཡོད། དེ་ལས་ཨ་ནི་ཧོ་ཊེལསི་འདི་ཚུ་གི་ཕུ་ཌིང་གི་དེ་ཁར་ཡོདཔ་ད་ཌིསི་ཀའུནཊ་ཅིག་ཨིན་ལགས་ང་བཅས་ལུ། དེ་ལས་ཨ་ནི་ང་བཅས་ར་གི་ local communities are they very excited. ཏེ་ག་ར་ང་བཅས་ཀྱི་ཊོར་ན་མེནཊ་འདི་བལྟ་བར་འོང་ནི་སྦེ་ང་བཅས་ཨ་ནི་སྦེ་ཧ་གོ་ཡི་ལགས། ད་ཅི་ད་ལྟོ་ང་བཅས་ཡར་རྒྱབ་ཁར་གཟིགས་འབད་བ་ཅིན་ད་འགྲན་བསྡུར་འདི་གི་ད་རྒྱབ་སྐྱོར་འབད་མི་ངོ་མ་ཅིག་འདི་འབྲུག་དངུལ་ཁང་ཨིན་མས་ལགས། བྷུ་ཊཱན་BOB ཏེ་འགྲན་བསྡུར་གྱི་མིང་ཡང་ཏེ་ད་ལས་ཕར་BOB Bhutan T20 Quad Series ཟེར་ཨ་ནི་སྦེ་བསྒྱུར་བཅོས་འབད་དེ་འདུག། ཏེ་ད་འབྲུག་དངུལ་ཁང་གིས་མ་དོ་བར་གཞན་མི་གི་ཁ་ཐུག་ལས་ག་དེ་སྦེ་རྒྱབ་སྐྱོར་འབད་དེ་ཡོད། ང་བཅས་ཨ་ནི་བྷུ་ཊཱན་ཨེར་ལའིནསི་ལས་རྒྱབ་སྐྱོར་ཐོབ་ཅི་ལགས། ང་བཅས་ཀྱི་ཨ་ནི་ participating countries འདི་ཚུ་ང་བཅས་ནཱ་འོངམ་ད་ལུ་ཊི་ཀེཊ་གི་ཀོན་སེ་ཤཱན་ཨ་ཙི་རེ་ཐོབ་ཅི་ལགས། ཌིསི་ཀའུནཊ། དེ་ལས་10 kg additional baggage ཡང་ཐོབ་ཅི་ལགས། དེ་ལས་ང་བཅས་བཀྲ་ཤིས་སེལ་ནང་ལས་རྒྱབ་སྐྱོར་ཐོབ་ཅི་ལགས། ཏེ་ཁོང་ཚུ་ང་བཅས་ཊོར་ན་མེནཊ་འདི་ world wide broadcast འབདཝ་ད་ལུ་ནེཊ་ཝརཀ་གི་ཨི་ཤུསི་ཐོན་ནི་མས་པ་ལགས། ཏེ་བཀྲ་ཤིས་སེལ་གྱིས་ང་བཅས་ལུ་རྒྱབ་སྐྱོར་ཡོད་ལགས། ཨ་ནི་གི། ལགས་ལགས། ད་རྒྱབ་སྐྱོར་གྱི་ཐད་ཁར་ཡོདཔ་ད་ཡོདཔ་ཅིག་ག་ར་ཡོད་པའི་ལོ་རྒྱུས་ར་ཨིན་མས། ཡོད་ལགས། ཨ་ནི་སྡེ་ཚན་གྱི་ལོ་རྒྱུས་སླབ་སྦེ་འབདཝ་ད་ད་ཅི་ཁྱོད་ར་གིས་གསུངས་ཏེ་རྒས་ཤོས་ཡོད་གཞོན་ཤོས་ཡོད་ཟེར། ད་མར་རྩེ་བར་འགྱོ་བའི་སྒང་ལས་ཁོང་14ནང་ལས་11ལས་བརྒལ་ད་རྩེད་ཐང་ནང་ཐེངས་མ་གཅིག་ནང་ཐོན་སྦེ་རྩེད་རིགས་ནང་ལུ་བཅའ་མར་གཏོགས་ནི་གི་གོ་སྐབས་མེད་འབདཝ་ད་ད་རྒན་ཤོས་དང་གཞོན་ཤོས་ཚུ་གི་བར་ན་ལུ་ད་འདྲ་མཉམ་སྦེ་བཞག་ནི་གི་དོན་ལས་མནོ་བསམ་ཚུ་ག་དེ་སྦེ་བཏང་དོ་ལགས། སློབ་སྟོན་པ་གོངམ་གིས། འདི་གི་ཐད་ཁར་ཡོདཔ་ད་འདི་ལགས་ཁོ་ད་གཞོནམ་དང་རྒས་ཤོས་ཟེར་ལགས་ཁོ་ནཱ་ཌོ་མེསི་ཊིཀ་རྩེདཔ་ད་ག་ར་གཅིག་ཁར་སྦེ་རྩེ་འོང་ལགས། སོ་ཨ་ནི་གི་ཐད་ཁར་ཡོདཔ་ད་ལུ་ཁོ་ར་གི་ཀོ་ཨོར་ཌི་ནེ་ཤཱན་དང་ཨ་ནི་གི་འདི་ཏེ་ཧེམ་པར་མེད་པས་ཟེར་མནོཝ་མས་ལགས། སོ་ཨ་ནི་འབད་ནི་དེ་གིས་རོགས་རྒས་ཤོས་འདི་ཚུ་གིས་འདི་རོགས་ཆུང་ཤོས་ལུ་ད་ཆུང་ཤོས་ཨིན་ཟེར་མ་བཞག་པར་ལགས། ད་ག་དེ་སྦེ་རྩེད་དགོཔ་ཨིན་ན་རྒྱབ་སྐྱོར་འབད། ཏེ་ཆུང་ཤོས་འདི་ཚུ་ལུ་རོགས་ག་དེ་སྦེ་པར་ཕོར་མེནསི་ཨིན་ཀི་རིསི་འབད་ནི་ཨིན་ན་ག་དེ་སྦེ་ལེགས་ཤོམ་རྐྱབ་ཚུགས་ན་གའིཌ་འབད་འབད་ས་ཨིན་ལགས། ཨ་ནི་གི་ཐད་ཁར་དེ་ལས་རོགས་ཇུ་ནི་ཡར་འདི་ཚུ་གིས་ཨ་ནི་དང་འཁྲིལ་སྦེ་རོགས་པར་ཕོར་མེནསི་ལེགས་ཤོམ་སྦེ་ར་ཐོན་འོང་མས་ལགས། ཏེ་ད་རྒྱལ་སྤྱི་གི་རྩེད་འགྲན་སྦེ་རྩེད་ས་འདི་ང་བཅས་ར་ནཱ་ང་བཅས་ར་རྒྱལ་ཁབ་ནང་སྦེ་འབདཝ་ད་ད་རེ་བ་ཚུ་ག་དེ་སྦེ་བསྐྱེད་དོ་གོ། རེ་ཆེ་ཚུ་ག་དེ་སྦེ་ཡོད་གོ་ཨ་ནི་ཅིག། རེ་ཆེ་འདི་སྦོམ་སྦེ་ར་ཡོད་ལགས། ང་བཅས་ར་རྒྱལ་ཁབ་ནང་འབད་ནི་དེ་གིས་ད་རེ་ཆེ་འདི་ང་བཅས་རྐྱངམ་ཅིག་མེན་པར་ང་བཅས་འབྲུག་མི་འདི་ཚུ་ཡང་ཏེ་རེ་ཆེ་བསྐྱེད་སྦེ་ར་སྡོད་དོ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱིས་ལེགས་ཤོམ་འབད་ཚུགས་ཟེར་ར་མནོཝ་མས་ལགས། ད་ལྟོ་སྦྱང་བ་དང་ཨ་ནི་གི་དུས་ཚོད་ལེགས་ཤོམ་ཐོབ། ཨ་ནི་འབདཝ་ད་ལུ་ཏེ་ཐེ་ཅིག་མི་ཤོར་དོ་ཟེར་ར། ལགས་སོ་ལགས། ཏེ་ད་ཐད་ཀར་དུ་དེ་བཟུམ་གྱི་རྩེད་འགྲན་ནང་བཅའ་མར་གཏོགས་འབདཝ་ད་དམིགས་ཡུལ་ཅིག་དགོ་སྨོ་ལགས། ག་ཏེ་ཚུན་ཚོད་ལྷོད་ནི་གི་དམིགས་ཡུལ་བསྐྱེད་དོ། ང་བཅས་ཀྱི་ཨེམ་འདི་ད་ཕའི་ནཱལ་ར་གྱེན་ནི་ར་ཨིན་ལགས། ཨིན་ནི་འདི་ལགས། དེ་འབདཝ་ད་ཏེ་ད་ག་དེ་སྦེ་འགྱོ་འོང་ག་ཨ་ནི་ཚུ་འདི་ཏེ་ང་བཅས་ར་གི་ཨ་ནི་ག་ཅི་ལོ་ཨ་ནི་ མེཆ་རྩེཝ་ད་རྐྱངམ་ཅིག་མི་ཤེས་པས་ལགས། སོ་ཨ་ནི་རྒྱན་མི་གི་ལུ་འདི་རྒྱན་ནི་ར་ཨིན་ལགས། ལགས་ཏེ་ད་རྩེད་འགྲན་གྱི་དོན་ལས་སྦྱོང་བརྡར་ཚུ་འབད་འབདཝ་ད་རུང་གཞན་མི་རྒྱལ་ཁབ་ཀྱི་ད་ཐའི་ལེནཌ་ཨིན་ཌོ་ནེ་ཤི་ཡ་དང་མཱལ་ཌིབས་ཟེར་མི་ཁོང་གི་རྩེད་ཐངས་ཚུ་ག་དེ་སྦེ་འདུག་ག་ཨ་ནི་ཚུ་ཡང་བལྟ་ཡི་ག་ལགས། ག་དེ་སྦེ་གཟིགས་ཅི་ག་ཟེར། ཨ་ནི་འདི་ཚུ་འདི་ང་བཅས་ནཱ་ཨ་ནི་ང་བཅས་ནཱ་མི་ཊིང་འབདཝ་ད་ལུ་ལགས་ཀེབ་ཊེན་དང་ང་བཅས་མི་ཊིང་འབདཝ་ད་ལུ་ཁོ་ར་གི་སི་ཊེནཐ་དང་ཝིཀ་ནེསི་འདི་ཚུ་ང་བཅས་ཨ་ནི་ཨེ་ན་ལའིཛ་འབད་དོ་ལགས། ཏེ་ཨ་ནི་དང་འཁྲིལ་ཏེ་སྦེ་ང་བཅས་གེམ་གྱི་ཊེཀ་ཊིཀསི་སླབ་མི་ལགས། དེ་ལས་སི་ཊེ་ཊི་ཇིས་སླབ་མི་ལགས། ཨ་ནི་ཚུ་ཁོ་ཚུ་ཝིཀ་ནེསི་དང་སི་ཊེནཐ་བལྟ་སྦེ་ར་ཨ་ནི་སྦེ་བཟོ་དོ་ལགས། ལགས་ལགས། ད་རྡོ་རྗེ་ཁྱོད་ད་ལོ་རྒྱུས་སླབ་འབདཝ་ད་ད་རྩེད་ས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཨིན་ཟེར་སླབ་ཨིན། དེ་འབདཝ་ད་ལྟདམོ་བལྟ་མི་ང་བཅས་ར་འབྲུག་མི་ཚུ་མ་འོང་པ་ཅིན་དེ་ནང་ལུ་ཨ་ཙི་ལཱ་ཁག་བཏང་ནི་འོང་སྨོ་ཤིག་ལགས། ང་བཅས་ར་མར་རྩེད་འགྲན་པ་འབད་མི་ཚུ་རང་ར་འབད་རུང་ད་རྩེད་འགྲན་ཐང་ནང་འགྱོ་སྦེ་སྦེ་ཧམ་ཐལ་ཐལ་སྦེ་ལུས་ནི་གི་ཉེན་ཁ་ཡང་འདུག། ཏེ་ལྟདམོ་བལྟ་མི་ཡོད་པ་ཅིན་བརྩོན་ཤུགས་དང་དེ་ཚུ་ཅིག་སོ་སོ་འོང་ནི་ཡོད་སྨོ་ལགས། ཨ་ནི་འབད་ནི་དེ་གིས་ད་ལྟདམོ་བལྟ་མི་ཚུ་མར་རྒྱལ་སྤྱིའི་ཀྲི་ཀེཊ་གི་རྩེད་ཐང་ནང་ལུ་འོང་ཚུགས་ནི་གི་དོན་ལས་འབྲུག་ཀྲི་ཀེཊ་བཀོད་ཚོགས་ཀྱི་ཁ་ཐུག་ལས་ལཱ་ཅིག་ག་དེ་སྦེ་འབད་དོ་ག་ཟེར། ང་བཅས་ཨ་ནི་དགེ་ལེགས་ཕུག་ནང་ལུ་ང་བཅས་ར་གི་ལཱ་འབད་མི་ཚུ་ཡོད་པ་ལགས། ཏེ་ཁོང་ཚུ་ནང་ལས་ཧ་གོ་དོ་བཟུམ་འབད་བ་ཅིན་ཏེ་དགེ་ལེགས་ཕུག་ནང་བཞུགས་མི་འདི་ཚུ་ག་ར་སྤྲོ་བ་བསྐྱེད་དེ་ར་ཡོད་ཟེར་མས་ལགས། ང་བཅས་ཊོར་ན་མེནཊ་འདི་ནམ་སི་ཊཱཊ་འབད་འོང་ག་ཟེར་ར་ལགས། ཏེ་ང་བཅས་ད་ལོ་མི་ཌི་ཡ་ནང་ལུ་ཡང་ང་བཅས་ཨེཌ་ཝར་ཊའིཛ་ཨ་ཙི་རེ་འབད་དོ་ལགས། ཕེསི་བུཀ་ཨིནསི་ཊ་གརམ་ཡུ་ཊིའུབ་ནང་ལས་ཕར་ལགས། ང་བཅས་ཊོར་ན་མེནཊ་ནམ་འགོ་བཙུགས་དོ་ག་ག་ཏེ་ལུ་འགོ་བཙུགས་དོ་ག་ག་དེ་སྦེ་ར་འབད་དོ་ག་ལགས། ཏེ་ཨ་ནི་འབདཝ་ད་ལུ་ད་རུང་ང་བཅས་TCM ཀམ་པ་ནི་དེ་ལས་BBS དེ་ལས་ICCTV གིས་གློ་བཱ་ལི་བོརོཌ་ཀཱསཊ་འབད་འོང་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཊོར་ན་མེནཊ་འདི་བལྟ་ནི་གི་གོ་སྐབས་ག་ར་ལུ་ཡོད་ལགས། ཏེ་གྷ་རའུནཌ་ནང་ལྷོད་མ་ཚུགས་རུང་ཊི་ཝི་ནང་ལུ་ལགས། དེ་ལས་ཨོན་ལའིན་པི་ལེཊ་ཕོརམསི་ནང་ལུ་ཡང་བལྟ་ནི་གི་གོ་སྐབས་ལེ་ཤ་ཡོད་ལགས། ལགས་སོ་ལགས་སོ། ཏེ་ད་འགྲན་བསྡུར་འདི་གི་སྐོར་ལས་ཐད་ཀར་དུ་ཞུ་བ་ཅིན་འགྲན་བསྡུར་འདི་བསྟུད་མ་གི་གཟའ་ཉིམ་གི་ཚེ་འགོ་བཙུགས་ནི་ཨིན་པས་ལགས། ད་རྩེད་འགྲན་དང་པ་གི་ནང་ལུ་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ལུ་གཟའ་ཉིམ་གི་ཚེ་རྩེད་འགྲན་འབད་ནི་ཨིན་པས། ཏེ་ད་ཅི་ཞུ་དོ་བཟུམ་སྦེ་ད་ICCTV དང་ད་ལན་TCM གི་ཡུ་ཊིའུབ་ཀྱི་ས་གོ་ནང་ལས་ཕར་གཟིགས་མ་ཚུགས་ཏེ་ར་འབད་རུང་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་དངོས་མཐོང་སྦེ་ཏེ་རྒྱང་མཐོང་གི་ནང་ལུ་ཕུལ་འོང་ཟེར་ཞུ་ནི་ལགས། ད་དཀོན་མཆོག་ཁྱོད་ལུ་ད་ཅི་ད་ང་བཅས་སློབ་སྟོན་འབད་ནི་གི་ལོ་རྒྱུས་སླབ་ཨ་ནི་སྦེ་འབདཝ་ད་ད་ཁྱོད་ར་སློབ་སྟོན་པ་གོངམ་སྦེ་ཡུདཔ་ཅིག་ལོ་དག་པ་ཅིག་ཡར་སོ་ཡི་སྨོ་ལགས། ད་ཀྲི་ཀེཊ་གི་རྩེད་འགྲན་གྱི་ཐད་ཁར་ལྷོདཔ་ད་ད་རེས་ཀྱི་འདས་པའི་གི་ལོ་གཉིས་གསུམ་ཅིག་ནང་ལུ་གོང་འཕེལ་དང་ཡར་རྒྱས་ཚུ་ག་དེ་སྦེ་འགྱོ་ཡི་ཟེར་མནོཝ་སྨོ། དེ་གི་ཐད་ཁར་འདི་ལགས་ཡར་རྒྱས་དང་གོང་འཕེལ་འདི་ཧ་ལམ་ཡར་སོ་ཡི་ལགས། ད་རྩེད་མི་འབད་རུང་ཡང་གནམ་མེད་ས་མེད་ཨ་ནི་ནམ་བརསི་ནང་ཡང་ང་བཅས་གནམ་མེད་ས་མེད་ཨིན་ཀི་རིསི་འགྱོ་ཡི་ལགས་ཀྲི་ཀེཊ་གི་ལགས། ཏེ་ཨ་ནི་འབདཝ་ད་རུང་རྩེད་མི་ཨ་ལུ་ཆུང་ཀུ་འདི་ཚུ་རུང་གནམ་མེད་ས་མེད་སི་ཀིལ་དང་ཊེ་ལེནཊ་ཅིག་སྦེ་འོང་མས་ལགས། ཧེ་མ་ད་ང་བཅས་བཟུམ་གྱི་ད་བཟུམ་སྦྱོང་བརྡར་གནམ་མེད་ས་མེད་བྱིན་དགོཔ་ཟེར་མིན་འདུག་ལགས། ད་རེས་ནངས་པ་ཨ་ལུ་ཚུ་འདི་རུང་ཨ་ཙི་བྱིནམ་ཅིག་རུང་མགྱོགས་པ་མགྱོགས་པ་ཨ་ནི་ཀེཆ་ཨཔ་འདི་ཚུ་འབད་ཁོང་ར་གིས་ལྷབ་ཚུགས། ཨ་ནི་གིས་གནམ་མེད་ས་མེད་ཨ་ནི་ཁྱད་པར་འདི་འགྱོ་ཡི་ཟེར་མནོཝ་མས་ལགས། ལོ་གཉིས་གསུམ་གྱི་བར་ན་ལགས། ལགས་ལགས། ཏེ་ད་ད་རེས་ཀྱི་འགྲན་བསྡུར་འདི་ད་ལོག་ཅི་ར་ཞུ་དགོ་པས། རྩེད་ས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་འབདཝ་ད་དེ་གིས་ད་ཅི་འདི་ལྟདམོ་བལྟ་ནིའི་སྐོར་ལས་ཞུ་ཡི་པ་སྨོ་ལགས། ཏེ་དེ་གིས་ད་ཀྲི་ཀེཊ་ཁོ་ར་ར་ཡར་དྲག་བཏང་ནི་གི་དོན་ལས་ཨ་ལུ་ཚུ་དེ་ནང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་ག་དེ་སྦེ་ཕན་ཐོགས་སོ་ག་ཟེར་མི་ཅིག་ལགས། ཏེ་ཨ་ནི་ཊོར་ན་མེནཊ་འདི་གནམ་མེད་ས་མེད་ཁག་ཆེ་ལགས། ག་ཅི་སླབ་ད་ཀྲི་ཀེཊ་འདི་ད་ལྟོ་ཡར་རྒྱས་འགྱོ་བའི་སྒང་ཨིན་པས་ལགས། ཏེ་ཨ་ནི་འབད་ནི་དེ་གིས་མི་མངམ་གིས་ར་མི་ཤེས་པས་ལགས། ད་ས་ནི་མཐའ་ཟུར་ནང་འདི་ཚུ་གིས་ལགས། ལགས། ཏེ་ད་རྒྱང་མཐོང་ལས་ལགས་ལའིབ་འགྱོ་ཨ་ནི་འབདཝ་ད་ལུ་ཏེ་རོགས་རྒྱལ་ཁབ་ཀྱི་མི་འདི་ཚུ་གིས་ཡང་རོགས་མཐོང་སྦེ། ལགས། ཏེ་ནམ་བརསི་འདི་ཚུ་དེ་ལས་རོགས་ཨ་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་འོང་ཟེར་མནོཝ་མས་ལགས། ལགས་ལགས་ལགས། ཏེ་ད་ལན་ད་ད་རེས་ཀྱི་རྩེད་འགྲན་འགྲན་བསྡུར་འདི་ནང་ལུ་ད་རྒྱལ་ཁ་ཐོབ་པའི་གི་རེ་བ་ཡོད་ཟེར་ར་ཨིན་མས། དེ་ནང་ལུ་ལེགས་ཤོམ་སྦེ་འབད་ཚུགས་པ་དེ་གིས་ང་བཅས་རྒྱལ་སྤྱི་གི་གནས་ཚད་ཁར་ལུ་ད་རེང་ཀིང་ཟེར་མས་སྨོ་ལགས། དེ་ཡར་དང་མར་གྱི་ནང་ལུ་ག་དེ་སྦེ་ཕན་ཐོགས་འབྱུང་ཚུགས་ག་ཟེར་མི་ཅིག་ག་དེ་སྦེ་གཟིགས་ཅི་ཨ་ནི། རེང་ཀིང་གི་ཐད་ཁར་ལྷོདཔ་ད་ལགས་ད་ང་བཅས་ཀྱི་འདི་ནང་ཨ་ནི་ཀྲི་ཀེཊ་གི་ལགས་ཨ་ནི་ང་བཅས་རྒྱལཝ་ད་ལུ་ལགས་ང་བཅས་ཀྱི་རེང་ཀིང་གི་ད་ཐའི་ལེནཌ་འབད་བ་ཅིན་ང་བཅས་ཀྱི་གདོང་ཁར་ཨིན་ལགས། 63 དེམ་ཅིག་ནང་ཨིན་ལགས། སོ་ཁོ་ཚུ་ལས་རྒྱལ་ཚུགས་པ་ཅིན་ལགས་ང་བཅས་ཀྱི་ཨ་ནི་པོའིནཊ་འདི་ཚུ་འབདཝ་ད་ལུ་ཨ་ཙི་པོའིནཊ་མངམ་ཐོབ་པས་ལགས། པོའིནཊ་མངམ་ཐོབ། ལགས། ག་དེ་སྦེ་སླབ་ད་ཁོ་ཚུ་གདོང་ཁར་འདུག་པ་ལགས། ལགས། ཨ་ནི་གིས་ང་བཅས་ཀྱིས་ཁོ་ཚུ་རྒྱལ་ཚུགས་པ་ཅིན་ལགས་ཨ་ནི་རེང་ཀིང་འདི་གནམ་མེད་ས་མེད་ཡར་ཁྱད་པར་འབྱུང་ཟེར་ཞུ་ནི་ལགས་གདོང་ཁར། ལགས་ལགས་ལགས། ཏེ་གོ་སྐབས་འདི་གནམ་མེད་ས་མེད་སྦོམ་ཡོད་པའི་ལོ་རྒྱུས་མས་སྨོ་ལགས། ད་རྡོ་རྗེ་ཁྱོད་ཀྱི་ཁ་ཐུག་ལས་ད་ཨ་ནི་འགྲན་བསྡུར་འདི་ཁྱོད་ར་གིས་འགོ་འདྲེན་འཐབ་འབྲུག་ཀྲི་ཀེཊ་བཀོད་ཚོགས་ཅིག་ཁར་ལཱ་ཧ་ལམ་ཅིག་འབད་ཟེར་ད་གྲུབ་འབྲས་སྟོན་ནི་གི་གདོང་ཁར་འབག་འབདཝ་ད་ད་ལེགས་ཤོམ་སྦེ་བལྟ་འབད་བ་ཅིན་དེ་གིས་རྒྱལ་སྤྱི་གི་གནས་ཚད་ཁར་འབྲུག་རྒྱལ་ཁབ་འདི་ཀྲི་ཀེཊ་རྩེད་ས་གི་ས་གོ་ཅིག་སྦེ་ངོས་འཛིན་འབད་ནི་ནང་ལུ་ལྷན་ཐབས་ག་དེ་སྦེ་འབྱུང་ཚུགས་ག་ཟེར་མི་ཅིག་ལགས། ང་བཅས་ཀྱི་ཨ་ནི་ལོང་ཊརམ་གོལསི་སླབ་མས་པ་ལགས། ལོང་ཊརམ་བི་ཞཱན། ལགས། ང་བཅས་ལོང་ཊརམ་བི་ཞཱན་འདི་ར་ཨ་ནི་ལགས། ལགས། ང་བཅས་བྷུ་ཊཱན་འདི་ཨིན་ཊར་ནེ་ཤ་ནཱལ་ཧོསཊ་ འབད་ཚུགསཔ་སྦེ་བཟོ་ནི་གི་ལགས། ཏེ་ང་བཅས་ར་ད་ལྟོ་ཕརསཊ་ཊོར་ན་མེནཊ་འབད་དེ་སག་སེསི་ཕུལ་འགྱོ་བ་ཅིན་ICC གིས་ཡང་མཐོང་སྟེ་འོང་པ་ལགས། དེ་ལས་ས་པོརཊ་ཡང་ཐོབ་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལོ་ལྟར་བཞིན་དུ་ཊོར་ན་མེནཊ་ཧོསཊ་འབད་ནི་གི་པི་ལེནསི་ཡོད་ལགས། ཏེ་ཨ་ནི་འབདཝ་ད་ལུ་ཌི་ཝེ་ལོབ་མེནཊ་འདི་ཚུ་ཡང་ཐོན་འོང་ལགས། དེ་ལས་ང་བཅས་ར་གི་པི་ལེ་ཡརསི་འདི་ཚུ་ད་ཁོང་ཚུ་ཡང་ད་སྨོ་ཤིག་ལགས་མོ་ཊི་ཝེཊ་ཐོན། ཏེ་འདི་འབདཝ་ད་ལུ་དེ་ལས་ད་རུང་ང་བཅས་ར་གི་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ཡང་ཧ་ལམ་ཐོན་འོང་ལགས། ཏེ་ང་བཅས་ཨ་ནི་ཨིན་ཊར་ནེ་ཤ་ནཱལ་ཧོསཊ་འབད་ཚུགས་པ་ཅིན་ལགས་ང་བཅས་ར་བྷུ་ཊཱན་ཀྲི་ཀེཊ་རྐྱངམ་ཅིག་མེན་པར་ང་བཅས་ར་གི་རྒྱལ་ཁབ་ལུ་ཡང་ཕན་ཐོགས་འབྱུང་ལགས། ལགས་ལགས། ཏེ་ད་རྒྱལ་སྤྱི་གི་གནས་ཚད་ཁར་བལྟ་འབད་བ་ཅིན་གནས་སྟངས་འདི་ག་དེ་སྦེ་འདུག་གོ་ཟེར་བ་ཅིན་ཀྲི་ཀེཊ་ལས་བརྟེན་ཏེ་གིས་སྦེ་ལྟ་བཤལ་ཡར་དྲག་བཏང་ཚུགས་པའི་གི་དཔེ་རྒྱལ་ཁབ་གཞན་ཁར་ལུ་འདུག་ཟེར་ཞུ་ནི་ལགས། ག་ཏེ་བལྟ་མི་དགོ་པས། ང་བཅས་ར་རྒྱ་གར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ཨོསི་ཊ੍ރེ་ལི་ཡ་བཟུམ་གྱི་རྒྱལ་ཁབ་ཅིག་རྒྱ་གར་རྒྱལ་ཁབ་ནང་རྩེ་བར་འོང་པ་ཅིན་ཨོསི་ཊ੍ރེ་ལི་ཡ་ལས་ཁོང་ར་ལྟདམོ་བལྟ་མི་གི་རྒྱབ་སྐྱོར་འབད་མི་གིས་དུ་རུ་རུ་སྦེ་འོང་ནི་འདུག། ཏེ་དེ་བཟུམ་སྦེ་ཨིང་ལེནཌ་གི་སྡེ་ཚན་བཟུམ་ཅིག་ཨོསི་ཊ੍ރེ་ལི་ཡ་འགྱོ་བ་ཅིན་ཨིང་ལེནཌ་གིས་ཁོང་ར་གི་ལྟདམོ་བལྟ་མི་དང་རྒྱབ་སྐྱོར་འབད་མི་ཚུ་དུ་རུ་རུ་སྦེ་འོང་ནི་བཟུམ་ཅིག་འདུག། ཏེ་ཨ་ནི་འབདཝ་ད་མདང་ཞག་ལོ་རྒྱུས་སླབ་འབདཝ་ད་འགྲན་བསྡུར་དེ་ལས་བརྟེན་ཏེ་གིས་སྦེ་ཀྲི་ཀེཊ་གི་ལྟ་བཤལ་ཡར་དྲག་བཏང་ནི་གི་ལོ་རྒྱུས་ཐོན་ཏེ་དེ་ཚུ་ག་དེ་སྦེ་མཇལཝ་མས་ལགས། ང་བཅས་ད་ལྟོ་དེ་སྦེ་བལྟཝ་ད་ལུ་ལགས་ང་བཅས་ར་ཨ་ནི་སི་པེག་ཊེ་ཊརསི་ལགས་ང་བཅས་ར་གི་བྷུ་ཊཱན་ནང་ལུ་ལེ་ཤ་ཡོད་ལགས། ང་བཅས་ར་ཨ་ནི་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་ཕྱི་ཁ་ལས་ཕར་རྩེ་འབདཝ་ད་ལུ་ང་བཅས་ར་གི་ཨོན་ལའིན་པི་ལེཊ་ཕོརམསི་ནང་ལས་བལྟ་བ་ཅིན་ང་བཅས་མི་ལི་ཡཱནསི་ནང་འོང་ནི་ཡོད་ལགས་བིའུསི། ཨ་ནི་ཕྱི་རྒྱལ་ཁབ་ནང་ལས་སཔོརཊ་ལགས། ཏེ་ང་བཅས་ར་བྷུ་ཊཱན་ནང་འཁོད་ནང་ལུ་ཧོསཊ་འབདཝ་ད་ལུ་ལོ་ཀཱལ་མེ་ཅེསི་དེ་ཚུ་རྩེ་འབདཝ་ད་ལུ་དེ་ནང་ཡང་ང་བཅས་བལྟ་མི་ལེ་ཤ་ར་འོང་ནི་ཡོད་ལགས། ཊོར་ན་མེནཊསི་དེ་ཚུ་ནང་ཏེ་སཔོརཊ་ཡོད། ཏེ་ང་བཅས་ར་པི་ལེན་འདི་ལེ་ཤ་སྦེ་འབག་ནི་སྦེ་ཨིན་ལགས། ཏེ་ཨེ་ཝི་རི་ཡར་ཨིན་ཀི་རིསི་འབད་འབད་སྦེ། ལགས་ལགས། ད་ཅི་སློབ་སྟོན་པ་གོངམ་དཀོན་མཆོག་ལུ་ཨ་ནི་ཅིག་ཞུ་དགོ་ནི་མས། ད་ཅི་རྩེད་འགྲན་གྱི་ཐད་ཁར་ལྷོདཔ་ད་སྦྱོང་བརྡར་གུ་རྐྱངམ་ཅིག་མེན་པར་ཞིན་ན་ཡར་རྒྱུག་མར་རྒྱུག་སྦེ་རྐྱབ་ཞིནམ་ད་སྦྱོང་བརྡར་རྐྱངམ་ཅིག་མེན་པར་ཞིན་ན་ཁོང་རྩེད་འགྲན་པ་ཚུ་གི་མེན་ཊལ་ཀོན་ཌི་ཤ་ནིང་ཟེར་སེམས་མནོ་བསམ་བཏང་ཐངས་ཀྱི་ཐད་ཁར་ལྷོདཔ་ད་ཡང་ཧ་ལམ་ཅིག་སྦྱོང་བརྡར་འབད་བའི་གི་ལོ་རྒྱུས་སླབ་ད་དེ་ཚུ་ག་དེ་སྦེ་མཛད་དོ་ལགས། ག་ཅི་སྨོ་ཟེར་བ་ཅིན་ད་ཧེ་མ་ཕྱི་ཁར་འགྱོ་འབདཝ་ད་ལུ་ད་བོ་ལིང་དང་ཕིལ་ཌིང་ཟེར་མི་དེ་ནང་ལུ་ཧ་ལམ་ལེགས་ཤོམ་སྦེ་རྩེད་དེ་ར་འབད་རུང་བེ་ཊིང་རྐྱབ་ནི་གི་ཐད་ཁར་ལྷོདཔ་ད་ལུ་ཨ་ཙི་ཅིག་འཐུས་ཤོར་སོ་ཅི་སྦེ། ཏེ་དེ་ད་ཡོདཔ་ཅིག་ཧ་ལམ་ལོ་10 15དེ་ཅིག་འགྱོཝ་མས། ནམ་ར་ད་རུང་ཕྱི་ཁར་འགྱོ་འབདཝ་ད་སྟབས་མ་བདེཝ་འདི་བེ་ཊིང་ནང་ར་ཡོདཔ་ཅིག་ཨ་ཙི་ལཱ་ཁག་བཏང་དོ་བཟུམ་ཅིག་ཚོར་ཡི། ཨ་ནི་དེའི་ཐད་ཁར་ལྷོདཔ་ད་ཅིག་ག་དེ་སྦེ་འབད་དོ་ལགས། ནཱ་གིས་གསུངས་མི་འདི་བདེན་ལགས། ཏེ་ང་བཅས་ནམ་བེ་ཊིང་གི་སའིཌ་ནང་ལུ་ར་འཐུས་ཤོར་མི་ལགས་མ། སྦྱོང་བརྡར་ཀོམ་པི་ཊི་ཤཱན་འབད་བའི་ཊའིམ་ནང་ལགས། སོ་དུས་ཅི་གི་ཐད་ཁར་ལྷོདཔ་ད་ལུ་ཅིག་འདི་ང་ཨ་ནི་མེན་པ་ལགས། མནོ་བསམ་བཏང་ཐངས་ཀྱི་མེན་པ་ལགས་ང་བཅས་ཀྱི། ག་ཅི་སླབ་ཕྱི་ཁར་འགྱོ་བའི་སྒང་ལས་ཏེ་ནཱ་རོགས་ཁོ་ལས་ཡར་དྲགཔ་རྩེ་ས་མཐོང་། ཨ་ནི་འབདཝ་ད་མོ་ར་ལི་ཌའུན་འགྱོཝ་མས་པ་ལགས། སོ་ཨ་ནི་གི་ཐབས་ཤེས་འདི་ང་བཅས་ནཱ་བི་ཞུ་ལའི་ཟེ་ཤཱན་སླབ་མས་ལགས། ཁོ་ར་གི་ལྕོགས་གྲུབ་ག་དེ་སྦེ་ཨ་ནི་བི་ཞུ་ལའིཛ་འབད་བཅུག་ནི། དེ་ལས་མེ་ཌི་ཊེ་ཤཱན་སླབ་མས་ལགས། ཨ་ནི་ཚུ་སེ་ཤཱན་ཧ་ལམ་འབད་དོ་ལགས་ཨ་ནི་ཚུ། ཏེ་དེ་གིས་ཕན་ཐོགས་དོ་བཟུམ་སྦེ་མཐོངམ་མས་ག། ག་དེ་སྦེ་མཐོངམ་མས་ཁྱད་པར་ཅིག། ཨ་ནི་གིས་ཨ་ཙི་ཅིག་དྲག་པས་ལགས། ཧེ་མ་དང་ཕྱདཔ་ད་འདི་ལགས། ད་ལྟོ་ནཱ་ང་བཅས་ནཱ་སྦྱོང་བརྡར་འབདཝ་ད་ར་ཧ་ལམ་ཁྱད་པར་ཤེས་པས་པ་ལགས། ཨ་ནི་གིས་ཨ་ཙི་དྲག་པས་ཟེར་ལགས། ལགས་ལགས། ཏེ་ད་རྡོ་རྗེ་ཆོས་དབྱིངས་ད་ཅི་ང་བཅས་ད་ལྟ་བཤལ་གོང་འཕེལ་བཏང་ནི་གི་གོ་སྐབས་སྦེ་འདུག་ཟེར་ཞུ་ཡི། ད་དེ་བཟུམ་གྱི་ལོ་རྒྱུས་སླབ་སྦེ་འབདཝ་ད་དེ་གིས་ང་བཅས་འབྲུག་རྒྱལ་ཁབ་ཀྱི་ཀྲི་ཀེཊ་གི་གནས་ཚད་ཁར་ད་རེས་ཀྱི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་འབད་བ་ཅིན་གནས་སྟངས་ག་བཟུམ་ཅིག་བཞག་ནི་བཟུམ་ཅིག་སྦེ་མཐོངམ་མས་གོ། ཀྲི་ཀེཊ་གི་གནས་ཚད་འདི་ང་བཅས་ཀྱི་འགྲན་བསྡུར་འདི་ལེགས་ཤོམ་སྦེ་འགྱོ་ཚུགས་པ་ཅིན་ལགས། ང་བཅས་ཨ་ནི་ལེགས་ཤོམ་འགྱོ་བ་ཅིན་ཏེ་གཞན་མི་ཕེ་ཌེ་རེ་ཤཱནསི་འདི་ཚུ་ལགས། ཏེ་གཞན་མི་སི་པོརཊསི་འདི་ཚུ་གིས་ང་བཅས་ལུ་ཨེག་ཛེམ་པཱལ་ཅིག་བལྟ་ཚུགས་ནི་མས་པ་ལགས། ཏེ་བྷུ་ཊཱན་ཀྲི་ཀེཊ་གིས་འབད་ཚུགས་པ་ཅིན་ང་བཅས་ཀྱིས་འབད་ཚུགས་ཟེར་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཕྱི་ཁ་ལས་ICCTV གིས་བལྟ་འབདཝ་ད་ལུ་ཏེ་ཨིན་ཊར་ནེ་ཤ་ནཱལ་ཀྲི་ཀེཊ་ཀའུན་སིལ་འདི་ཚུ་གིས་བལྟ་འབདཝ་ད་བྷུ་ཊཱན་ཀྲི་ཀེཊ་གིས་ཧོསཊ་འབད་ཚུགས་པས། ཏེ་ཊོར་ན་མེནཊ་ཡང་སག་སེསི་ཕུལ་འགྱོ་འབད་བ་ཅིན་ང་བཅས་ར་གི་ཨ་ནི་ next step ལགས, towards our future ཨ་ནི་འདི་ལེགས་ཤོམ་མཐོངམ་མས་ལགས། ད་ལྟོ་བྷ་རའིཊ་འདུག་ལགས། ལགས་ལགས། གོ་སྐབས་སྦོམ་སྦེ་ར་འདུག། གོ་སྐབས་ལེ་ཤ་ཡོད་ལགས། ད་མཇུག་ར་ཅིག་དཀོན་མཆོག་ལུ་ཨ་ནི་ཅིག་དྲིས་སྦེ་མཇུག་བསྡུ་དགོ་ནི་མས་ལགས། ད་རྩེད་ས་འདི་འབྲུག་རྒྱལ་ཁབ་ནང་འབད་འབདཝ་ད་ཧོམ་ཨེཌ་ཝན་ཊེཇ་ཟེར་མི་སྨོ་ལགས། ང་བཅས་ཀྱིས་ང་བཅས་ར་རྒྱལ་ཁབ་ནང་ཨིན་མི་གི་ཨེཌ་ཝན་ཊེཇ་ཅིག་ག་དེ་སྦེ་ལེན་ཚུགས་ག་ཟེར་མི་ཅིག་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ནཱ་ང་བཅས་ར་གི་ཧོམ་ནང་འབད་ནི་དེ་གིས་ལགས། ང་བཅས་ཀྱི་ད་ལྟོ་སེ་ལེཀཊ་འགྱོ་མི་པི་ལེ་ཡརསི་ཚུ་མར་དགེ་ལེགས་ཕུག་ནང་མ་རྩེད་མི་ཅིག་ཡང་མེད་ལགས། ག་ར་གིས་ཤེས་ལགས། མར་གྱི་གནམ་གཤིས་གནས་སྟངས་པི་ཅེསི་ཀོན་ཌི་ཤཱན་འདི་ཚུ་ག་ར་ཤེས། ཨ་ནི་འདི་གིས་ར་ང་བཅས་ཨ་ནི་མོ་ར་ལི་བུསཊ་པ་ལཱསི་ཨ་ནི་འགྱོཝ་མས་ལགས། ག་ཅི་ལོ་ཌི་ཕ་རེནསི་ཨ་ནི་གིས་ར་ཐོབ་མས་པ་ལགས། ལགས་ལགས་ལགས་ལགས། ཏེ་ད་ག་དེམ་ཅིག་སྦེ་ང་བཅས་ར་གི་རོགས་ལྟདམོ་བལྟ་མི་འདི་ཚུ་ང་བཅས་ར་དགེ་ལེགས་ཕུག་གི་འབད་རུང་འདྲ་ད་གཞན་ཁ་ལས་འོང་རུང་འོང་ཚུགས། ས་གོ་མི་ཚད་ཚུ་ང་བཅས་ར་ནཱ་འབད་འབདཝ་ད་ཏེ་ང་བཅས་ར་ནཱ་ལས་ལྟདམོ་བལྟ་མི་ཚུ་རྒྱབ་སྐྱོར་ཡོད་པ་ཅིན་ག་དེ་སྦེ་ཚོརཝ་མས་ལགས་ཨ་ནི་ཅིག། ཨ་ནི་འདི་ང་བཅས་ར་གི་ལྟདམོ་བལྟ་མི་ར་ཡོད་པ་ཅིན་ལགས། ཨ་ནི་ཧོམ་སཔོརཊ་སླབ་མས་ལགས། ཨ་ནི་པི་ལེ་ཡར་འདི་ཚུ་ནི་མོ་ར་ལི་བུསཊ་འགྱོཝ་མས་ལགས། ཨ་ནི་ཧོམ་སཔོར་ཊར་ཡོད་པ་ཅིན་ལགས། ད་འདི་གིས་ཏེ་ང་བཅས་ཀྱི་མི་འདི་ཚུ་གིས་མི་སེར་འདི་ཚུ་གིས་རྒྱབ་སྐྱོར་འབད་དགོཔ་ཨ་ནི་འདུག་ལགས། རྒྱབ་ཁ་ལས་སཔོརཊ་ལགས། ལགས་ལགས། ཏེ་ལྟདམོ་བལྟ་མི་ཚུ་མར་དགེ་ལེགས་ཕུག་བྱོན་ཞིན་ན་འབད་ཞིན་ན་ད་ཅི་ཞུ་དོ་བཟུམ་སྦེ་འགྲན་བསྡུར་འདི་བསྟུད་མ་གི་གཟའ་ཉིམ་གི་ཚེ་ལས་འབྲུག་དང་ཐའི་ལེནཌ་གི་བར་ན་རྩེད་འགྲན་འབད་དེ་གིས་སྦེ་འགོ་བཙུགས་ནི་ཨིན་མས། ཏེ་རྒྱབ་སྐྱོར་འབད་བར་བྱོན་གནང་ཟེར་ཞུ་ནི་ལགས། རྩེད་ས་གི་ཐང་འདི་མར་དགེ་ལེགས་ཕུག་ད་ལྟོ་འབད་བ་ཅིན་དགེ་ལེགས་ཕུག་ཁྲོམ་སྡེ་གི་སྦུག་ལུ་ར་དགེ་ལེགས་ཕུག་རྒྱལ་སྤྱིའི་ཀྲི་ཀེཊ་རྩེད་ཐང་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཏེ་བྱོན་གནང་ཟེར་ཞུ་ནི། ད་ལྟོ་རྫོང་ཁ་གི་ཐད་ཁར་ལྷོདཔ་ད་ཨ་ནེམ་ཅིག་སྦེ་མཇུག་བསྡུ་ཡི། ད་མར་ཨིང་སྐད་ཀྱི་གནས་ཚུལ་མཇུག་བསྡུཝ་ད་འབྲེལ་བ་སྦེ་ཨིང་སྐད་ནང་ལུ་ད་ལྟོ་གི་ལས་རིམ་འདི་ལོག་སྟེ་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་ཡང་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7གྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་ལགས། ད་ད་རིས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམོ་ཏ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་འོང་། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་གཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་བ་ཅིན་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེར་བ་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུ་ཡངས་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་ཏོག་ཏོ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་ར་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་ཏོག་ཏོ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་བ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱི་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་6འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་དུས་ཀྱི་འགྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅོག་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཆ་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སེང་སེ་ཤུ་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དགོངས་རྫོགས་ཆེ་རྟེན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་སྤྱི་འཛིན་ཡོངས་ཁྱབ་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་འཆར་གཞི་བརྩམ་མི་དང་འཁྲིལ་ཏེ་འགྱོ་མ་བཏུབ་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ད་རུང་ཡང་གཞན་མི་རྒྱལ་ཁབ་14ཐད་གཅིག་དང་གཅིག་ཁར་མཁའ་འགྲུལ་གྱི་གན་ཡིག་གུ་མཚན་རྟགས་བཀོད་ནི་ཨིན་མས། ད་གནས་ཚུལ་ཁ་གསལ། ཨོསི་ཊེ་ལི་ཡ་ལུ་སིཌ་ནི་དང་སྦོ་ལོགས་ཁ་གི་ས་གནས་ནང་སྡོད་མི་འབྲུགཔ་ཆ་ཁྱབ་མི་དབང་མངའ་བདག་རིན་པོ་ཆེ་མཇལ་ཁ་ཞུ་ནིའི་དོན་ལུ་བཅའ་སྒྲིག་ཚུ་རྐྱབ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག། མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག། རྒྱལ་སྲསམ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་རྣམས་ཁ་ཙ་འབྲུག་མཁའ་འགྲུལ་གྱི་གནམ་གྲུ་ནང་སྦེ་ཨོསི་ཊེ་ལི་ཡ་གི་ས་གནས་སིཌ་ནི་ལུ་ཕེབས་གནང་ཡོདཔ་ཨིན། མི་དབང་མངའ་ཞབས་མཆོག་དང་མི་དབང་རྒྱལ་བཙུན་མཆོག། མི་དབང་སྲས་སྲསམ་རྣམས་ཀྱི་ཕྱག་ཞུ་སྟེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དང་འཐུས་མི་ཚུ་ཡང་ཡོདཔ་ད་མི་དབང་མངའ་བདག་རིན་པོ་ཆེ་གིས་འབྲུགཔ་ཆ་ཁྱབ་ལུ་མཇལ་འཕྲད་གནངམ་དང་བསྟུན་ནང་རྟེན་རྩ་ཅན་ཚུ་མཇལ་ཁ་གནང་བཞག་ནི་ཨིན་མས། ཏེ་མི་དབང་མཆོག་གིས་སིཌ་ནི་ལུ་ཕེབས་གནང་བའི་ཤུལ་མ་ཨོསི་ཊེ་ལི་ཡ་གི་སྤྱི་འཛིན་ཡོངས་ཁྱབ་སེམ་ཝེསི་ཊོན་ལུ་མཇལ་འཕྲད་གནང་ཡོདཔ་མ་ཚད་མི་དབང་རྒྱལ་བཙུན་མཆོག་དང་མི་དབང་སྲས་སྲསམ་དང་མཉམ་ས་གནས་ཁག་ཚུ་ནང་གཟིགས་ཞིབ་གནང་ནུག། ད་ལས་ཕར་དགུང་ཞག་དག་པ་ཅིག་གི་རིང་མི་དབང་མངའ་ཞབས་མཆོག་གིས་ཀེན་བེ་ར་དང་དེ་ཁ་ལས་པརཐ་ལུ་ཆིབས་བསྒྱུར་གནང་ཞིནམ་ལས་འབྲུགཔ་ཚུ་ལུ་མཇལ་འཕྲད་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་རྒྱལ་ཡོངས་མིག་ཏོ་ལྟེ་བ་ནང་ལས་མིག་ཏོ་གི་ཁྱད་ཆོས་དྲུག་གིས་མགར་ས་རྫོང་ཁག་ལ་ཡ་རྒེད་འོག་ནང་བདུན་ཕྲག་གཅིག་གི་རིང་མིག་ཏོ་དང་འབྲེལ་བའི་སྨན་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལས་རིམ་འདི་ཡང་མཐའ་ཟུར་གྱི་ས་གནས་ཚུ་ནང་མིག་ཏོ་དང་འབྲེལ་བའི་སྨན་བཅོས་ཀྱི་ཞབས་ཏོག་ཚུ་ལེན་ནི་ལུ་སྟབས་མ་བདེཝ་ཡོད་མི་ཚུ་སེལ་ནིའི་དོན་ལུ་འགོ་འདྲེན་འཐབ་ཡོདཔ་ཨིན་མས། དེ་བཟུམ་སྦེ་ལས་རིམ་འདི་འབྲུག་རྒྱལ་ཁབ་ཀྱི་མི་ཁུངས་ཚུ་ལུ་མིག་ཏོ་གི་འཕྲོད་བསྟེན་འདི་ཡར་དྲག་གཏང་ནི་སྦེ་ཁས་ལེན་འབད་མི་ལུ་ཡང་ལྷན་ཐབས་འབད་ནིའི་དོན་ལུ་ཨིནམ་ད་ལས་རིམ་འདི་ཡང་ད་རིས་མཇུག་བསྡུ་ནུག། སྨན་བཅོས་ཀྱི་ཞབས་ཏོག་བྱིན་མི་གི་སྡེ་ཚན་ནང་མགར་ས་སྨན་ཁང་གི་གསོ་བའི་ལས་བྱེདཔ་ཅིག་ཡང་ཡོདཔ་ད་དེ་སྒང་སྡེ་ཚན་འདི་གིས་སློབ་ཕྲུག་ཚུ་བརྩིས་ཏེ་མི་སེར་350ལུ་མིག་ཏོ་གི་བརྟག་དཔྱད་དང་སྨན་བཅོས་ཀྱི་ཞབས་ཏོག་ཚུ་བྱིན་ནུག། ཏེ་ལས་རིམ་འདི་ནང་མི་14ལུ་ཀེ་ཊ་རེཀཊ་ཟེར་མི་མིག་ཏོ་གི་ནད་གཞི་དང་འབྲེལ་བའི་གཤག་བཅོས་ཚུ་འབད་ནུག། ལ་ཡ་གི་མི་སེར་ཚུ་གིས་སླབ་མིའི་ནང་ལས་རིམ་འདི་གིས་ལག་གང་སྲུང་མི་གི་མི་སྡེ་ལུ་གསོ་བའི་ཁྱད་ཆོས་ཀྱི་ཞབས་ཏོག་ཚུ་ཐོབ་ནི་ལུ་ལཱ་ཁག་ཡོད་མི་འདི་འཇམ་ཏོང་ཏོ་བཟོ་ཚུགས་ཏེ་ཡོད་ཟེར་བཤད་ཅི། ཐིམ་ཕུག་ལུ་མར་འགྱོ་དགོཔ་བྱུང་བ་ཅིན་ཏེ་དང་པ་ཌོག་ཊར་ལུ་ཕྱད་ནི་འདི་ཕར་སྦེ་ར་བཞག་ལགས། ཏེ་ཊོ་ཀན་འདི་ཐོབ་ཚུགས་པ་ར་གནམ་མེད་ས་མེད་ཊའིམ་ཊེཀ་འབདཝ་མས་ལགས། ཏེ་ཨ་ནི་འབད་ནི་འདི་གིས་ཐིམ་ཕུག་གི་ཌོག་ཊར་ག་ར་ནཱ་བྱོན་ཏེ་ཨ་རྒས་དང་ཨང་རྒས་ཨ་ལོ་འདི་ཚུ་ག་ར་གི་མིག་ཏོ་ཅེཀ་རྐྱབ་སྦེ་ཏེ་གནམ་མེད་ས་མེད་ཕན་ཐོགས་འདུག་ལགས། ཏེ་དེ་བཟུམ་མའི་རྒྱབ་སྐྱོར་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ནཱ་ལུ་ད་གསོ་བའི་གི་ཌོག་ཊར་མེད་ནི་འདི་གིས་ཏེ་མར་མགར་ས་ལས་མར་ཏེ་ཟད་འགྲོ་བཏང་འགྱོ་མ་ཚུགས། མི་རྒས་རྒས་རྒན་རྒས་འདི་ཚུ་ཏེ་འདི་ཚུ་གི་རྐངམ་ལགཔ་ཏེ་ནང་ཁོག་ནང་གི་ཅ་ལ་ག་ར་མི་འགྱོ་མི་གི་ལེ་ཤ་འདུག་ལགས། དེ་ཚུ་ནཱ་སྦོ་ལོགས་ཁར་འབད་བ་ཅིན་ཏེ་ཨ་ཙི་སྟབས་བདེ་ཟེར་མནོ་སྟེ་དེ་ཡང་ཞབས་ཏོག་ཅིག་ཏེ་ཤོག་ཁར་སྦེ་གནང་ཚུགས་པ་ཅིན་ཏེ་གནམ་མེད་ས་མེད་ལ་ཡ་རྒེད་འོག་ནང་ལུ་ཏེ་ཕན་ཐོགས་སྦོམ་ར་འདུག་ཟེར་ཞུ་ནི་ལགས། ཕྲུག་ཚུ་ནཱ་ང་བཅས་ཁ་ལས་ར་ནཱ་བྱོན་སྦེ་གནམ་མེད་ས་མེད་སེམས་དགའ་སྟེ་མིག་ཏོ་འདི་ཏེ་ཨོ་པ་རེ་ཤཱན་བཅོ་འོང་གི་པས་ཟེར་སླབ་སྟེ་ཏེ་རུང་སྨན་བཅོས་བྱིན་ཏེ་ཨིན་རུང་ཚར་བཞི་བཞི་བླུགས་ཟེར་སླབ་སྟེ་ཏེ་གནམ་མེད་ས་མེད་ཕན་ཐོགས་འདུག་ལགས། ཏེ་གནམ་མེད་ས་མེད་བཀའ་དྲིན་ཆེ། ང་བཅས་ཕར་ཐིམ་ཕུག་འགྱོ་རུང་ཐེངས་གཅིག་ལུ་ཕར་སྨན་ཁང་ནང་སྡོད་མི་ཚུགས་པས་ལགས། ང་བཅས་མི་ནང་གི་མི་འདི་ག་ནི་ཡང་མི་ཤེས་པས། ད་རེས་ལ་ཡ་ལུ་དེ་བཟུམ་གྱི་ལས་རིམ་འགོ་འདྲེན་འཐབ་མི་འདི་ཐེངས་གཉིས་པ་ཨིནམ་ད་ཐེངས་དང་པ་འདི་འབད་བ་ཅིན་ལོ་14གི་ཧེ་མ་འགོ་འདྲེན་འཐབ་ནུག། ཏེ་རྒྱལ་ཡོངས་མིག་ཏོ་ལྟེ་བ་གིས་སང་ཕོད་ལུ་ན་ན་ལུ་ཡང་དེ་བཟུམ་གྱི་ལས་རིམ་ཅིག་འགོ་འདྲེན་འཐབ་ནི་གི་ལཱ་འགོ་འདུག། ད་རེས་ལ་ཡ་ལུ་ཁྱིམ་གུང་པ་300ལྷགཔ་ཅིག་དང་མི་རློབས་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། བསམ་རྩེ་ཕུན་ཚོགས་དཔལ་རི་རྒེད་འོག་གི་ས་གནས་པག་ལི་ཟེར་ས་ལུ་མདང་ཕྱི་རུ་ཆརཔ་ཤུགས་སྦེ་རྐྱབ་ཆུ་རུད་ཐོན་མི་དེ་གིས་ས་གནས་དེ་ཁར་ལུ་སྡོད་མི་ཚུ་གི་སྣུམ་འཁོར་གཉིས་མེདཔ་བཏང་ཡོདཔ་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་གིས་འབད་བ་ཅིན་ཆུ་རུད་དེ་ཡང་ས་གནས་དེ་གི་ལྟག་ལུ་ཡོད་མི་རོང་ཆུ་དེ་ཧང་སྟོང་མར་བྲི་སྟེ་སྦེ་ཐོན་ཐོནམ་བཟུམ་ཅིག་འདུག་ཟེར་ཨིན་མས། ད་རུང་རྒེད་འོག་གི་ས་གནས་མཐོང་རྒྱ་བི་ཟེར་ས་ལུ་ཡང་ཁ་ཙ་ཆུ་རུད་ཐོན་ཏེ་གིས་སྦེ་ཁྱིམ་ཐོག་གཅིག་ཅིག་གུ་འབབ་རྐྱབ་ཡོདཔ་ཨིན་མས། ཏེ་ཆུ་རུད་དེ་གིས་ཞིང་ཁ་ལས་ཕར་ལོ་ཐོག་ཚུ་ཡང་མེདཔ་བཏང་ཡོདཔ་མ་ཚད་མི་རྒན་ཤོས་གཉིས་ཀྱི་སྒེར་གྱི་རྒྱུ་དངོས་ཚུ་ལུ་ཡང་གནོད་སྐྱོན་རྐྱབ་ཡོདཔ་ཨིན་མས། དེ་བཟུམ་སྦེ་བཀྲ་ཤིས་ཆོས་གླིང་རྒེད་འོག་ནང་ལུ་ད་ས་དྲོ་པ་གླངམོ་ཆེ་ཅིག་གིས་ཁྱིམ་ཐོག་གཅིག་ཅིག་མེདཔ་བཏང་ནུག། ཨིན་རུང་ཁྱིམ་དེ་ནང་ལུ་སྡོད་མི་སློབ་རིམ་12པའི་སློབ་ཕྲུག་ཅིག་བྱོག་ཐལ་ཡོདཔ་ཨིན་མས། ཏེ་ས་གནས་ཀྱི་མི་སེར་ཚུ་གིས་གླངམོ་ཆེ་ཚུ་གིས་སེང་གེ་སྒང་གཡུས་ཁ་ལས་ཕར་གནོདཔ་བཀལཝ་བཀལ་ས་ཡོདཔ་སྦེ་བཤད་ནུག། མི་ཚུ་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེད་དེ་འབད་རུང་དབང་འཛིན་ཚུ་གིས་མི་སེར་ཚུ་དྲནམ་བཏོན་ཏེ་སྡོད་དགོ་པའི་བཤད་དོ་ཡོདཔ་ཨིན་མས། ཏེ་གནོད་སྐྱོན་རྐྱབ་སྟེ་ཡོད་མི་ཚུ་གི་སྐོར་ལས་དབྱེ་ཞིབ་འབད་བའི་སྒང་ཡོདཔ་ད་འགོ་དཔོན་ཚུ་གིས་གནོད་སྐྱོན་བྱུང་མི་གི་བཟའ་ཚང་ཚུ་ལུ་དེ་འཕྲོ་ལས་རྒྱབ་སྐྱོར་འབད་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བློན་ཆེན་གྱིས་གསུངས་མི་ནང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་དེ་འཆར་གཞི་བརྩམ་མི་དང་འཁྲིལ་ཏེ་སྦེ་འགྱོ་མ་བཏུབ་ཟེར་ཨིན་མས། དེ་གིས་སྦེ་བློན་ཆེན་གྱིས་འབད་བ་ཅིན་མི་ཚུ་གིས་ཞུ་ཡིག་གི་བྱ་རིམ་དང་ཁྱད་ཚད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་མ་གོ་བར་ཡོད་མི་ཚུ་བརྩིས་ཏེ་སྟབས་མ་བདེཝ་ཚུ་སེལ་ནིའི་དོན་ལས་གཞུང་དང་དངུལ་འབྲེལ་གཙུག་སྡེ་ཚུ་གིས་ལཱ་ཚུ་འབད་བའི་སྒང་ར་ཡོད་ཟེར་ཨིན་མས། ཏེ་གཟའ་ལྷགཔ་ཚུན་ཚོད་དངུལ་འབྲེལ་གཙུག་སྡེ་ཚུ་ནང་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་འོག་ལུ་སྐྱིན་འགྲུལ་གྱི་ཞུ་ཡིག་བཙུགས་མི་190ལྷགཔ་ཅིག་ཐོན་ནུག། དངུལ་རྩིས་ལྷན་ཁག་གི་འཆར་གཞི་གཙོ་འཛིན་འགོ་དཔོན་དང་འཁྲིལཝ་ད་དངུལ་འབྲེལ་གཙུག་སྡེ་ཚུ་ནང་ཞུ་ཡིག་193ལྷོད་དེ་ཡོད་ས་ལས་ལས་འགུལ་ཁག་12ཆ་འཇོག་འབད་མི་དང་བསྟུན་སྐྱིན་འགྲུལ་དངུལ་ཀྲམ་ས་ཡ་བརྒྱད་དང་འབུམ་གསུམ་བྱིན་ཏེ་ཡོདཔ་ཨིན་མས། ཏེ་སོ་ནམ་དང་སྒོ་ནོར་ལས་སྡེ་ནང་ལས་ཞུ་ཡིག་148ལྷོད་མི་འདི་མཐོ་ཤོས་ཅིག་ཨིནམ་ད་ཐོན་སྐྱེད་དང་བཟོ་གྲྭ་ལས་སྡེ་ནང་ལས་ཞུ་ཡིག་47ལྷོད་དེ་ཡོདཔ་ཨིན་མས། ད་རུང་འཆར་གཞི་གཙོ་འཛིན་འགོ་དཔོན་གྱིས་སླབ་མི་ནང་བཟོ་སྐྲུན་ལས་སྡེ་ཚུ་འབད་བ་ཅིན་སྐྱེད་ཕབ་ཆག་གི་སྐྱིན་འགྲུལ་མི་ཐོབ་ཟེར་བཤད་ཅི། དེ་བཟུམ་སྦེ་ཧེ་མ་ལས་ཡོད་པའི་ཚོང་ལཱ་ཚུ་སྐྱིན་འགྲུལ་ཐོབ་ལམ་ཡོད་རུང་ཚོང་ལཱ་འགོ་བཙུགས་ནི་སྦེ་ཡོད་མི་ཚུ་ལུ་འབད་བ་ཅིན་ཐོབ་ལམ་མེདཔ་ཨིན་མས། ཏེ་འཆར་གཞི་གཙོ་འཛིན་འགོ་དཔོན་དང་འཁྲིལཝ་ད་ད་རེས་སྐྱིན་འགྲུལ་གྱི་ཞུ་བ་འབད་མི་དང་དངུལ་འབྲེལ་གཙུག་སྡེ་ཚུ་ལུ་སྟབས་མ་བདེཝ་ལེ་ཤ་འདུག་ཟེར་ཨིན་མས། ཏེ་དེ་ནི་ད་ང་བཅས་གདོང་ལེན་འདི་ཚུ་ག་དེ་སྦེ་ཡོད་ཟེར་ཞུ་བ་ཅིན་ཏེ་གདོང་ལེན་འདི་གནམ་མེད་ས་མེད་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་མར་དངུལ་ཁང་ནང་ལྷོདཔ་ད་ལུ་ཏེ་རུང་མར་ལས་ཨེཔ་ལི་ཀེ་ཤཱན་བཙུགས་མི་འདི་ཚུ་དང་དངུལ་ཁང་གི་བར་ན་ཨ་ཙི་ཅིག་ད་ལྟོ་ཨ་ཙི་འགོ་བཙུགསཔ་ཅིག་འབད་ནི་འདི་གིས་དེ་གི་གདོང་ལེན་ཨ་ཙི་སྦོམ་སྦེ་ར་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་འདི་གིས་ནཱ་གཞུང་གི་ཁ་ཐུག་ལས་ང་བཅས་ཀྱིས་ཨ་ནི་གདོང་ལེན་འདི་སེལ་ནི་གི་དོན་ལུ་ཏེ་གནམ་མེད་ས་མེད་ལས་འགུལ་དང་གནས་སྐབས་གསརཔ་ལེ་ཤ་བཏོན་དོ་ཟེར་ཞུ་ནི་ཨིན། ཨིན་རུང་བློན་ཆེན་གྱིས་གསུངས་མི་ནང་གཞུང་གི་ཁ་ཐུག་ལས་སྟབས་མ་བདེཝ་ཡོད་མི་ཚུ་སེལ་ནི་གི་རྩིས་རྐྱབ་དོ་ཟེར་ཨིན་མས། ཏེ་ཏི་རུ་འདི་ཏེ་གཞུང་གི་ཧོངས་ལས་ཏེ་ག་དེ་མགྱོགས་མགྱོགས་མི་སེར་གྱི་ལག་པར་སྤྲོད་ད་ཟེརཝ་ད་ལུ་དེ་སྦེ་འགྱོ་མི་བཏུབ་པས། ག་ཅི་སྨོ་ཟེར་བ་ཅིན་ཁོ་ར་ཁོ་ར་ལམ་ལུགས་འདུག། ཁོ་ར་ཁོ་ར་གི་ཏེ་ཚོང་ལཱ་གི་གྲོས་འབུལ་ཚུ་པོརོ་པོ་ཟལ་ཚུ་མ་བཏུབ་བཏུབ་སྦེ་ཏེ་ཁོང་གིས་ཞིབ་འཚོལ་འབད་ནི་འདུག་ཟེར་ཞུ་ནི། ང་བཅས་དངུལ་ཁང་གི་གཙོ་འཛིན་ཚུ་དེ་ལས་དངུལ་རྩིས་ལྷན་ཁག་དེ་ལས་དཔལ་འབྱོར་ལྷན་ཐབས་ལས་རིམ་གྱི་གཙོ་འཛིན་ག་ར་ཏེ་འབོ་སྟེ་གིས་སྦེ་ང་བཅས་ཏེ་ཞལ་འཛོམས་ཅིག་ཚོགས། ད་ང་བཅས་ཀྱི་དངུལ་ཁང་ཚུ་གིས་ཁོང་གི་ཧོངས་ལས་སྟབས་བདེཝ་མ་བདེཝ་ག་དེ་སྦེ་ཡོདཔ་ཨིན་ན་ཏེ་གཞུང་གི་ཧོངས་ལས་སེལ་དགོཔ་སྦེ་ར་ཏེ་ཐུགས་ཐག་བཅད་ཡི་ཟེར་ཞུ་ནི། ད་རུང་བློན་ཆེན་གྱིས་ད་རེས་སྐྱིན་འགྲུལ་ཚུ་བྱིན་ནི་ནང་དུས་ཚོད་འགོར་མི་འདི་ཡང་དངུལ་འབྲེལ་གཙུག་སྡེ་ཚུ་གིས་སྐྱིན་འགྲུལ་ལོག་བཏབ་མ་ཚུགས་པའི་གནས་སྟངས་ནང་མི་ཐོན་ནི་གི་དོན་ལས་ཚོང་ལཱ་གི་འབྲེལ་ཆགས་ཚུ་ལེགས་ཤོམ་སྦེ་ར་ཞིབ་དཔྱད་འབད་ནི་འདི་གིས་ཨིན་མས་ཟེར་གསུངས་ཡི། དེ་བཟུམ་སྦེ་དངུལ་འབྲེལ་གཙུག་སྡེ་ཚུ་གིས་མི་སྟོབས་མ་ལང་པའི་དཀའ་ངལ་ཡོདཔ་ལས་གཞུང་གིས་རྒྱབ་སྐྱོར་ཚུ་འབད་འོང་ཟེར་ཨིན་མས། དེ་ལས་གྲོང་གསེབ་ཀྱི་མི་སེར་ཚུ་ལུ་དཔལ་འབྱོར་ལྷན་ཐབས་འཆར་གཞི་གི་སྐྱིན་འགྲུལ་བྱིན་ནི་གི་ཐད་ཁར་འབྲུག་གོང་འཕེལ་དངུལ་ཁང་གིས་རྒྱབ་སྐྱོར་འབད་འོང་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་མི་སྡེ་ལྟེ་བ་ཚུ་རྒེད་འོག་བདག་སྐྱོང་དང་གཅིག་ཁར་བསྡབས་ཡོདཔ་ལས་ལྟེ་བ་འདི་གི་འགོ་དཔོན་ཚུ་ཐིམ་ཕུག་ལུ་འོང་སྟེ་སོ་ནམ་པ་ཚུ་ལུ་རྒྱབ་སྐྱོར་འབད་ནི་ཚུ་རྩིས་ཏེ་སྟབས་མ་བདེཝ་ཚུ་གྲོས་བསྡུར་འབད་འོང་ཟེར་ཨིན་མས། དེ་ཡང་བློན་ཆེན་གྱིས་འབད་བ་ཅིན་ཐབས་ལམ་འདི་ལས་བརྟེན་མི་སེར་སོ་ནམ་པ་ཚུ་དང་གཅིག་ཁར་འབྲེལ་བ་ལེགས་ཤོམ་སྦེ་འཐབ་སྟེ་རྒྱབ་སྐྱོར་ཚུ་འབད་ཚུགས་ཟེར་ཨིན་མས། ཏེ་དངུལ་འབྲེལ་གཙུག་སྡེ་ཚུ་གིས་དཔལ་འབྱོར་ལྷན་ཐབས་འཆར་གཞི་སྐྱིན་འགྲུལ་གྱི་དོན་ལས་ཞུ་ཡིག་ཚུ་ཡང་ཧེ་མའི་ཟླཝ་ལས་ལེན་ནི་འགོ་བཙུགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་འབྲུག་གཞུང་འཕྲུལ་རིག་ལས་སྡེ་གིས་གཞུང་ལས་མི་སེར་ལུ་ཟེར་མི་གི་ཞབས་ཏོག་གི་ཡོངས་འབྲེལ་འཆར་སྒོ་ནང་ལུ་ལཱ་འབད་མ་བཏུབ་པའི་གི་རིམ་ལུགས་ཚུ་མར་ཕབ་འབད་ཞིནམ་ལས་སྟབས་བདེ་ཏོག་ཏོ་བཟོ་ནི་གི་ལཱ་ཚུ་འབད་དོ་ཟེར་ཨིན་མས། ད་རེས་ཡོངས་འབྲེལ་འཆར་སྒོ་འདི་བརྒྱུད་དེ་སྦེ་འགྲུལ་འཕྲིན་རིམ་ལུགས་39བཅོས་ཚུགས་དོ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རིམ་ལུགས་འདི་ཚུ་བཟོ་ནི་གི་དོན་ལུ་དངུལ་ཀྲམ་ས་ཡ་8མ་ལངམ་ཅིག་འགྲོ་སོང་བཏང་ཡི་ཟེར་ཨིན་མས། ང་བཅས་ཀྱིས་དེ་སྦེ་བལྟཝ་ད་ལུ་ཨེཔ་ལ་ལུ་ཏེ་དགོ་པས་ག་མི་དགོ་པས་ག་ཡང་ཨ་ཙི་མནོ་བསམ་བཏང་དགོཔ་འདུག། ཨེཔ་ལ་ལུ་ནང་ལུ་ཏེ་གནམ་མེད་ས་མེད་ཏེ་ཀོམ་པི་ལི་ཀེ་ཊེཌ་ཡོདཔ་བཟུམ་སྦེ་ཚོརཝ་མས། ལ་ལུ་གིས་ལཱ་འབད་མི་བཏུབ་པས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གོབ་ཊེཀ་གིས་སྦེ་ཏེ་ཨེཔ་ག་དེ་ཅིག་མར་ཕབ་ཚུགས་ག་ཁོང་གིས་བལྟ་བའི་སྒང་ཡོད་ཟེར་ཞུ་ནི། ཨེཔ་ཚུ་ཏེ་ང་བཅས་གོབ་G2Cགི་ནང་ལས་ཨེཔ་ག་དེ་ཅིག་ཏེ་མར་ཕབ་ཚུགས་ཚུགས་ཕབ་སྟེ་གིས་སྦེ་གཅིག་བསྡོམས་ཏེ་གིས་སྦེ་ཏེ་ལམ་ལུགས་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྦེ་སིམ་པཱལ་སྦེ་ཏེ་བཟོ་ནི་གུ་ཏེ་བཀལ་ཏེ་གིས་སྦེ་ལཱ་འབད་དོ་ཟེར་ཞུ་ནི། གཞུང་གིས་བཀོད་མི་ནང་ད་རེས་རྒྱལ་ཁབ་ནང་ལུ་སྣུམ་འཁོར་བརྡ་དོན་གྱི་མི་བཙུགས་ནི་འདི་ཧ་ར་ཧ་ཡོད་ཟེར་ཨིན་མས། དེ་ཡང་ནང་སྲིད་བློན་པོ་གིས་གསུངས་མི་ནང་མི་ཚུ་གི་ཉེན་སྲུང་གི་དོན་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་ཁྲོམ་སྡེ་དེ་ལས་ཁྲིམས་སྲུང་འགག་སྡེ་ཚུ་གིས་མཉམ་འབྲེལ་འབད་བའི་སྒང་ར་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ཐུག་རྐྱེན་མང་ཤོས་ཅིག་ར་དེད་གཡོགཔ་དང་རྐང་སྟོང་སྦེ་འགྱོ་མི་གཉིས་ཆ་ར་གིས་དྲནམ་མ་བཏུབ་མི་ལུ་བརྟེན་ཏེ་བྱུངམ་མས་ཟེར་ཨིན་མས། ཏེ་སྤྱི་ཟླ་8པའི་ནང་ལུ་ཕུན་ཚོགས་གླིང་ལུ་ལམ་བཀལ་ཏོག་འགྱོ་སའི་གི་ས་གོ་ནང་ལུ་ས་བརྐོ་མི་འཕྲུལ་ཆས་ཅིག་གིས་ཨའི་དང་བུམོ་ཅིག་ཐུག་བཀོ་སྟེ་ཤི་རྐྱེན་བྱུང་བའི་ཤུལ་མ་མི་ཚུ་གིས་མི་སྡེ་བདག་གི་ཚུ་ནང་ལས་ཕར་རྒྱལ་ཁབ་ནང་ལུ་སྣུམ་འཁོར་བརྡ་དོན་གྱི་མི་བཙུགས་དགོཔ་འདུག་ཟེར་བའི་གི་བསམ་འཆར་ཚུ་བཀོད་དེ་ཡོདཔ་ཨིན། ད་ང་བཅས་ར་གི་ས་གོ་ག་ཏེ་ལུ་ཕར་ལུ་ཉེན་ཁ་འདུག་ག། ད་ཨ་ནི་ཚུ་དཔེ་འབད་བ་ཅིན་ང་བཅས་ཀྱིས་ཤུགས་ཟད་པ་ཕབ་དགོ་མི་འདི་ག་ཏེ་བཙུགས་དགོ་པས་ག། དེ་ལས་ཁྲ་ལམ་འདི་ཚུ་ད་ཡོདཔ་ཅིག་ལ་ལུ་མིག་གིས་མ་མཐོངམ་ཡང་འདུག་པ་ལགས། ད་ཨ་ནི་འདི་ཚུ་ཏེ་ལོག་སྟེ་ཏེ་དེ་ནང་ལུ་ཀ་ར་བཀབ་བཏང་སྟེ་སྦེ་ད་ང་བཅས་ར་གི་སྣུམ་འཁོར་བཏང་མི་ཚུ་གི་དོན་ལུ་མཐོང་ཚུགསཔ་སྦེ་བཟོ་ནི་གི་དོན་ལུ་ད་ཨ་ནི་ཚུ་ཏེ་ང་བཅས་ནཱ་འགག་སྡེ་གི་ཁ་ཐུག་ལས་སྦེ་ཏེ་ཡར་གཞི་རྟེན་མཁོ་ཆས་ཀྱི་ལྷན་ཁག་ནང་ལུ་ཏེ་སྙན་ཞུ་འདི་ཚུ་དེ་སྦེ་ཕུལ་ཏེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་ཚུ་ཡོདཔ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། ཁག་ཆེ་ཤོས་ར་ཏེ་ད་དང་པ་ར་སྣུམ་འཁོར་བཏང་མི་འདི་ཨིན་པས། གཉིས་པ་ལུ་དེ་ལས་ང་བཅས་ར་གི་དེ་ནང་ཕར་རྐང་ལམ་དང་འགྱོ་མི་གི་ཏེ་ང་བཅས་ར་གི་མི་སེར་ཆ་ཁྱབ་ཨིན་པས་ལགས། ད་ཨ་ནི་ཚུ་གིས་ཏེ་ང་བཅས་ཀྱིས་ད་བརྡ་དོན་འདི་ཚུ་ག་དེ་སྦེ་ར་སྟོན་བཞག་ད་དེ་འབད་རུང་ཏེ་ཁོང་གི་སེམས་བག་ཡངས་ཤོར་ཏེ་སྦེ་ཏེ་བརྒྱུད་འཕྲིན་འདི་ཚུ་ཏེ་ལག་ལེན་འཐབ་ལམ་འདི་ཚུ་བཀལ་ཏོག་སྦེ་འབདཝ་ད་དེ་སྦེ་ཡར་སོང་པ་ཅིན་དཀའ་ངལ་གཙོ་བོ་ར་དེ་སྦེ་ཐོན་པས་པ། གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་ད་རུང་གཞན་མི་རྒྱལ་ཁབ་14ཐད་གཅིག་དང་གཅིག་ཁར་མཁའ་འགྲུལ་གྱི་གན་ཡིག་གུ་མཚན་རྟགས་བཀོད་ནི་སྦེ་ཡོད་ཟེར་ཨིན་མས། ད་རུང་བློན་པོ་གིས་འབད་བ་ཅིན་ད་རེས་རྒྱལ་ཁབ་ནང་ལུ་ཡོད་པའི་མཁའ་འགྲུལ་ལས་སྡེ་གཉིས་ཀྱིས་ཡང་གནམ་གྲུ་གསརཔ་ཚུ་ཉོ་ནི་གི་དོན་ལུ་དང་འདོད་བསྐྱེདཔ་མས་ཟེར་ཨིན་མས། དེ་བཟུམ་སྦེ་བློན་ཆེན་གྱིས་གསུངས་མི་ནང་ལུ་འབྲུག་མཁའ་འགྲུལ་ལས་འཛིན་གྱིས་མགྱོགས་པ་ར་སྤ་རོ་ལས་དུ་བཱའི་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ཚུ་འགོ་བཙུགས་འོང་ཟེར་ཨིན་མས། མི་རྒྱུན་འགྲུལ་འཐབ་ནི་གནམ་མེད་ས་མེད་ཐོན། དེ་ནང་ལུ་ཁོང་ལུ་ཚོང་ར་འགྱོ་བཏུབ་འབད་བ་ཅིན་ཁོང་གིས་ཉོ་ནི་ཟེར་ཨ་ནི་སྦེ་མས། ཏེ་སོ་སོ་འདི་ད་ཨ་ནི་སྦེ་ཨིན་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་Air Service Agreement ཟེར་ལགས། གནམ་གྲུ་གི་ཞབས་ཏོག་གི་ཆིངས་ཡིག། ད་ལྟོ་ཚུན་ཚོད་ང་བཅས་རྒྱལ་ཁབ་དགུ་དང་ང་བཅས་མཚན་རྟགས་བཀོད་དེ་ཡོད། ད་རུང་ང་བཅས་13དང་14གི་བར་ན་ད་རུང་མཚན་རྟགས་བཀོད་ནི་སྦེ་ད་ཅི་གྲ་སྒྲིག་རྐྱབ་དོ་ཟེར་ཞུ་ནི་མས། ད་ང་བཅས་ར་ནཱ་འབྲུག་ཨེར་དང་བཀྲ་ཤིས་ཨེར་རྐྱངམ་ཅིག་མེན་པར་ད་ང་བཅས་ཕར་ཆིངས་ཡིག་འདི་བཀོད་པའི་སྒང་ལས་ཆིངས་ཡིག་ནང་ལུ་ག་བཟུམ་ཡོད་ཟེར་བ་ཅིན་ཨ་ནི་ཁོང་ར་ཨེར་ལའིནསི་ཁོང་འདི་ཚུ་ནཱ་འོང་སྦེ་ཁོང་ར་ནཱ་ཚོང་རྐྱབ་ད་ཆོག་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་གནམ་མེད་ས་མེད་ཅིག་ར་འདི་མི་འབྱུང་སྨོ་ཟེར་མནོ་བསམ་བཏང་དོ་ལགས། འགྲོ་འགྲུལ་པ་ར་ཡོད་པ་ཅིན་ཏེ་གནམ་གྲུ་འདི་ཚུ་གླ་ཁ་ཡང་ཐོབ་ཟེར་ཞུ་ནི། ཏེ་ཨ་ནི་ཡང་ཁོང་གིས་ཏེ་ལྟ་བའི་སྒང་ར་ཡོད་ཟེར་ཞུ་ནི། ཏེ་གནས་ཚུལ་དང་འདྲཝ་སྦེ་ཞུ་བ་ཅིན་ཏེ་ད་རེས་དབྱིན་ཟླ་10པའི་གི་དབྱིན་ཚེས་28ནང་ལུ་ཏེ་ང་བཅས་སྤ་རོ་གནམ་གྲུ་ཐང་ནང་ལས་ཏེ་དུ་བཱའི་ལུ་ཏེ་གནམ་གྲུ་གི་ཞབས་ཏོག་འགོ་བཙུགས་ནི་ཟེར་ཞུ་ནི། ཨ་ནི་བཟུམ་སྦེ་ཏེ་ང་བཅས་ཀྱིས་འབད་བ་ཅིན་ཏེ་རྒྱལ་ཁབ་ཁག་ཆེ་ས་ག་ཏེ་ཅིག་ང་བཅས་ར་གི་གནམ་གྲུ་ཚུ་ཏེ་འཕུར་ཚུགས་ཚུགས་པ་ཅིན་ཏེ་འདི་ར་ཏེ་ལེགས་ཤོམ་ཨིན། ང་བཅས་ཀྱིས་རྒྱབ་སྐྱོར་འབད་ནི། བློན་ཆེན་གྱིས་གསུངས་མི་ནང་གཞུང་གིས་ཁྱིམ་གུང་རི་ལས་ཨ་ལུ་རིགས་ཕྱི་རྒྱལ་ལུ་དཔེ་ཆ་ལྟ་བར་བཏང་ནི་གི་ཐད་ཁར་གོ་སྐབས་འདི་ཧེ་མ་ར་རྒྱལ་སྲུང་གི་སྦྱོང་བརྡར་ལས་མཐར་འཁྱོལ་མི་གི་ན་གཞོན་ཚུ་ལུ་བྱིན་ནི་ཟེར་ཨིན་མས། ད་རུང་བློན་ཆེན་གྱིས་གསུངས་མི་ནང་ཁས་བླངས་འདི་གི་དོན་ལུ་དངུལ་ཀྲམ་ཐེར་འབུམ་གཅིག་བཞག་མི་འདི་ན་གཞོན་ག་ར་གི་དོན་ལུ་མེན་ཟེར་ཨིནམ་ད་འདི་ནང་ཁྱད་ཚད་དག་པ་ཅིག་ཚང་དགོཔ་ཡོད་ཟེར་ཨིན་མས། འདི་ང་བཅས་ཀྱིས་ཏི་རུ་ག་ཏེ་ལས་བཏོན་ན་ངོས་འཛིན་འབད་ས་ཨིན། ཏེ་ང་བཅས་འདི་ལག་ལེན་འཐབ་ནི་གི་ཏེ་ང་བཅས་ཧ་ལམ་གྲ་སྒྲིག་བཟོ་བའི་སྒང་ཡོད་ཟེར་ཞུ་ནི། ངེ་གི་རེ་བ་འདི་ད་རེས་ང་བཅས་རྒྱལ་སྲུང་ནང་བཅའ་མར་གཏོགས་དོ་པ་ཏེ་ན་གཞོན། ཏེ་རྒྱལ་སྲུང་ནང་བཅའ་མར་གཏོགས་ཚར་མི་ཚུ་ག་དེ་ཅིག་སྦེ་ཁོང་ར་གི་སྤུན་ཆ་ག་ཡང་ཕྱི་ཁར་འགྱོ་འགྱོཝ་མེད་པ་ཅིན། གཉིས་པ་ཟེརཝ་ད་ལུ་ཁོང་ར་གི་གྲུབ་འབྲས་ལེགས་ཤོམ་ཡོད་པ་ཅིན། ཧའི་སི་ཀུལ་གྱི་གྲུབ་འབྲས་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན། འདི་དང་བསྟུན་སྦེ་ཕྱི་རྒྱལ་ལས་ཕར་ཨེཌ་མི་ཤཱན་ཐོབ་ཐོབ་ཡོད་པ་ཅིན། དེ་ལས་ཏེ་ང་བཅས་ཀྱིས་མ་དངུལ་འདི་གྲ་སྒྲིག་འབད་བྱིན་འོང་ཟེར་ཞུ་ནི། རྒྱ་གར་གྱི་ས་མཚམས་ཁྲོམ་རྒྱག་པའི་སྒང་གི་ཁྲིམས་སྲུང་འགག་པ་གིས་ཁ་ཙ་ཕྱི་རུ་སྤ་རོ་ལས་སྐྱེས་ལོ་40ལང་མི་ཕོ་སྐྱེས་ཅིག་ཙན་དན་མངམ་ནག་ཚོང་འཐབ་ཡོད་པའི་དོགས་པ་ལས་བརྟེན་བཟུང་ཡོདཔ་ཨིན་མས། ཏེ་དབང་འཛིན་ཚུ་གིས་དོགས་པ་ཅན་དེ་ལས་ཀེ་ཇི་སྟོང་ཕྲག་མ་ལངམ་ཅིག་ཐོན་མི་ཙན་དན་དམར་པོའི་ཤིང་དུམ་90དེ་ཅིག་ཐོབ་ཡོདཔ་ད་ཙན་དན་མངམ་ཚུ་ཡང་སྤ་རོ་ལུ་བསྐྱལ་ནི་སྦེ་ཡོདཔ་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལཝ་ད་ལུ་ཙན་དན་མངམ་ཚུ་ཡང་ནིའུ་ལྡི་ལི་ལས་མི་ངོམ་ཅིག་གིས་རྒྱ་གར་གྱི་ཚོང་ཁང་ཅིག་ལུ་བསྐྱལ་བཏང་ནུག་ཟེར་ཨིན་མས། ཨིན་རུང་ཚོང་ལས་ཁང་དེ་གིས་འབད་བ་ཅིན་གནད་དོན་དེ་གི་སྐོར་ལས་ག་ནི་ཡང་མི་ཤེས་ཟེར་བཤད་ཅི། ཏེ་འབྲུག་རྒྱང་བསྒྲགས་ཀྱིས་ཙན་དན་མངམ་ཚུ་ཡང་ད་རེས་ངོ་མ་སྟོན་པར་ཡོད་མི་མི་ངོམ་ཅིག་ལུ་བསྐྱལ་ནི་ཨིནམ་སྦེ་ཧ་གོ་ཡི། ཏེ་ད་རེས་གནད་དོན་དེ་རྒྱ་གར་གྱི་ཁྲིམས་སྲུང་འགག་པ་གིས་ཞིབ་དཔྱད་འབད་བའི་སྒང་ར་འདུག། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཀྱི་ཁྲོམ་གྱི་དོན་ལུ་ལཱ་ཚུ་འགོ་བཙུགས་མི་དང་བསྟུན་ཏེ་སྦེ་གསར་སྤང་གི་མི་སེར་ཞིང་ལཱ་འབད་མི་ཚུ་གིས་ཡང་དེ་དང་བསྟུན་པའི་གི་གྲ་སྒྲིག་ཚུ་འབད་དོ་ཡོདཔ་ཨིན་མས། ཏེ་ད་རེས་ཐང་རྒེད་འོག་རྡོ་རྗེ་རྩེ་དང་ཧོང་ཆུ་ལུ་གཡུས་ཁ་གི་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་ནུག། ད་རེས་ཐང་རྒེད་འོག་རྡོ་རྗེ་རྩེ་ལས་པྲེམ་བྷ་དུར་གྱིས་ས་ཆ་ཨེ་ཀར་ཕྱེད་དང་གཉིས་ནང་ལེ་མོན་དང་ཨམ་ཅུ་ཀུ་ལི་དེ་ལས་རྡོག་མ་དང་གོ་ལི་བཟུམ་མའི་ཤིང་འབྲས་ཀྱི་ལྕངམ་ཚུ་བཙུགས་ཏེ་ཡོདཔ་ཨིན་མས། ཁོ་ལུ་ཞིང་ཨེ་ཀར་4་མ་ལངམ་ཅིག་ཡོདཔ་ད་ཞིང་ལྷག་ལུས་འདི་བསལ་ཞིནམ་ལས་དགུན་གྱི་ཚོད་བསྲེ་བཏབ་ནིའི་མནོ་བསམ་བཏང་དོ་ཡོདཔ་ཨིན་མས། ཏེ་ཁོ་གིས་ཁོ་རའི་ཞིང་ཁ་ལས་ཐོན་མི་ཐོན་སྐྱེད་ཚུ་གསར་སྤང་ལུ་སྡོད་མི་དང་ཚོང་རྐྱབ་མི་ཚུ་དེ་ལས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལས་ལཱ་འབད་མི་རྒྱལ་སྤྱིའི་ལས་མི་ཚུ་ལུ་བཙོང་ནིའི་རྩིས་རྐྱབ་ཨིན་མས། city start गरेर हामीलाई कस्तो फाइदा हुन्छ भने དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལས་ལས་འགུལ་ཚུ་འགོ་བཙུགས་པའི་སྒང་ལས་དགེ་ལེགས་ཕུག་ལུ་མི་ལེ་ཤ་འོང་པའི་རེ་བ་ཡོད། ང་བཅས་ལུ་ཞིང་སྟོངམ་ཚུ་ཡོདཔ་ལས་དེ་ཚུ་ནང་རང་བཞིན་སོ་ནམ་གྱི་ལཱ་འབད་ནི། ཕྱི་ཁའི་མི་ཚུ་གིས་སྨན་རྫས་བླུགས་ཏེ་ཡོད་པའི་ཐོན་སྐྱེད་ཚུ་ཕྱདཔ་ད་རང་བཞིན་སོ་ནམ་གྱི་ཐོན་སྐྱེད་ཚུ་དགའ་བས། यस्तो सोच्दाखेरि चाहिँ ट्राई चाहिँ अर्ग्यानिकपट्टि नै फोकस गर्नेछ जस्तो लाग्दछ। རྡོག་མ་འདི་མ་ད་ལགས་ང་གིས་འབད་བ་ཅིན་120་plant བཙུགས་ཅི། 120་plant ཐོབ་ཅི་ང་གིས་མི་ལིཡོན་ཕུརུཊ་ཊི་རི་ལས། དེ་ལས་ད་ལྟོ་རྡོག་མ་འདི་མ་ད་ལགས་ན་ཧིང་བཙུགས་ཅི་ར་ཨིན་ལགས། ན་ཧིང་བཙུགས་ཅི་ར་དེ་ལས་ཨ་ནི་མེ་ཏོག་འདི་ཤར་དེས་པ་ལགས། དེ་འབདཝ་ད་ཨེག་རི་ཀལ་ཅར་གྱི་ཊེཀ་ནི་ཀལ་གྱི་ཧོང་ལས་འདི་ང་བཅས་མེ་ཏོག་དང་རྡོག་མ་འདི་ད་ལྟོ་བཏབ་མི་བཏུབ་ཟེར་ཨིན་པས་པ་ལགས་ཁོང་། ད་ལྟོ་ཨ་ནི་མེ་ཅུར་མ་འགྱོ་ནི་འདི། དེ་ལས་ཁོང་གི་གོ་རོཐ་ནང་ཧེམ་པར་འབད་འོང་ཟེར་མེད་པ་ལགས། ཨ་ནི་འབད་ནི་ང་བཅས་ཨ་ནི་མེ་ཏོག་ཤར་མི་འདི་ཚུ་ག་ར་བཏོག་སྦེ་བཀོ་ཡི་ལགས། དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་འདི་འགོ་བཙུགས་པའི་སྒང་ལས་ང་བཅས་ལུ་ཕན་ཐོགས། དེ་འབདཝ་ལས་ང་བཅས་ཀྱིས་ཤིང་འབྲས་ཀྱི་ལྕངམ་ཚུ་བཙུགས་དོ། यसको लागि रोपेको छ र त यो फाइदा हुन्छ जस्तो लाग्दछ सर। ང་བཅས་ཀྱིས་ལེ་མོན་བཟུམ་མའི་ཤིང་འབྲས་ཀྱི་ལྕངམ་ཚུ་བཙུགས་མི་འདི་གི་ཤུལ་ལས་ང་བཅས་ལུ་ཕན་ཐོགས། फाइदा हुन्छ जस्तो लाग्यो सर हामीलाई। ཤིང་འབྲས་ཀྱི་ལྕངམ་ས་ཡ་1་བཙུགས་ནིའི་ལས་འགུལ་གོ་རིམ་གསུམ་པའི་ནང་གསར་སྤང་གི་རྫོང་ཁག་སོ་ནམ་ལས་ཚན་གྱིས་རྒེད་འོག་12་ཀྱི་མི་སེར་ཚུ་ལུ་ཤིང་འབྲས་ཀྱི་ལྕངམ་5800་ལྷགཔ་ཅིག་བཀྲམ་ཡོདཔ་ཨིན་མས། དེ་ནང་ལས་ད་རེས་ཐང་རྒེད་འོག་གི་མི་སེར་ཚུ་ལུ་ངང་ལག་དང་གོ་ལི་ལེ་མོན་དང་ཨམ་ཅུ་ཀུ་ལི་ཚུ་བརྩིས་ཏེ་ཤིང་འབྲས་ཀྱི་ལྕངམ་2000་ལྷགཔ་ཅིག་ཐོབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཨོསི་ཊེ་ལི་ཡ་གི་སྤྱི་འཛིན་ཡོངས་ཁྱབ་ལུ་མཇལ་འཕྲད་གནང་ཡོདཔ་ཨིན། བློན་ཆེན་གྱིས་གསུངས་མི་ནང་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་འདི་འཆར་གཞི་བརྩམ་མི་དང་འཁྲིལ་ཏེ་འགྱོ་མ་བཏུབ་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ད་རུང་གཞན་མི་རྒྱལ་ཁབ་14་དེ་གཅིག་དང་གཅིག་ཁར་མཁའ་འགྲུལ་གྱི་གན་ཡིག་གུ་མཚན་རྟགས་བཀོད་ནི་ཨིན་མས། འཕྲོ་མཐུད་དེ་སྦེ་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་གིས་མ་ཚད་དེ་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པ་ཤུལ་མ་མི་ཚེས་10་གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ཀླུ་དང་བདུད་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ལས་བྱེད་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པ་ཤུལ་མ་མི་གི་ཚེས་11་གཟའ་ཟླ་བ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་དཔེ་ཉེ་ཡང་ཕོགཔ་ལས་རྒྱལ་བའི་སྐུ་གསུང་ཐུགས་རྟེན་གསརཔ་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ལས་བྱེད་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་སྦྱིན་སྲེག་ཕུལ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7་ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7་ཀྱི་ཧེ་མ་དང་ཕྱི་རུ་ཆུ་ཚོད་10་ཀྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་དེ་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་ལགས། ད་ད་རེས་ང་བཅས་ཀྱིས་སོ་ནམ་པ་དེ་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་གྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་སྲུ་འདི་མོ་ར་འབད་བ་ཅིན་བུམོ་ཏ་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10་དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་སི་དེ་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་སྲུ་འདི་ཁྱོད་རའི་གི་ཁ་ཐུག་ལས་སྐྱིན་འགྲུལ་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐྱིན་འགྲུལ་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་འོང་། ཏེ་ཨ་ནཱ་ཨམ་སྲུ་འདི་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་དེ་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐྱིན་འགྲུལ་ས་ཡ་1་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་དེ་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐྱིན་འགྲུལ་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐྱིན་འགྲུལ་འདི་ག་ཏེ་ལས་ཞུ་དགོཔ་སྨོ་ཟེར་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་དེ་ཚུ་ནང་ལས་ཞུ་དགོ། ཏེ་སྐྱིན་འགྲུལ་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་དེ་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ། ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་དེ་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཨིན་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་དེ་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གི་སྦེ་ཆ་རོགས་དགོ་ཟེར་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གོང་ཡང་1199ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐྱིན་འགྲུལ་གྱི་དོན་ལུ་གཞན་ཡིག་ཆ་ག་ཅི་ར་དགོཔ་ཨིན་ན་ལགས། གཙོ་བོ་ར་ཁྱོད་རའི་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་པའི་གི་ཡིག་ཆ་དེ་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་དེ་ཚུ་གིས་སྦེ་དོན་གཅོད་དེ་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐྱིན་འགྲུལ་གནང་ནི་གི་ལོ་ཚད་དེ་དངུལ་ཁང་རང་རང་སོ་གི་ལམ་ལུགས་དེ་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐྱིན་འགྲུལ་ག་ཅི་ནང་ར་ཐོབ་ཚུགས་ག་ལགས། སྐྱིན་འགྲུལ་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེར་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་དེ་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་དེ་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐྱིན་འགྲུལ་དེ་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་དེ་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་དེ་ཚུ་ལས་རང་གི་ལོ་ཐོག་དེ་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐྱིན་འགྲུལ་དེ་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐྱིན་འགྲུལ་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐྱིན་འགྲུལ་བཙུགས་ནི་གི་དུས་ཚོད་དེ་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12པའི་གི་སྤྱི་ཚེས་31ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་6འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་འདི་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11་འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་ཕོ་བྲང་རྫོང་ཁག་འདི་འབྲུག་རྒྱལ་ཁབ་ནང་ལུ་ཆུ་ལེ་ཤ་ཐོན་སའི་ས་གནས་ཅིག་ཨིནམ་མ་ཚད་མི་སེར་སོ་ནམ་པ་ཚུ་ཡང་འཚོ་བ་བྱཱ་ལུ་བརྟེན་ཏེ་སྡོད་མི་ཅིག་ཨིན། དེ་འབདཝ་ད་ཕང་ཡུལ་རྒེད་འོག་ནང་ཞིང་ཆུའི་དཀའ་ངལ་སྦོམ་ཡོད་མི་འདི་ལས་འགུལ་གྱིས་ཏན་ཏན་བཟོ་སྟེ་བསལ་ཡོདཔ་ཨིན། ཉིནམ་ད་རིས་ལས་ང་བཅས་ཚུ་གི་འགྱུར་བ་ཅན་གྱི་ཞིང་ཆུའི་ལས་འགུལ་འདི་གིས་མི་སྡེ་ནང་གོང་འཕེལ་དང་ཕུན་སུམ་ཚོགས་པའི་གོ་སྐབས་དང་ཁས་བླངས་གཟིགས་ཚུགསཔ་ཨིན། མི་སེར་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་གནང་ནི་འདི་གཙོ་རིམ་དང་པ་ཨིན། གྲོས་བསྟུན་གྱི་ཞལ་འཛོམས་གནང་དགོ་མི་འདི་ཡང་ལས་འགུལ་གྱི་འོས་འབབ་དམིགས་ཡུལ་དང་ཁེ་ཕན་དེ་ལས་ཚ་གྱང་ཡོད་མི་ཚུ་འཛོམས་ཐོ་བསལ་ཏེ་མི་སེར་ལས་ཧེ་མ་ལས་གནང་བ་ལེན་ཏེ་མི་སེར་གྱི་ཉོག་མེད་ཡི་གུ་ལེགས་ཤོམ་སྦེ་ལཱ་འགོ་བཙུགས་ནི་ཨིན། མི་སེར་ཚུ་གི་བསམ་འཆར་ཚུ་ལེགས་ཤོམ་སྦེ་ཧ་གོ་ནིའི་དོན་ལས་ལས་འགུལ་ཡིག་ཚང་དང་རྫོང་ཁག་དེ་ལས་རྒེད་འོག་བདག་སྐྱོང་ཚུ་གི་ཧོངས་ལས་གྲོས་བསྟུན་ཞལ་འཛོམས་ལེགས་ཤོམ་སྦེ་འབད་ནི་རྒྱབ་སྐྱོར་གནང་ཡོདཔ་ཨིན། ཧེ་མ་ཧེ་མ་ར་འབད་བ་ཅིན་འདི་ཏེ་ཆུ་ཆུང་ཀུ་ཅིག་འདུག་ལགས་ལ་ཆུ་ཟེར། ཏེ་དེ་ཚུ་དུས་ཀྱི་འགྱུར་བ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཏེ་ཧེ་མ་ཡོད་མི་ཆུ་འདི་ཏེ་ད་དེ་ཚུ་ག་ར་སྐམ་འགྱོ་ཆུ་མེད། ཏེ་དེ་ལས་ནཱ་ལས་ཕར་ལོ་བཅུ་ཕྲག་བཅུ་ཕྲག་སྦེ་ཆུ་མེད་པར་ཏེ་མི་སེར་འདི་ཚུ་ད་གནམ་མེད་ས་མེད་དཀའ་ངལ་ལུ་བརྟེན་ཏེ་ཏེ་དེ་ལས་མི་སེར་ལ་ལུ་ཅིག་ཏེ་ད་ཆརཔ་ཅིག་མི་རྐྱབ་ག་ཟེར་ཞིང་ཡོད་མི་འདི་ཚུ་ག་ར་ཁ་པར་ཧུ་སོ་བཏུ་ཏེ་ཨ་ནི་སྦེ་སྒུག་སྟེ་ཏེ་མཐའ་མཇུག་ཁར་ཆརཔ་རྐྱབ་ནི་མེད། ཏེ་ལཱ་འབད་ས་མི་འདི་ཚུ་པུ་ར་བར་དོ་སྦེ་ཏེ་ལོ་གཉིས་དེ་ཅིག་ཏེ་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། མི་སེར་གྱིས་ཏེ་ད་ཡུདཔ་ཅིག་ལས་འདི་ད་ཆརཔ་གིས་དུས་ཚོད་ཁར་མི་རྐྱབ་པས། ཏེ་ད་ང་བཅས་ལཱ་དེ་སྦེ་འབད་འབད་ཏེ་དེ་ཚུ་ག་ར་བར་དོ་མེད། དམ་ཅིག་ཏེ་ལཱ་འབད་འགྱོཝ་ད་གཞུང་ལས་སྐྱིན་འགྲུལ་དང་དེ་ཚུ་ལེན་དགོ་པས་ལགས། ཏེ་ཨ་ནི་ཚུ་ཡང་བལྟ་མ་ཚུགས་པར་ལཱ་ཁག་རྐྱབ་སྡོད་པས། ཏེ་དེ་ལས་ཐབས་ལམ་སོ་སོ་ཅིག་བསྟེན་ཅི། མི་སེར་ཁ་ཐུག་ལས་ད་སོ་ནམ་ད་ལྕང་ལཱ་ལུ་མེན་མས་པས། ད་ཨིན་མ་རེ་བཙུགས་པ་ཅིན་དྲག་ནི་མས་ཟེར། ཏེ་ད་ཨིན་མ་དང་དེ་ཚུ་ཨ་ཙི་རེ་བཙུགས་སྦེ་ཏེ་ནཱ་ལས་ཕར་ལོ་ངོ་བདུན་བརྒྱད་ཅིག་ཏེ་ཨིན་མ་གི་ལཱ་རྩྭ་གི་ལཱ་ཨ་ཙི་རེ་འབད་དེ་ཡོད་ཟེར་ལགས། ང་བཅས་ཀ་བཞི་རྒེད་འོག་ལུ་ཡང་ཏེ་ལ་ལུ་ཅིག་ནང་ལུ་ཆུ་གི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ཚུན་ཚོད་ཀྱི་ནང་འཁོད་ནང་ལུ་ས་གཞི་ཡང་མང་ཤོས་ཅིག་ཏེ་མཐའ་འཁོབ་སྦེ་ལུས་ཏེ་གིས་སྦེ་ཏེ་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ཆུ་འདི་གི་དཀའ་ངལ་ལས་བརྟེན་ཏེ་གིས། ཕང་ཡུལ་རྒེད་འོག་ནང་ཞིང་ཆུ་མེད་པའི་དཀའ་ངལ་སྦོམ་ཐོན་ཏེ་ལོ་མང་རབས་ཅིག་སོང་ཡོདཔ་ལས་བརྟེན་ཞིང་ག་ར་སྤང་སྦེ་བཞག་ཡོདཔ་ཨིནམ་མ་ཚད་མི་སེར་ཚུ་འཚོ་བའི་གནས་སྟངས་ཀྱི་དོན་ལས་ལཱ་སོ་སོ་འབད་དགོཔ་བྱུང་ཡོདཔ་ཨིན། ཏེ་ཧེ་མ་འབད་བ་ཅིན་སྤྱི་འོག་གསུམ་ལུ་ཞིང་ཆུ་མེདཔ་མ་ཚད་སྤྱི་འོག་གཉིས་ལུ་ཡང་ཞིང་ཆུ་ཕྱེད་དང་སྐོར་དང་ཅིག་ཀ་བཞི་ཞིང་ཆུའི་རྐ་ལས་ཐོབ་ཡོདཔ་ཨིན། དེ་མ་ཚད་མི་སེར་ཚུ་ཞིང་ལཱ་འབད་ནིའི་དོན་ལས་ཆརཔ་ལུ་ཡང་བརྟེན་སྡོད་དགོཔ་བྱུང་ནུག། ཨིན་རུང་གནམ་གཤིས་འགྱུར་བ་ལས་བརྟེན་ཆརཔ་དུས་ཚོད་ཁར་རྐྱབ་མ་བཏུབ་པར་མི་སེར་སོ་ནམ་པ་ཚུ་ཁོང་རའི་ས་གཞི་ཚུ་སྟོངམ་སྦེ་བཞག་དགོཔ་ཐོན་ནུག། དེ་གིས་མ་ཚད་པར་སྒོ་ནོར་སེམས་ཅན་ཚུ་ཡང་ཆུ་མེད་པའི་དཀའ་ངལ་ལས་ལ་ལུ་ཅིག་ཤི་སྟེ་ཡོདཔ་ཨིན། ཆུ་མེད། ཏེ་ཐ་ན་ལུ་ནོར་སེམས་ཅན་འདི་ཚུ་ཡང་ཏེ་ཆུ་འཐུང་ས་གི་ས་གོ་མེད། ཏེ་དེ་ལས་ནོར་སེམས་ཅན་འདི་ཚུ་ཏེ་ཆུ་མེད་པར་ཤི་ཡི་གི་ལོ་རྒྱུས་ཏེ་དངོས་སུ་སྦེ་ང་བཅས་ར་གིས་མཐོང་ཅི་ཟེར་ལགས། ཕང་ཡུལ་གྱི་དོན་ལས་ལ་ཆུ་ཡུར་བ་ཅིག་ཡོདཔ་ཨིན། ཨིན་རུང་ཆུ་འདི་ས་ཡི་ཡུར་བ་འབདཝ་ལས་སིམ་འགྱོ་སྟེ་ཞིང་ཁར་ལྷོད་མ་ཚུགས་པར་མི་སེར་ལུ་ཕན་ཐོགས་མ་ཚུགསཔ་ཨིན། དཀའ་ངལ་འདི་སེལ་ནིའི་དོན་ལུ་རྒེད་འོག་གི་ཁ་ཐུག་ལས་ཞིང་ཆུ་འདི་སྦས་ཆུ་ལས་བཏོན་ནི་འབདཝ་ད་ཀ་བཞི་རྒེད་འོག་གི་མི་སེར་ཚུ་གི་ཁ་ཐུག་ལས་ཉོགས་བཤད་བཀོད་དེ་ཉོགས་མེད་ཡི་གུ་མ་ཐོབ་པར་ལུས་སོ་ནུག། ད་སྦས་ཆུ་འདི་ཐོན་ས་དེ་ཡང་ཀ་བཞི་རྒེད་འོག་གི་ས་གོ་ནང་ལས་འབདཝ་ལས་བརྟེན་ཏེ་ཏེ་དེ་གི་ནང་ལས་ཕར་ཏེ་ཉོགས་མེད་དང་དེ་ཚུ་ཐོབ་ནི་ལུ་ཡང་ཏེ་དཀའ་ངལ་བྱུང་། ནཱ་ལས་ཕར་ལོ་ངོ་10་ཐམ་11་དེ་ཅིག་ཏེ་དེ་ཚུ་གི་ཉོགས་བཤད་དང་དེ་ཚུ་ཨ་ནི་སྦེ་ཐོན་ཏེ་ཏེ་དཀའ་ངལ་སེལ་མ་ཚུགས་ཟེར་ལགས། ཏེ་ང་བཅས་ར་ཆུ་ཐོན་ས་འདི་ཏེ་ད་ཀ་བཞི་རྒེད་འོག་ནང་ལས་ཏེ་ལིང་ཁེབ་ཅིག་སྤྱི་འོག་ནང་ལས་ཨིནམ་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ད་ཆུ་འདི་ཚུ་ཏེ་ད་ཆུང་ཀུ་སྦེ་མེན་པར་ཏེ་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཏེ་ད་དེ་ནང་ལས་ཕར་པའིཔ་འདི་ཚུ་ཡང་གནམ་མེད་ས་མེད་སྦོམ་སྦེ་བཙུགས་པ་ལས་བརྟེན་ཏེ་མི་སེར་གྱི་ཏེ་ད་ཁོང་ར་གི་ཁྱིམ་ས་ཏེ་ལམ་འདི་ཚུ་ནང་ལས་ཕར་འཐུང་ཆུ་ཏེ་ཞིང་ཆུ་འདི་ཚུ་ནང་ལས་ཕར་ཏེ་རྐྱེན་སྦོམ་སྦེ་བྱུང་ཟེར་མནོ་བའི་གི་ཚ་གྱང་གིས་སྦེ་ཏེ་འདི་ནང་ལུ་ཏེ་ཨ་ཙི་ཙི་བསྟུན་གྲོས་འདི་ཚུ་ཏེ་མཛད་པའི་གི་གནས་སྐབས་འདི་ནང་ལུ་ཨ་ཙི་རེ་སྟབས་མ་བདེཝ་དུམ་རེ་ཐོན་ནུག་ཟེར་ཞུ་ནི་སྦེ་ཨིན་ལགས། མི་སེར་སོ་ནམ་པ་ཚུ་གིས་ཁོང་རའི་དཀའ་ངལ་དང་རེ་བ་ཚུ་བཤདཔ་མ་ཚད་གདོང་ལེན་ཚུའི་བསམ་འཆར་ཡང་བཤདཔ་ཨིན། དཀའ་ངལ་མ་བྱུངམ་སྡོད་ར་མ་སྡོད། ཏེ་ང་གིས་ཤེས་པའི་སྒང་ལས་ཨ་ནི་སྦེ་སྡོད་ནུག། ཞིང་ལྕང་ལཱ་རྐྱབ་མ་ཚུགས། ཏེ་ཨིན་མ་རེ་བཙུགས། ཕྱེ་རེ་བཙུགས། ཕྱེ་རེ་བཙུགས། ཕྱི་ཐ་ཟ། ཨེ་མ་བཙུགས། བཙོང་། རིན་ཆེན་སྒང་ལས་མར་བཙོང་། རྨ་སྟོད་ལུང་ཕྱོགས་ལས་ཕར་བཙོང་། བ་ཛར་བཙོང་སྦེ་སྦེ་དེ་ག་ཡ་ར་ཨ་ནི་སྦེ་ར་ཟ་སྟེ་སྡོད་མི་ཨིན་ལགས། ད་ཀ་བཞི་རྒེད་འོག་གི་མི་སེར་འདི་ཚུ་གིས་ཏེ་ང་བཅས་ར་གི་ཏེ་ད་ས་གོ་ནང་ལས་ཐོན་མི་གི་ཏེ་ཆུ་འདི་གིས་ཏེ་ཕར་ཡང་གི་གཡུས་ཚན་ཅིག་ནང་ལུ་ཆུ་མེད་པའི་གི་དཀའ་ངལ་འདི་སྦོམ་ག་དེ་ཅིག་ཡོདཔ་ཨིན་ན་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་མ་མཁྱེནམ་ཅིག་མེད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་བཅས་ཀྱིས་ཏེ་ད་ཀ་བཞི་གི་ཧོངས་ལས་ཏེ་འདི་བཟུམ་ཅིག་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཏེ་ལོག་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ། ཏེ་རུང་ཀ་བཞི་རྒེད་འོག་ཁ་ཐུག་ལས་ཏེ་ད་ཉུང་མི་ཅིག་ཏེ་ནི་གི་ནང་ལས་གཉིས་ལས་ཏེ་ང་བཅས་ར་རྒེད་འོག་གཉིས་ཀྱི་བར་ན་ལུ་དམ་ཅིག་རྫོང་ཁག་ལྷན་ཁག་གིས་སྦེ་བློ་སླབ་ཞིནམ་ལས་ཏེ་བརྒྱ་ཆ་ལས་30་ཁོང་ལུ་བྱིན་ནི་སྦེ་ཏེ་བརྒྱ་ཆ་ལས་70་འདི་ཏེ་ང་བཅས་ར་ནཱ་ཕར་རྒེད་འོག་ནང་ལུ་བྱིན་ད་ནི་སྦེ་ཏེ་དེ་ཚུ་ཉུང་མི་འདི་ཚུ་ཏེ་ག་ར་ཁོང་གི་ཁ་ཐུག་ལས་བྱིན། ལས་འགུལ་འདི་ཁྱིམ་གུང་པ་285་ལུ་ཁེ་ཕན་ཡོདཔ་ཨིན། ཕང་ཡུལ་ལུ་ཁྱིམ་གུང་པ་210་དང་ཀ་བཞི་ལུ་75་ལུ་ཕན་ཐོགས་མ་ཚད་སོ་ནམ་གྱི་ས་གཞི་ཨེ་ཀར་1200་དེ་ཅིག་ལུ་འདྲ་མཉམ་སྦེ་ཕན་ཐོགསཔ་ཨིན། ཞིང་ཆུའི་རྐ་འདི་དམ་སྦྱིས་ཐང་གཡུས་མཇུག་གི་སྦས་ཆུ་འདི་ཡུན་བརྟན་ཐབས་ཇུས་ཐོག་ལས་མི་སེར་ལུ་ཞིང་ཆུ་སྦེ་བཏོནམ་ཨིན། ལྟ་ཞིབ་ས་འཇལ་དང་འཆར་གཞི་བརྩམ་ནི་དེ་ལས་བཟོ་བཀོད་ཀྱི་རིམ་པ་ཚུ་ཡང་ལེགས་ཤོམ་སྦེ་ཞིང་ཆུའི་རིང་ལུ་ཡུན་བརྟན་སྦེ་གནས་ནིའི་དོན་ལས་བཟོ་ཡོདཔ་ཨིན། ལས་འགུལ་འཛིན་སྐྱོང་འགོ་དཔོན་གྱིས་མི་སེར་དང་གཅིག་ཁར་གྲོས་བསྟུན་འབད་ནི་ཉོག་སེལ་ནི་དང་ལྟ་ཞིབ་ས་འཇལ་དང་འཆར་གཞི་བརྩམ་ནི་དེ་ལས་བཟོ་བཀོད་དང་ལཱ་འབད་ནི་ཁོ་རའི་ཉམས་མྱོང་ཚུ་བཤད་ཅི། ལཱ་འདི་འགོ་མ་བཙུགས་ཧེ་མ་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ཀྱིས་མི་སེར་དང་གཅིག་ཁར་བསྟུན་ཏེ་འབད་དགོ། མི་སེར་དང་གཅིག་ཁར་བསྟུན་ཏེ་འབད་དགོ་མི་འདི་གཙོ་བོ་ར་ད་ང་བཅས་ཀྱི་ཉོག་བཤད་ག་ཅི་ཡོད་ག། ཆུ་རྐ་འགོ་ཁ་ཐུག་འདི་ཀ་བཞི་རྒེད་འོག་ཨིན། ཏེ་མཇུག་འདི་ང་བཅས་ཀྱི་ཕང་ཡུལ། ཏེ་ཆུ་འདི་ཡར་ཀ་བཞི་ལས་མར་ཕང་ཡུལ་བཏོན་ནི་གི་འབདཝ་ད་ལུ་ག་ར་ང་བཅས་ཀྱི་མི་སེར་གྱི་ཉོག་མེད་ཡི་གུ་ལེན་དགོ་ལགས། པབ་ལིཀ་ཀི་ལི་ཡ་རེནསི་ཟེར་སླབ་མས། ཨ་ནི་ལེན་དགོ། ཨིན་ཅི་མིན་ཅི་ཨ་ནི་འདི་གི་དོན་ལས་ང་བཅས་ཀྱིས་གཙོ་བོ་ར་ཞལ་འཛོམས་འདི་ཚུ་ཁག་མང་རབས་ཅིག་ཚོགས་ཡི་ལགས། ཕང་ཡུལ་རྒེད་འོག་ནང་ཚོགས་ཡི། ཀ་བཞི་རྒེད་འོག་ནང་ཚོགས་ཡི། ཏེ་ཀ་བཞི་དང་ཕང་ཡུལ་གཅིག་ཁར་སྡོད་དེ་གི་སྦེ་ཚོགས་ཡི་ལགས། ཉོག་མེད་ཡི་གུ་འདི་ཐོབ་སྦེ་དེ་ལས་ང་བཅས་ཀྱིས་སར་ཝེ་འདི་ཚུ་ཟླཝ་གསུམ་རེ་འབད་ཡི། སར་ཝེ་འདི་ཚུ་ལེགས་ཤོམ་སྦེ་དཀའ་ལས་མཇུག་ཚུན་ཚོད་ཟླཝ་གསུམ་དེ་ཅིག་ང་བཅས་ཀྱིས་ནཱ་ལཱ་འབད་དེ་གི་སྦེ་སར་ཝེ་རྐྱབ། དེ་ལས་རོགས་ང་བཅས་ཀོན་ཊེཀ་ནང་ལུ་སྤྲོདཔ་ད་ལུ་ཀོན་ཊེཀ་ཁ་ཐུག་ལས་ཁོང་ར་གིས་ད་རེས་ང་བཅས་ཀྱི་ལས་འགུལ་འདི་DBOT ཟེར་ Design Build Operate Transfer གི་ཨ་ནི་གི་ཐོག་ལུ་འབདཝ་ཨིན་ལགས། ང་བཅས་སྤྱིར་བཏང་གི་ཀོན་ཊེཀ་འབད་དོ་བཟུམ་སྦེ་མེན་པར་ཨ་ནི་ཀོན་ཊེཀ་ཁོ་ར་གིས་སར་ཝེ་རྐྱབ་དགོ། སར་ཝེ་རྐྱབ་བཟོ་བཀོད་འབད་དགོ་ལགས། དེ་ལས་བཟོ་སྐྲུན་འབད་དགོ། ཞིང་ཆུའི་རིང་ཚད་འདི་ཀི་ལོ་མི་ཊར་38ཡོད་པའི་ནང་ལས་ཕང་ཡུལ་གྱི་ཀི་ལོ་མི་ཊར་27དང་ཀ་བཞི་གི་ཀི་ལོ་མི་ཊར་11མ་འོངས་པ་ལུ་ཉོག་བཤད་མི་ཐོན་ནིའི་དོན་ལས་སོ་སོ་HDPE པའིཔ་གནམ་གཤིས་འགྱུར་བའི་གདོང་ལེན་ལུ་ཡུན་བརྟན་གྱི་དོན་ལས་ཨིན། ལས་འགུལ་འདི་ལེགས་ཤོམ་སྦེ་འཆར་གཞི་བརྩམས་ཏེ་གདོང་ལེན་ལེ་ཤ་ཡོད་རུང་དུས་ཚོད་ཀྱིས་ཧེ་མ་མཇུག་བསྡུ་སྟེ་ཡོདཔ་ཨིན། བཟོ་སྐྲུན་གྱི་ལཱ་འདི་ཤམ་བྷ་ལ་ཨིན་ཕྲ་སྒེར་སྡེ་གིས་སྦེ་མ་དངུལ་ས་ཡ་550དང་ཚག་99ལུ་སྦེ་བཟོ་སྐྲུན་ལོ་གཉིས་དང་ཉམས་བཅོས་ཀྱི་དོན་ལས་ལོ་གཉིས་ཨིན། ཞིང་ཆུ་བཟོ་སྐྲུན་འདི་ལས་འགུལ་གྱི་རང་བཞིན་གནས་སྟངས་དང་མི་སྡེ་འཛིན་སྐྱོང་གི་ཉེན་སྲུང་ཐབས་ལམ་དང་འཁྲིལ་ཏེ་འབད་དགོཔ་ཨིན། ཞིང་ཆུའི་རྩི་སའི་ཆུ་བྱ་གི་ལག་ལེན་བཟོ་བཀོད་འདི་ཁག་འབག་གི་དུས་ཚོད་ཀྱི་ཧེ་མ་ལས་མཇུག་བསྡུ་ཡོད་མི་འདི་འཆར་གཞི་ལེགས་ཤོམ་བཟོ་སྟེ་ལག་ལེན་འཐབ་ཡོད་པའི་དཔེ་སྟོན་བཟང་པོ་བྱུང་ཡོདཔ་ཨིན། འདི་ལུ་ཁག་འབག་ཁོ་ར་གིས་ལྟོ་ཐུབ་དང་སྤུས་ཚད་བཏོནམ་མ་ཚད་མི་སེར་སོ་ནམ་པ་ཚུ་ལུ་ཞིང་ཆུའི་གོ་སྐབས་དང་ཕན་པ་མགྱོགས་པ་ར་ཐོབ་སྟེ་ཡོདཔ་ཨིན་མས། ལས་འགུལ་འདི་དུས་ཚོད་ཀྱི་ཧེ་མ་མཇུག་བསྡུ་ཡོད་མི་འདི་མ་འོངས་པའི་གཞི་རྟེན་མཁོ་ཆས་ཀྱི་གོང་འཕེལ་གྱི་དོན་ལས་དཔེ་བཟང་པོ་ཅིག་སྟོནམ་ཨིནམ་མ་ཚད་ལས་འགུལ་ཡིག་ཚང་གི་ཁ་ཐུག་ལས་མཉམ་རུབ་བརྩོན་ཤུགས་ཀྱིས་ལཱ་ལེགས་ཤོམ་འབད་བའི་ཁེ་ཕན་དང་ཕན་ནུས་བཟང་པོ་བྱུང་ཡོད་པའི་རྟགས་མཚན་སྟོནམ་ཨིན་མས། ད་ཞིང་ཆུ་ལྷོདཔ་ལས་བརྟེན་མི་སེར་ཚུ་ལྕང་ར་དང་སོ་ནམ་གྱི་ལཱ་སྣ་ཚོགས་ལུ་བློ་སྟོབས་ཆེ་བའི་སྒོ་ལས་ལཱ་འབདཝ་ཨིན་མས། ཞིང་ཆུ་འདི་ཡུན་བརྟན་སྦེ་གནས་ནིའི་དོན་ལས་ཞིང་ཆུའི་ཆུ་དཔྱད་ཚོགས་པ་ཡང་བཟོ་ཡོདཔ་མ་ཚད་འཛིན་སྐྱོང་དང་ཉམས་བཅོས་ལེགས་ཤོམ་འཐབ་ནིའི་དོན་ལུ་བཅའ་ཁྲིམས་བཟོ་སྟེ་སྦྱོང་བརྡར་ཡང་འབད་ཡོདཔ་ཨིན། ལས་འགུལ་འཛིན་སྐྱོང་པ་གིས་ལས་འགུལ་གྱི་མཇུག་འབྲས་དང་དམིགས་གཏད་གྲུབ་མི་ཚུ་གི་སྐོར་ལས་བཤད་ཅི། ཟད་འགྲོ་འབད་བ་ཅིན་ཏེ་ས་ཡ་50་51་དེ་ཅིག་བཏང་ཡི། ཏེ་ང་བཅས་ཀྱིས་ཌོ་ལར་ནང་འབད་བ་ཅིན་ས་ཡ་6་དེ་ཅིག་གི་ཅིག་བཏང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཏེ་བརྩམ་ནི་གི་དུས་ཚོད་འདི་ཏེ་ལོ་གཉིས་ཀྱི་དེ་འབདཝ་ད་ལུ་ཅིག་ད་ཟླཝ་16་15་16་དེ་ཅིག་ནང་མཇུག་བསྡུ་ལགས་ལས་འགུལ་འདི། ཨ་ནི་འབདཝ་ད་ལུ་ང་བཅས་ཀྱིས་རུང་ཏེ་སྤུས་ཚད་ཀྱི་ཐོག་ལས་འབད་དེ་འབད་ཞུ་རུང་གནམ་མེད་ས་མེད་ལེགས་ཤོམ་ཨིན་པས། དེ་ལས་ང་བཅས་ཀྱིས་ལཱ་འདི་ལཱ་འབད་དེ་འབད་ཞུ་རུང་དུས་ཚོད་ཁར་ལུ་ཏེ་དུས་ཚོད་མ་རྫོགས་ལས་ར་ཏེ་ང་བཅས་ལཱ་འདི་མཇུག་བསྡུ་ཡི། ཨ་ནི་འབདཝ་ད་ལུ་གནམ་མེད་ས་མེད་ང་བཅས་ཀྱི་ལཱ་འདི་ཏེ་ལེགས་ཤོམ་སྦེ་འགྱོ་དོ་གི། ད་ང་བཅས་ཀྱིས་རུང་ད་ཀོན་ཊེཀ་ལས་འབད་དེ་འབད་ཞུ་རུང་ང་བཅས་ལས་འགུལ་གྱི་ཁ་ཐུག་ལས་རྫོང་ཁག་གི་ཁ་ཐུག་ལས་གཞུང་གི་ཁ་ཐུག་ལས་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སྤྱི་ལོ་2024སྤྱི་ཟླ་6པའི་སྤྱི་ཚེས་7ལུ་མི་སེར་ཚུ་དང་གཅིག་ཁར་འཛོམས་ཐོག་ལས་ཞིང་ཆུ་གསརཔ་གི་སྒོ་འབྱེད་རྟེན་འབྲེལ་མཛད་གནང་སྟེ་མི་སེར་གྱི་ཡར་རྒྱས་གོང་འཕེལ་དང་ཕུན་སུམ་ཚོགས་པའི་བཀྲ་ཤིས་སྨོན་ལམ་ཞུ་ཡི། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་ཡོན་ཏན་ཕུན་ཚོགས་མཆོག་ཕང་ཡུལ་ཞིང་ཆུའི་སྒོ་འབྱེད་རྟེན་འབྲེལ་གྱི་དོན་ལས་ཕེབས་གནང་ཡི། བསུ་ལེན་ཡང་དྲག་ཤོས་རྫོང་བདག་དང་བླམ་དེ་ལས་ཀ་བཞི་དང་ཕང་ཡུལ་གྱི་རྒཔོ་མི་སེར་དང་གཞུང་གཡོགཔ་ཚུ་གིས་ཞུ་གནང་ཡོདཔ་ཨིན། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་མཆོག་གིས་སྐུ་མགྲོན་གཞན་དང་གཅིག་ཁར་སྔར་གྱི་ལམ་སྲོལ་ཐོག་ཞིང་ཆུ་འདི་གཞུང་འབྲེལ་གྱི་ཐོག་ལས་སྒོ་འབྱེད་རྟེན་འབྲེལ་མཛད་གནང་ཡོདཔ་ཨིན། སྒོ་འབྱེད་རྟེན་འབྲེལ་གྱི་ཤུལ་ལས་མི་སེར་སོ་ནམ་པ་གིས་མ་རའི་བྱ་གི་ལྕངམ་འབག་སྟེ་ཞིང་ཁ་ལུ་གཞུང་འབྲེལ་གྱི་ཐོག་ལས་ལྕང་ལཱའི་ལཱ་སྒོ་འབྱེད་མཛད་ནི་གི་དོན་ལས་བསྐྱལཝ་ཨིན་མས། སྐུ་མགྲོན་གཙོ་བོ་མི་རྗེ་སོ་ནམ་དང་སྒོ་ནོར་བློན་པོ་མཆོག་གིས་གཞུང་འབྲེལ་གྱི་ཐོག་ལས་ལྕང་ལཱའི་ལཱ་འཕྲུལ་ཆས་ཀྱི་ཐོག་ལས་ལྕངམ་འདི་མི་སེར་དང་མཉམ་གཅིག་བཙུགས་གནང་ཡི། མི་སེར་སོ་ནམ་པ་ཚུ་གིས་ལྕང་ལཱ་དང་ཞིང་ལཱ་འབདཝ་ད་ལུ་འཕྲུལ་ཆས་ཀྱི་ཐོག་ལས་ལྕངམ་ཅིག་མེན་པར་རང་ལུགས་ཀྱི་ལམ་སྲོལ་ཐོག་ལས་གླང་ཡང་གཡོག་བཀོལ་དོ་ཡོདཔ་ཨིན་མས། རྩིས་ལས་བྱས་པ་ཅིན་ཏེ་ཧ་ལམ་ཏེ་ས་ཡ་50་50ལྷགཔ་ཅིག་གི་ཏེ་ལས་འགུལ་འདི་ཨིན་པས་ལགས། སང་ཕོད་ཡང་ན་གཞེས་ཕོད་འདི་ཅིག་ཁ་ལས་ཐིམ་ཕུག་ཁྲོམ་ཁ་ལུ་འགྱོཝ་ད་ལུ་ང་ར་གི་རེ་བ་ལས་འབད་བ་ཅིན་ཆུང་ག་དེ་གི་སྨོ་ཟེར་ཏེ་ང་བཅས་ཤར་ཕང་ཡུལ་གྱི་ཨིན་ཟེར་ཤར་ཀ་བཞི་གི་ཨིན་ཟེར་ཏེ་བཙོང་པར་ཡང་འབག་ཐོན་འོང་ནི་གི་རེ་བ་ཡོད་ཟེར་ང་བཅས་ཉོ་སྦེ་སྦེ་ཏེ་བཟའ་ཚུགས་པའི་གི་རེ་བ་བསྐྱེད་དོ་ཟེར་ཞུ་ནི་ལགས། Today, the opening of Pang Hill Irrigation will be one of the milestones of UNDP Bhutan partnership that will stay for a long time. It will be the fingerprint of this irrigation will not only touch the communities of Pang Hill in Kazi, but also, as my colleague was saying, this rice will reach the market, but I hope will go beyond Thimphu. Hopefully, this rice will also be sold in Tokyo markets and other markets as well, given the quality of the rice. ད་ནཱ་ལས་ཕར་ཨེ་ཀར་1200གི་ཏེ་ག་ཅི་ར་གི་བྱ་ཙམ་ཅིག་བཙུགས་ནི་མེན་པར་གཞན་ལོ་ཐོག་ག་ཅི་ར་བཏབ་འབད་ག་ཏེ་འདི་ཚུ་ཞིབ་འཚོལ་འབད་ནི་གི་དོན་ལས་ཏེ་ང་བཅས་ནཱ་ཡུ་ཨེན་ཌི་པི་གི་དབང་ཐོག་ལས་མ་དངུལ་རྒྱབ་སྐྱོར་གནང་བཞིན་དུ་ཏེ་ང་བཅས་ཀྱིས་ཚན་རིག་བཙུགས་ཏེ་གི་སྦེ་ཞིབ་འཚོལ་འབད་དགོ་ཟེར་ཞུ་ནི། དེ་ལས་རོགས་གཞུང་བཀའ་དྲིན་ཆེ་སྦེ་ཏེ་དཔེ་ཤིག་འོ་དེ་ནང་ང་བཅས་ནཱ་ལྷོད་སྦེ་འབད་ཞིནམ་ལས་ང་བཅས་ར་ཏེ་གནམ་མེད་ས་མེད་ས་ལང་སྟེ་གི་སྦེ་ཏེ་ད་ལཱ་འབད་ནི་སྦེ་ཏེ་ད་རེས་ཕར་ཚུར་ད་མ་འོང་ཡི་ལགས། ཏེ་ཕར་ལས་མར་གྱི་ལྕང་ལཱ་རྐྱབ་སའི་ཆུ་ཡི་དེ་ཟེར་ག་ར་ཁ་པ་ཧུ་ལྕང་ལཱ་རྐྱབ་སོ་ཡོད་ལགས། ཏེ་དེ་ནང་ལུ་ང་བཅས་ར་ཏེ་ད་རེས་བཟུམ་ཅིག་འབད་བ་ཅིན་ཏེ་ཆུ་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་ད་ང་བཅས་ཀྱིས་ནཱ་ལས་ཕར་ཏེ་ལན་བདའ་འགྱོ་འབདཝ་ད་ལུ་མི་སེར་འདི་ཚུ་ག་ར་ ཏེ་ད་དཔའ་ཉམས་བསྐྱེད་ངལ་རངས་བཅས་བསྐྱེད་དེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རེས་ནངས་པ་བེ་ཆུ་འདི་ནཱ་ལྷོད། ཏེ་ང་བཅས་ར་ནཱ་ཕང་ཡུལ་རྒེད་འོག་ནང་ལུ་ཏེ་མི་སེར་འདི་ཚུ་ཡང་གནམ་མེད་ས་མེད་སེམས་དགའ། ཏེ་ད་ག་ར་ཡོདཔ་ཅིག་ལྕང་ལཱ་རྐྱབ་ནི་ཏེ་ག་ར་གྲ་སྒྲིག་སྦེ་ཏེ་ད་གནམ་མེད་ས་མེད་སེམས་དགའ་སྟེ་ཡོད་ཟེར་ལགས། ཕང་ཡུལ་ཞིང་ཆུ་འདི་ང་བཅས་མི་སྡེ་མཉམ་རུབ་དང་ཡུན་བརྟན་འཆར་གཞིའི་ཐོག་ལས་བདེན་ཁུངས་དཔེ་བཟང་པོ་ཅིག་སྦེ་སོང་ཡོདཔ་ཨིན། དུས་མ་འོངས་པའི་དོན་ལས་བརྡ་དོན་གྱི་རེ་བ་འདི་གིས་རྒྱལ་ཡོངས་ཀྱི་བཟའ་འཐུང་རང་མགོ་རང་འདྲོངས་དང་ཉེན་སྲུང་ལུ་ཕན་ཐོགས་སྦོམ་ཡོདཔ་ཨིན། ང་བཅས་ར་འབྲུག་ལུ་འདས་པའི་ལོ་ཚུ་ནང་སོ་ནམ་པ་ཚུ་ལུ་རྒྱུན་གཏན་མེད་པའི་གནམ་གཤིས་གནས་སྟངས་ཀྱི་དཀའ་ངལ་ཚུ་བྱུང་ནུག། ངེས་པ་མེད་པའི་ཆརཔ་དང་ཚ་དྲོད། ནད་འབུབ་གསརཔ་དང་ནད་གཞི་གསརཔ་ཕྱིར་ཐོན་གྱི་བྱེམ་ཚུ་ལས་བརྟེན་སོ་ནམ་ལཱ་འབད་ཐངས་ཚུ་ཡང་མ་འདྲཝ་སྦེ་ར་འགྱུར་བཅོས་འགྱོ་སྟེ་ཡོད། སོ་ནམ་གྱི་ལཱ་འདི་དབང་འདུས་ཕོ་བྲང་ཕང་ཡུལ་རྒེད་འོག་གི་གཡུས་ཕང་ཡུལ་དགོན་པ་ལུ་སྡོད་མི་སྐྱེས་ལོ་44ལང་མི་ཨམ་སྲུ་མཆོག་དཔལམོ་ལུ་མེད་ཐབས་མེད་པའི་འཚོ་བའི་མཐུན་རྐྱེན་ཅིག་ཨིན། ཨིན་རུང་ད་རེས་སྐབས་ཅིག་ཞིང་ཆུ་མ་ལང་པའི་དཀའ་ངལ་ལས་གཟུགས་སྐྱོང་གི་ལཱ་འབོར་ཆེ་དྲགས་སྦེ་འབད་ནི་འདི་བློ་སྟོབས་ཉམས་པའི་གཞི་ཅིག་ལུ་འགྱུར་ཏེ་ཡོདཔ་ཨིན། རང་གིས་ཕར་ཟད་འགྲོ་བཏང་ས་གི་ལཱ་འབད་གེ་ཟེར་བ་ཅིན་ཏེ་ལཱ་འདི་འབད་དགོ་ན་མ་པ་ལས་ཆུ་འདི་ར་དགོ་པས་ལགས། ཏེ་ཆུ་འདི་མེད་པའི་སྒང་ལས་ཏེ་ལཱ་འབད་ཐབས་ར་མིན་ནུག་ལགས། དེ་ལས་ ཨམ་སྲུ་མཆོག་གི་ཚ་གྱང་བཟུམ་སྦེ་ར་ལས་འགུལ་གྱི་ངོས་འཛིན་འབད་དེ་ཡོད་པའི་རྫོང་ཁག་བརྒྱད་ཀྱི་ས་གོ་ཚུ་གི་མི་སེར་སོ་ནམ་པ་མང་ཤོས་ཅིག་ལུ་མནོ་མ་ཚུགས་པའི་དཀའ་སྡུག་ཕོག་སྟེ་འདུག། གནམ་གཤིས་འགྱུར་བ་དང་འཁྲིལ་ཏེ་གིས་སྦེ་ཨ་ནི་ཆུ་འདི་ཚུ་ཡང་ཚལ་མ་ནང་ལས་ཕར་ཆུ་པུ་ར་སྐམ། དེ་ནང་ལས་ཕར་ཆུ་ཐོན་ནི་མེད། ཆུ་འཐུང་ནི་གི་ཡང་མ་ལང་། དེ་ལས་ཨ་ནི་ཨ་རིང་འདི་ཚུ་ལཱ་འབད་མ་ཚུགས་ཟེར་ཞུ་དོ་ལགས། རྒྱལ་ཁབ་ནང་གི་མི་རློབས་ཕྱེད་ཀ་བ་ལྷགཔ་སོ་ནམ་ལུ་བརྟེན་དོ་ཡོད་མི་དང་འབྲེལ་གནམ་གཤིས་འགྱུར་བའི་བྱེམ་ཚུ་གིས་རྒྱལ་ཁབ་ཀྱི་བཟའ་འཐུང་ཉེན་སྲུང་ལུ་ཐོ་ཕོག་སྟེ་ཡོད། ཨིན་རུང་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་གྱི་ལས་འགུལ་འདི་གིས་དཀའ་སྡུག་ཕོག་མི་སོ་ནམ་པ་ཚུ་གི་ཚ་གྱང་ཞི་ཚུགས་པའི་ཁེ་ཕན་ཚུ་བྱུང་སྟེ་ཡོད། སོ་ནམ་འགོ་དཔོན་གྱིས་ཨ་ནི་ཤོག་གུ་འདི་གནངམ་ཅིག་ད་ཨིན་དོན་འཛིན་བཟོ་འཛིན་འདི་ནང་ཆུ་དཔག། ཨིན་མ་འདི་ལྟོ་ཅིག་ར་ཆུ་འདི་དཔག་བཞག། ཨིན་མ་འདི་ལྟོ་ཅིག་ར་ཨ་ནི་ལང་ལ་སྦེ་ཆུ་འདི་དཔག་བཞག། ད་ཨིན་མ་ལྟོ་ཐེངས་བདུན་བཟོ་ད་ཨིན་ལགས་ང་གིས། ཝ་ཊར་ཧར་ཝེསཊིང་ཊེངཀ་ནང་ལུ་ཆུ་རི་ཛརབ་འབད་ཏེ་ཡར་ལས་ཊེབ་འདི་ཨོན་འབདཝ་ཅིག་ར་ང་བཅས་སྤིང་ཀལ་བཏངམ་ད་ལུ་ཚར་གཅིག་ཁོ་ར་སྤིང་ཀལ་བཏངམ་ད་ལུ་ས་གོ་མངམ་ལུ་ཁྱབ་ད་ལུ་འདི་ཨམ་སྲུ་ཅིག་གིས་འབད་ཚུགས་མི་ལཱ་ཨིན་མས་པ་ལགས། ཨ་ནི་འདི་ཏེ་གནམ་དགུན་ནང་ལུ་ང་བཅས་ཀྱིས་ཚོད་བསྲེ་འདི་ཚུ་ཐེབས་མ་ཚུགས་པའི་ཚོད་བསྲེ་འདི་ཚུ་ང་བཅས་གིརིན་ཧའུསི་ནང་ལུ་བཏོན་ཚུགས། དེ་ལས་མལ་ཆིང་པ་ལཱསི་ཊིཀ་འདི་ཚུ་ཨ་ནི་ཐོབ་མི་འདི་གིས་ང་བཅས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི། གནམ་མེད་ས་མེད་ཕན་ཐོགས་མས་ལགས། ཨ་ནི་ཆུ་ཤུགས་འདི་ང་བཅས་ཡུརམ་རྐྱབ་ད་ལུ་འདི་ཨམ་སྲུ་འདི་ཚུ་གིས་རང་འབད་དགོ་སྨོ་ལགས། ཨ་ནི་འདི་ཕན་སྦོམ་རང་ཡོད་ཟེར་ཞུ་དོ་ལགས། ལས་འགུལ་དང་འབྲེལ་ཏེ་རྫོང་ཁག་བརྒྱད་ཀྱི་ལས་འགུལ་ས་གོ་ནང་གི་མི་སེར་སོ་ནམ་པ་ཧ་ལམ་300དེ་ཅིག་ལུ་ལོ་ཐོག་སྣ་མང་དང་གནམ་གཤིས་གདོང་ལེན་དང་ལྡན་པའི་ལོ་ཐོག་ཡར་དྲག་གཏང་ཐབས་ལུ་མི་སྡེ་གི་ནང་སོན་བཟོ་སྐྲུན་དང་སོན་སྣ་མངམ་བཟོ་ནི་གི་སྦྱོང་བརྡར་བྱིན་ཏེ་ཡོད། ལྷག་པར་དུ་སོ་ནམ་པ་ཚུ་ལུ་སྔོ་ཚལ་གཟུགས་སྐྱོང་གི་ཁྱིམ་བྱིན་ཏེ་ཡོད་མི་དེ་གི་རིན་གོང་དེ་ཡང་མཉམ་རུབ་ཐོག་ལས་བཏང་སྟེ་ཡོདཔ་ད་གླ་རིན་ཡོངས་བསྡོམས་ལས་80%ལས་འགུལ་དེ་གིས་གནང་སྟེ་ཡོདཔ་ཨིན། ཐབས་ཇུས་ཅན་གྱི་སོ་ནམ་ལཱ་འབད་ཐངས་ཀྱི་བར་འཛུལ་ལས་བརྟེན་རྫོང་ཁག་བརྒྱད་ཀྱི་ལས་འགུལ་ས་གོ་ནང་གི་མི་སེར་སོ་ནམ་པ་ཧ་ལམ་4000དེ་ཅིག་ལུ་ཁེ་ཕན་བྱུང་སྟེ་ཡོད། བར་རྡོ་རྒེད་འོག་གི་ཁོངས་ཤར་གཡུས་ཚན་འདི་གཞལམ་སྒང་རྫོང་ཁག་ནང་ལུ་མཐའ་ཟུར་གྱི་གཡུས་ཚན་ཚུ་ལས་གཅིག་ཨིན། ཁྱིམ་གུང་125དེ་ཅིག་ཡོད་པའི་གཡུས་ཚན་འདི་འཚོ་བ་སོ་ནམ་ལུ་བརྟེན་དོ་ཡོདཔ་ཨིན། ཨིན་རུང་ཆུ་མ་ལང་པའི་དཀའ་ངལ་ལས་བརྟེན་ཁོང་ར་ཚུ་གི་འཚོ་བའི་མཐུན་རྐྱེན་ལུ་སྟབས་མ་བདེཝ་ཆགས་ཏེ་འདུག། Feso yahara ini chu dar to khan. Upar in thang le thang le rut pachat no paya pe khor. Khor na paya khor di daro ji ji tu ne nam ne. ད་ཁོ་གིས་གནམ་མེད་ས་མེད་ཀྱི་དཀའ་ངལ་གྱིས་འདི་ད་དེ་ནང་ཨ་རིང་གང་པོ་ཡང་ཧེ་ནི་ནག་ཁན་གང་པོ་ཡང་འཐུང་མ་ཚུགས་པར་མི་དེ་ནང་རོན་འགྱུར་ཏེ་ར་ནག། ཞིང་ཆུ་བཀལ་ནི་འདི་གིས་རྫོང་ཁག་འདི་ནང་ བྱཱ་གི་ཐོན་སྐྱེད་ཚུ་ཤུགས་སྦེ་ར་མར་ཕབ་འགྱོ་ནུག། ས་གནས་འདི་ནང་སྤྱི་ལོ་2005ལུ་ལྕང་ལ་ས་གཞི་ཨེ་ཀར་62000ཡོད་མི་འདི་ལས་སྤྱི་ལོ་2015ལུ་ས་གཞི་ཨེ་ཀར་ཧ་ལམ་50000ལུ་མར་ཕབ་འགྱོ་ནུག། ཧེ་མ་གི་ཀ་ཡོད་མི་འདི་ད་རེས་ནངས་པ་ཀ་སྐམ་སྟེ་གི་སྦེ་འགྱོ་བའི་སྐབས་འདི་ལུ་ཏེ་ཡུན་བརྟན་སྦེ་ཏེ་ང་བཅས་ར་གི་ད་བརྟན་ཏོག་ཏོ་ཅིག་འགྱོ་མ་ཚུགས་ནི་འདི་གིས་ཤིང་ཆུ་གི་སྟབས་མ་བདེཝ་ཐོན་པ་ཐོན་བཞིན་དུ་ར་སྡོད་ཡི་ཟེར་ཞུ་ནི་ལགས། གནད་དོན་འདི་ཚུ་སེལ་ནི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་མ་དངུལ་རྒྱབ་སྐྱོར་འབད་དེ་ཡོད་པའི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གདོང་ལེན་དང་སོ་ནམ་ལས་སྡེ་བསྒྱུར་བཅོས་ལུ་རྒྱབ་སྐྱོར་ལས་འགུལ་འདི་གིས་གཡུས་སྒོ་འདི་ནང་ལུ་གནམ་གཤིས་ཀྱི་གདོང་ལེན་དང་ལྡན་པའི་ཆུ་ལམ་རྐྱབ་ནི་རོགས་རམ་འབད་དེ་ཡོད། ཚད་ཐུབ་ཆུ་དུང་གི་ཞིང་ཆུ་ལམ་ལུགས་འདི་གིས་ཧེ་མའི་ཞིང་ཆུ་ཡི་དབྱེ་བ་ཚུ་ལུ་གདོང་ལེན་འབྱུང་དོ་བཟུམ་མེན་པར་རྒྱུན་ཆད་མེད་པར་ཆུ་རྒྱུ་ནི་ལུ་ངེས་གཏན་བཟོ་ནི་ཨིན་པས། ང་བཅས་ར་འབྲུག་ལུ་དུས་དང་དུས་སུ་ས་རུད་ཐོན་ཏེ་ར་སྡོད་དོ་ཡོད་མི་དང་འབྲེལ་ཉེན་སྲུང་མེད་པའི་ཆུ་ཡི་དབྱེ་བ་ཚུ་འཕྲལ་འཕྲལ་ར་ས་རུད་དང་ཤིང་གི་ཞལ་ལག་དེ་ལས་ར་རོ་ཚུ་གིས་བསུབ་དོ་ཡོདཔ་ལས་ཐེངས་ཁར་ར་ས་རུད་ཐོན་ནི་ལུ་དུས་སྐྱོན་འབད་དོ་ཡོདཔ་ཨིན། ཏེ་ཨ་ནི་པའིཔ་མཐུདཔ་ད་ལུ་ད་ལྟོ་ཨ་ནི་མེ་ཤིན་གྱིས་འབདཝ་སྨོ་ལགས། རྒེད་འོག་ནང་ལུ་ཕར་འགྱོཝ་ད་ལུ་ཁོང་གིས་ཨ་ནི་ཤུབས་བཟུམ་སྦེ་ལགས། པའིཔ་གཉིས་ཀྱི་བར་ན་ལུ་ཤུབས་བཟུམ་སྦེ་ཕྱི་ཁ་ལས་སྦེ་སོ་ཀེཊ་སྦེ་བཙུགས་བཞགཔ་མས་ལགས། ཨ་ནི་དང་ཨ་ནི་ཁྱད་པར་ག་ཅི་སྨོ། ཨ་ནི་སོ་ཀེཊ་འདི་འཐེན་འགྱོཝ་ལགས་ས་ར་ཨ་ནི་པྲེ་ཤར་ཨ་ནི་ཡར་ལས་མར་ཆུ་ཤུགས་འོང་པའི་སྒང་ལས་དེ་ནི་ཟད་མ་ཚུགས་པར་འཐེན་འགྱོཝ། ཨ་ནི་འདི་འཐེན་མི་དང་ཨ་ནི་མ་འཐེན་མི་འདི་ཨ་ནི་ཅོག་འཐདཔ་སྦེ་འཐེན་འོང་ལགས། སོ་ནམ་ཆབ་འགྱོ་ཚུགས་པའི་རམ་མེད་ལགས། གནམ་གཤིས་གདོང་ལེན་དང་ལྡན་པའི་ཆུ་ལམ་གསརཔ་རྐྱབ་ནི་གིས་མ་དོ་བར་ལས་འགུལ་འདི་གིས་སོ་ནམ་ས་གཞི་ཨེ་ཀར་120དེ་ཅིག་ལོག་སྟེ་ར་བཟའ་ཆས་འབད་བཏུབ་བཟོ་སྟེ་ཡོད། ཆུ་ལམ་གསརཔ་གི་ལས་འཆར་འདི་གིས་ལོ་ངོ་མང་རབས་ཅིག་གི་རིང་ལུ་བཟའ་ཆས་མ་འབད་བར་ལུས་ཡོད་མི་བྱཱ་གཞི་ཚུ་ཡང་ཉམས་གསོ་འབད་ནི་ལུ་ཕན་ཐོགས་ནི་ཨིན་མས། ང་བཅས་ཀྱི་ཞིང་ཆུ་འདི་ཏེ་མ་ལངམ་ལངམ་སྦེ་ད་ལས་འགུལ་ཁ་ཐུག་ལས་ཏེ་ཉམས་བཅོས་འབད་དེ་ད་ཞིང་ཆུ་བཏོན་ནི་གང་ཨིན་ལགས། ད་བཏོན་ཚར་བའི་སྒང་ལས་ཏེ་ཁྱད་པར་སྦོམ་ཆགས་འོང་ཟེར་ཨིན། ཏེ་ག་ཅི་ལོ་འོང་འབབ་ཀྱི་འབད་རུང་དཔལ་འབྱོར་གྱི་གནས་སྟངས་འབད་རུང་ཏེ་གཡུས་སྒོ་གི་མི་སྡེ་གི་དེ་ལས་ང་བཅས་རྒེད་འོག་གི་གནས་སྟངས་འབད་རུང་ཏེ་གནམ་མེད་ས་མེད་འགྱུར་བ་འགྱོ་འོང་ཟེར་ཨིན་ལགས། ཁོམ་ཤར་ལུ་ཆུ་ལམ་རྐྱབ་མི་ལས་འཆར་འདི་རྫོང་ཁག་བརྒྱད་ཀྱི་ནང་ལུ་ཀི་ལོ་མི་ཊར་55ལས་ལྷག་པའི་ཆུ་ལམ་རྐྱབ་པའི་སྒང་ཡོད་པའི་ལས་འཆར་བརྒྱད་དེ་ཅིག་ཡོད་པའི་ནང་ལས་ཨེ་ཀར་གཅིག་རྐྱངམ་ཅིག་ར་ཨིན། དེ་བཟུམ་མའི་ཆུ་ལམ་རྐྱབ་ནིའི་ལས་འཆར་སྦོམ་ཤོས་ཅིག་འདི་ཞིང་ཆུ་སྐད་གྲགས་ཡོད་པའི་དབང་འདུས་ཕོ་བྲང་ཕང་ཡུལ་ལུ་རྐྱབ་ནི་སྦེ་ཡོད། ལས་འགུལ་འདི་གིས་ད་རུང་ར་ལས་འགུལ་ས་གོ་རྫོང་ཁག་བརྒྱད་ཀྱི་ནང་འཁོད་ཧེ་མའི་ཆུ་ཡི་དབྱེ་བ་35དེ་ཅིག་གནམ་གཤིས་གནོད་ཉེན་བཀག་ཐབས་དང་ལྡནམ་སྦེ་བཟོ་ནི་ཨིན་པས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་577དང་579ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024སྤྱི་ཟླ་11པའི་སྤྱི་ཚེས་6འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུག་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུག་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་འདི་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བརྡ་དོན་འཕྲུལ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀླིག་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་འདི་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་བརྒྱད་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་ཚུད་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་ཚུ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624དེ་ལས་33་435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཕུན་ཚོགས་གླིང་ཁྲོམ་སྡེ་གིས་མི་མང་ཡོངས་ལུ་སྣུམ་འཁོར་ཆེ་བ་དང་བར་མ་ཚུ་ཕུན་ཚོགས་གླིང་ལས་ཕྱི་ཁར་ཐོན་འགྱོ་བའི་སྐབས་འགྱུར་བཅོས་འབད་ཡོད་པའི་དུས་ཚོད་དང་འཁྲིལ་ཏེ་གཤམ་གསལ་གྱི་འཛུལ་སྒོ་ཚུ་ལག་ལེན་འཐབ་གནང་ཟེར་ཞུ་བ་འབདཝ་ཨིན་མས། དེ་དང་པ་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཚོད་པ་ས་ཁ་ཨ་ལས་འཛུལ་སྒོ། གཉིས་པ་ཕྱི་རུ་ཆུ་ཚོད་7ལས་འཛུལ་སྒོ་གཉིས་པ་མཐུན་ལམ་འཛུལ་སྒོ། གསུམ་པ་དྲོ་པ་ཆུ་ཚོད་7གྱི་ཧེ་མ་དང་ཕྱི་རུ་ཆུ་ཚོད་10གྱི་ཤུལ་ལས་འཛུལ་སྒོ་དང་པ་ཕུན་ཚོགས་གླིང་འཛུལ་སྒོ། དེ་བཟུམ་མའི་བདེ་སྒྲིག་བཟོ་དགོ་མི་དེ་ཡང་ དང་པ་ཕུན་ཚོགས་གླིང་དང་བྱ་ཡུལ་སྒང་གི་གཞུང་ལམ་དང་སྣུམ་འཁོར་རྒྱུན་འགྲུལ་བདེ་ཏོག་ཏོ་བཟོ་ནི་དང་གཉིས་པ་སྣུམ་འཁོར་ཆེ་བ་ཚུ་ལས་བརྟེན་ལམ་འགྲུལ་པ་ཡོངས་ཀྱི་ཉེན་སྲུང་ལུ་ཉེན་ཁ་ཡོད་མི་ཚུ་ཡང་མར་ཕབ་འབད་ཐབས་ལུ་དམིགས་ཏེ་ཨིན་མས། དེ་འབདཝ་ལས་ལམ་ལུགས་འདི་མཐར་འཁྱོལ་ཅན་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། དེ་འབདཝ་ལས་ལམ་ལུགས་འདི་མཐར་འཁྱོལ་ཅན་ཅིག་བཟོ་ཐབས་ལུ་འབྲེལ་ཡོད་དབང་འཛིན་དང་མི་མང་ཡོངས་ཀྱིས་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། ལགས་སོ་ལགས། ད་ད་རེས་ང་བཅས་ཀྱིས་སོ་ནམ་པ་འདི་ཚུ་ལུ་དཔལ་འབྱོར་ལྷན་ཐབས་ལས་རིམ་གྱི་སྐུལ་འདེད་ཀྱི་སྐོར་ལས་ཞུ་ནི་ཨིན་ལགས། ཏེ་ཨམ་བསོད་སྒྲོན་མོ་ར་འབད་བ་ཅིན་བུམ་ཐང་ལས་ཨིན་ལགས། ཏེ་མོ་ར་སོ་ནམ་པ་ཅིག་ཨིན་པའི་གི་ཁར་ལུ་སོ་ནམ་གྱི་ལཱ་འབད་ནི་ལུ་གནམ་མེད་ས་མེད་སྤྲོ་བ་དང་དང་འདོད་ཡོད་མི་ཅིག་ཨིན་པས། ཏེ་མོ་གི་ལས་འགུལ་འདི་འབད་བ་ཅིན་བེ་ལ་པ་10་དེ་ཅིག་ཉོ་ཞིནམ་ལས་ཏེ་མོ་གིས་མར་དང་དར་ཚི་འདི་ཚུ་བཏོན་ཏེ་སྦེ་ཚོང་སྒྱུར་འཐབ་ནི་གི་འཆར་གཞི་གནམ་མེད་ས་མེད་ལེགས་ཤོམ་ཅིག་འདུག། ཨམ་བསོད་སྒྲོན་ཁྱོད་རའི་གི་ཁ་ཐུག་ལས་སྐུལ་འདེད་འདི་དང་འབྲེལ་བའི་གི་དྲི་བ་རེ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་གོ་སྐབས་ཕུལ་གེ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་གིས་དཔལ་འབྱོར་ལྷན་ཐབས་ཀྱི་སྐུལ་འདེད་ཐོབ་ནི་གི་འོས་འབབ་ཅིག་ག་དེ་སྦེ་ཡོད་ག་ཟེར་མནོ་སྟེ་ཨིན་ས་ལགས། འདི་འདི་ཐོབ་པས། ཏེ་ཨ་ནཱ་ཨམ་བསོད་སྒྲོན་ཁྱོད་ར་བཟུམ་སྦེ་ར་སོ་ནམ་པ་གཞན་འདི་ཚུ་གིས་སོ་ནམ་དང་སྒོ་ནོར་གྱི་ཐོན་སྐྱེད་ཡར་དྲག་བཏང་ནི་དང་གསརཔ་འགོ་བཙུགས་ནི་གི་དོན་ལས་སྐུལ་འདེད་ས་ཡ་1་གི་འོག་ཅིག་ལུ་འབདཝ་འདྲཝ་ཅིག་འབད་བ་ཅིན་སྐྱེད་བརྒྱ་ཆ་4་ལྟག་མ་འདི་ཚུ་ག་ནི་བཙུགས་མ་དགོ་པར་ཐོབ་བཏུབ་གོ་ཤིག། ཏེ་སྐུལ་འདེད་ག་དེ་སྦེ་ཞུ་ནི་ཨིན་ན་ལགས། ཏེ་སྐུལ་འདེད་འདི་ག་ཏེ་ལས་ཞུ་དགོཔ་སྨོ་ཟེརཝ་འདྲཝ་ཅིག་འབད་བ་ཅིན་རང་རང་སོ་གི་རྫོང་ཁག་ནང་ལུ་ཡོད་པའི་གི་དངུལ་ཁང་ག་ར་དང་དེ་བཟུམ་སྦེ་ཉེན་བཅོལ་ཡིག་ཚང་འདི་ཚུ་ནང་ལས་ཞུ་དགོ། ཏེ་སྐུལ་འདེད་འདི་ཞུ་ནི་གི་དོན་ལས་དྲི་ཤོག་གཉིས་བཀང་དགོཔ་ཡོད་པས། དྲི་ཤོག་དང་པ་ནང་ལུ་ཁྱོད་ར་གི་ཁ་གསལ་དང་དྲི་ཤོག་གཉིས་པ་ནང་ལུ་འབདཝ་འདྲཝ་ཅིག་འབད་བ་ཅིན་ལས་འགུལ་གྱི་འཆར་གཞི་འདི་ཚུ་ཁ་གསལ་སྦེ་བཀང་དགོ་བཏུབ་གོ་ཤིག། ཡ་ཏེ་ང་དྲི་ཤོག་བཀང་མི་ཤེས་ཏེ་ལགས། ཆ་རོགས་ག་ལས་ལེན་ཚུགས་ག་ལགས། ཁྱོད་ཀྱིས་དྲི་ཤོག་འདི་བཀང་མ་ཤེས་ཏེ་འབད་ཟེར་ཅི་རུང་ཁྱད་ར་མེད། ཁྱོད་ཀྱི་རྒེད་འོག་ནང་ལུ་ཡོད་པའི་གི་མི་སྡེ་བརྡ་དོན་ལྟེ་བ་གི་ལས་བྱེདཔ་དང་རྒཔོ་དེ་ལས་ད་རུང་དམག་མི་འདུག། རྒེད་འོག་བདག་སྐྱོང་གི་འགོ་དཔོན་འདུག། ཚོགས་པ་འདུག། འདི་ཚུ་ག་ལས་ཆ་རོགས་ལེན་ཏེ་འབད་ཟེར་ཅི་རུང་ཁོང་གིས་ཆ་རོགས་འབདཝ་འོང་། དེ་འབདཝ་ད་སོ་ནམ་དང་སྒོ་ནོར་གྱི་ལས་འགུལ་ཨིནམ་འདྲཝ་ཅིག་འབད་བ་ཅིན་རྒེད་འོག་སྒོ་ནོར་ལས་བྱེདཔ་དང་དེ་བཟུམ་སྦེ་སོ་ནམ་ལས་བྱེདཔ་འདི་ཚུ་ལས་ཉོག་མེད་ཡི་གུ་ཅིག་ལེན་དགོཔ་ཡོད་མས། དེ་བཟུམ་སྦེ་ཏེ་རྫོང་ཁག་གི་ཉེ་འདབས་ལུ་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་གི་འཆར་གཞི་འགོ་དཔོན་དང་དཔལ་འབྱོར་གོང་འཕེལ་དང་ཚོང་འབྲེལ་འགོ་དཔོན་འདི་ཚུ་གིས་ཁྱོད་ལུ་ཆ་རོགས་འབདཝ་འོང་། ད་དེ་ལས་ལྷག་སྟེ་གིས་སྦེ་ཆ་རོགས་དགོ་ཟེརཝ་འདྲཝ་ཅིག་འབད་བ་ཅིན་སྤྱི་ཁྲེལ་གུ་ཡངས་1199་ནང་ལུ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་རོགས་ཁོང་གི་ཁ་ཐུག་ལས་ཆ་རོགས་མ་བཏུབ་བཏུབ་སྦེ་འབདཝ་འོང་། ལགས། ཏེ་དེ་འབདཝ་ད་སྐུལ་འདེད་ཀྱི་དོན་ལུ་གཞན་ཡིག་ཆ་ག་ཅི་ར་དགོ་པས་ན་ལགས། གཙོ་བོ་ར་ཁྱོད་ར་གི་ངོ་སྤྲོད་ལག་ཁྱེར་གྱི་འདྲ་དང་ས་ཁྲམ་གྱི་འདྲ། དེ་ལས་ཏེ་ས་ཆ་འདི་གླ་ཁར་བཏང་བཏངམ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གླ་ཁར་བཏང་བཏང་བའི་གི་ཡིག་ཆ་འདི་ཚུ་མ་ཚང་ཚངམ་སྦེ་དགོ་བཏུབ་གོ་ཤིག། ཏེ་གནང་བ་འདི་ག་གིས་སྦེ་གནང་ནི་ཨིན་ན་སྨོ་ལགས། ད་གནང་བ་འདི་འབདཝ་འདྲཝ་ཅིག་འབད་བ་ཅིན་དངུལ་ཁང་དང་ཉེན་བཅོལ་གྱི་ཡིག་ཚང་འདི་ཚུ་གིས་སྦེ་དོན་གཅོད་འདི་ཚུ་མ་བཏུབ་བཏུབ་སྦེ་འབད་ཞིནམ་ལས་གནང་འོང་། ཏེ་སྐུལ་འདེད་གནང་ནི་གི་ལོ་ཚད་འདི་དངུལ་ཁང་རང་རང་སོ་གི་ལམ་ལུགས་འདི་ལུ་གཞི་བཞག་སྟེ་སྦེ་གནང་བཏུབ་གོ་ཤིག། ལགས། ཏེ་སྨོ་ལགས། གཞན་སོ་ནམ་གྱི་སྐུལ་འདེད་ག་ཅི་ནང་ར་ཐོབ་ཚུགས་ག་ལགས། སྐུལ་འདེད་འདི་ལས་སྣ་ག་ཅི་ནང་ར་ཐོབ་ཚུགས་ཟེརཝ་འདྲཝ་ཅིག་འབད་བ་ཅིན་ལོ་ཐོག་གི་རིགས་ག་ཅི་ར་བཙུགས་ཏེ་འབད་ཟེར་ཅི་རུང་དེ་བཟུམ་སྦེ་ཉ་དང་བྱ་ཕགཔ་གསོ་སྐྱོང་གི་དོན་ལས་འབད་དེ་འབད་ཟེར་ཅི་རུང་དེ་བཟུམ་སྦེ་ཏེ་སྒོ་ནོར་སེམས་ཅན་གཞན་གསོ་སྐྱོང་འབད་དགོ་དེ་འབད་ཟེར་ཅི་རུང་དེ་ལས་ཏེ་ང་བཅས་ཀྱིས་ལོ་ཐོག་གི་རིགས་མ་འདྲཝ་འདི་ཚུ་གཅིག་ཁར་བཏབ་དགོཔ་འདྲཝ་ཅིག་འབད་བ་ཅིན་སོ་ནམ་གྱི་འཕྲུལ་ཆས་སྦོམ་འདི་ཚུ་ཉོ་དགོ་པས་པ་སྨོ། ད་ཨ་ནི་གི་དོན་ལས་ཨིན་དེ་འབད་ཟེར་ཅི་རུང་ང་བཅས་ཀྱིས་སྐུལ་འདེད་འདི་ཐོབ་ཚུགས། དེ་ལས་འབྲུ་སྣ་གི་རིགས་གཞན་འདི་ཚུ་ས་བཞག་ནི་གི་ཁྱིམ་རྐྱབ་ནི་གི་དོན་ལུ་དང་སྔོ་ཚལ་ཤེལ་གྱི་ཁྱིམ་རྐྱབ་ནི། དེ་ལས་རི་དྭགས་སེམས་ཅན་འདི་ཚུ་ལས་རང་གི་ལོ་ཐོག་འདི་ཚུ་སྲུང་ནི་གི་དོན་ལས་རང་གི་ཞིང་གི་ཁ་རི་ཁོ་ཆ་ལས་ཕར་རཝ་ཅིག་རྐྱབ་དགོ་དེ་འབད་ཟེར་ཅི་རུང་ཏེ་སྐུལ་འདེད་འདི་ཐོབ་ཚུགས་བཏུབ་གོ་ཤིག། ལགས། ཏེ་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐུལ་འདེད་བཙུགས་ནི་གི་དུས་ཡུན་འདི་ག་དེ་ཅིག་ཡོདཔ་ཨིན་ན་ལགས། ད་སྐུལ་འདེད་བཙུགས་ནི་གི་དུས་ཚོད་འདི་འབདཝ་འདྲཝ་ཅིག་འབད་བ་ཅིན་ཏེ་སོ་ནམ་པ་ག་ར་གིས་སྤྱི་ཟླ་12་པའི་གི་སྤྱི་ཚེས་31་ཚུན། ལགས། ཏེ་ད་རིས་ནཱ་གིས་ཧིང་སངས་ས་སྦེ་ར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008་ཅན་མའི་དོན་ཚན་577་དང་579་ཅན་མའི་དགོངས་དོན་དང་འཁྲིལ་ཏེ་མོང་སྒར་རྫོང་ཁག་དགྲ་མེད་རྩེ་རྒེད་འོག་རྒཔོ་གི་དོན་ལུ་དུས་མིན་བཙག་འཐུ་འགོ་འདྲེན་འཐབ་ནི་ཟེར་ཨིན་མས། སྤྱི་ལོ་2024་སྤྱི་ཟླ་11་པའི་སྤྱི་ཚེས་6་འདི་ཚོགས་རྒྱན་གྱི་ཉིནམ་ཨིནམ་ལས་འདེམས་ཁོངས་འདི་ནང་ལུ་གཞུང་འབྲེལ་གྱི་ངལ་གསོ་སྦེ་བཞག་ནི་ཟེར་ཨིན་མས། ཐིམ་ཕུ་རྫོང་ཁག་གིས་སྡེ་གི་བསྒྱུར་བཅོས་དང་གོང་འཕེལ་བཀག་འཛིན་ལམ་ལུགས་དང་བསྟུན་ཐིམ་ཕུ་རྫོང་གི་འཆར་གཞི་ནང་ལུ་ཚུད་མི་ས་གོ་ཚུ་ནང་བཟོ་སྐྲུན་གྱི་ལས་སྣ་དང་ས་ཁྲམ་དང་འབྲེལ་བའི་ཉོ་ཚོང་དང་སྤྲོད་ལེན་དེ་ལས་ཡན་ལག་སྡེ་ཚན་བཟོ་ནི་ཚུ་བཀག་ཆ་འབད་མི་དང་བསྟུན་དེ་ནང་ལུ་འབད་ཆོགཔ་དང་མ་ཆོགཔ་ཚུ་ཡོདཔ་ལས་ཁ་གསལ་ཚུ་རྫོང་ཁག་གི་ཡོངས་འབྲེལ་དང་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་ལོ་ངོ་11་འཁོར་བའི་དུས་སྟོན་ལུ་དམིགས་ཏེ་ད་ལས་ཕར་འགྲུལ་པ་ཡོངས་བདེ་ཉམས་སྐྱིད་པའི་སྒོ་ལས་འཕུར་འགྲུལ་འབད་ཐབས་ལུ་ཁག་ཆེ་བའི་ཞབས་ཏོག་ཁག་གསུམ་གསར་བཏོན་འབད་ཡི་ཟེར་ཨིན་མས། ཞབས་ཏོག་ཚུ་ཡང་ཊ་བཱལ་པོརཊ་དང་ཕིན་མོནཊ་དེ་ལས་ཀར་བོན་ཀི་ལིཀ་ཚུ་ཨིན་མས། དེ་སྦེ་གསར་བཏོན་འབད་དགོ་པའི་དམིགས་ཡུལ་དེ་ཡང་སྔར་བ་ལྷག་པའི་ཞབས་ཏོག་ཚུ་ཕུལ་ནི་ཟེར་བའི་ཁས་བླངས་ཨིན་ཟེར་ཨིནམ་ད་ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་དང་མི་སྡེའི་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, I'm Chuni Zukselden with the news in English and the headlines. His Majesty the King meets Governor General of Australia upon arriving in Sydney. Prime Minister says economic stimulus program implementation not going as planned, vows to address public confusion. And Infrastructure and Transport Minister says Bhutan will sign additional air service agreements with over a dozen countries to enhance air connectivity. Bhutanese in and around Sydney are preparing for the biggest event of the year, a royal audience with His Majesty the King. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck arrived at Sydney in Australia on a special Drukair flight yesterday. The royal family is accompanied by the Dorji Lopen and members of the Zhung Trasa, bringing sacred nangtens from Bhutan, which will be displayed at the royal audience for the Bhutanese to view and receive blessings. Upon arriving in Sydney, His Majesty the King met Sam Mostyn, the Governor General of Australia, and visited places of interest in the city along with Her Majesty and Their Royal Highnesses. His Majesty will be travelling to Canberra and Perth in the coming days to meet with the Bhutanese in and around these cities. Kipchu, BBS News. A team of six eye specialists from Gyalyum Khesar Chödrö Wangchuck National Eye Centre conducted a week-long eye camp at Laya in Gasa. The camp, coinciding with the World Sight Day yesterday, was carried out to address challenges in accessing eye health services in remote areas. It is also to support Bhutan's commitment to improving the eye health of its citizens. This year's World Sight Day was observed on the theme, "Love Your Eyes." The camp ended today. The team consisted of a pediatric ophthalmologist, a glaucoma specialist, and four allied eye care professionals from the National Eye Centre, along with a health staff from Gasa Hospital. Over the course of the week-long campaign, the team provided eye examinations and screenings to 350 residents, including students. Among them, 14 patients received cataract and pterygium surgeries. Expressing their gratitude, residents of Laya highlighted the benefits of such initiatives in addressing challenges faced by the highland community in accessing specialized healthcare. If we are to go for an eye checkup at the National Referral Hospital in Thimphu, forget about seeing the doctor, it is very hard to even get tokens. We are very grateful that specialists from Thimphu came here and did eye screenings for both the elderly and children. Thank you so much for this program. We do not have specialists in our community, and it is very challenging for people to travel to Gasa for checkups. That is why many people here suffer from various health issues. We would be even more grateful if other types of health services could be provided, just like this camp. Doctors came to our highland community and we are very happy about that. I was told I do not need eye surgery, but the doctor gave me eye drops and told me to apply them four times a day. It is very effective. We cannot go to the hospital in Thimphu, and even if we do, it is difficult because we do not know much about it. This is the second such eye camp held in Laya, with the first conducted 14 years ago. The National Eye Centre plans to carry out a similar eye camp in Lunana next year. Laya has over 300 households with a population of more than 1,500 people. World Sight Day is observed annually on the second Thursday of October. This year it was observed on 10th October. Namgay Dem, BBS News. Two cars belonging to local residents were damaged last night due to a flash flood triggered by torrential rain at Pagli in Samtse's Phuntsho Peri Gewog. Sudden swelling of a stream above the area is thought to have caused the flood. In a similar incident yesterday, a one-storied house was partly damaged by flash flood at Thongjabi village. In addition to the structural damage, the flood water swept through agricultural land, affecting crops and private property belonging to two elderly residents. Meanwhile, in Kangduphu village of Trashichholung Gewog, a one-storied concrete house was damaged early this morning by an elephant. A class 12 student staying in the house narrowly escaped. Locals report that elephants have been causing damage in nearby Singyegang village as well for a while now. Though no human casualties were reported, authorities are urging residents to be cautious. Damage assessments are underway and officials are working to provide immediate relief to affected families. The Prime Minister, during the Meet the Press session today, said that the implementation of the economic stimulus program is not going as planned. According to the Prime Minister, the government and financial institutions are actively working to address issues such as public confusion regarding application process and eligibility criteria. Financial institutions have received more than 190 applications for economic stimulus plan loans as of Tuesday. The Chief Planning Officer of the Ministry of Finance said that out of 193 applications received by participating financial institutions, 12 projects have been approved with 8.3 million ngultrum sanctioned. The majority of applications were for agriculture and livestock with 148 applicants, while 47 were for the production and manufacturing sector. The Chief Planning Officer also said that construction businesses are not eligible for concessional loans. However, the sector excluding housing qualifies for the Reinvigoration Fund, which offers a 4% interest subsidy. Likewise, new startups are ineligible for concessional loans except for existing startups that are planning to scale up. According to the Chief Planning Officer, there are several challenges that the applicants and financial institutions have been facing. ཏེ་དེ་ནི་ད་ང་བཅས་གདོང་ལེན་འདི་ཚུ་ག་དེ་སྦེ་ཡོད་ཟེར་ཞུ་བ་ཅིན། There are big challenges while implementing economic stimulus plan. In the banks, the applicants are having confusion. Hence, a lot of plans are underway to curb it. For instance, the Prime Minister met with the CEOs of all financial institutions and directed them to support those who are unable to fill in the loan application and expedite the loan disbursements. གནམ་མེད་ས་མེད་ལས་འགུལ་དང་གནས་སྐབས་གསརཔ་ལེ་ཤ་བཏོན་དོ་ཟེར་ཞུ་ནི་ཨིན། Meanwhile, the Prime Minister said that despite the challenges, the government is working to resolve the issue. ཏེ་ཏི་རུ་འདི་ཏེ་གཞུང་གི་ཧོངས་ལས་ཏེ་དཔལ་འབྱོར། We cannot force the banks to help people and give the loan faster. They also have due process to follow. Financial institutions are doing proper research on the business proposals submitted by the applicants. The main objective is to help people and give them financial assistance. As I met with the financial institutions and Royal Monetary Authority, we agreed that government will render full support to the financial institutions to facilitate the services efficiently. ཏེ་གཞུང་གི་ཧོངས་ལས་སེལ་དགོཔ་སྦེ་ར་ཏེ་ཐུགས་ཐག་བཅད་ཡི་ཟེར་ཞུ་ནི། He added that to avoid non-performing loans, financial institutions are careful and doing research on business proposals, which is delaying the process. He also said that the financial institutions are facing human resources shortage and the government will support them. And the Bhutan Development Bank Limited will help people in rural areas to avail themselves of ESB loans. The Prime Minister added that as community centers or CCS are handed over to the Gewog administrations, officials from these centers will travel to Thimphu to discuss key issues, including providing support to farmers. This, according to the Prime Minister, will focus on improving communication with farmers and provide training to them. The financial institutions started accepting the proposals for the ESB loans last month. This is Sonam Yuden for BBS News. During the same session, Prime Minister Tshering Tobgay said that the GovTech agency is working to simplify the government to citizen or G2C portal by reducing non-functional applications. As of now, there are 39 mobile applications accessible through the G2C portal. The Prime Minister said that nearly 8 million ngultrum was spent in developing the applications. ང་བཅས་ཀྱིས་དེ་སྦེ་བལྟཝ་ད་ལུ་ཨེཔ་ལ་ལུ་ཏེ་དགོ་པས་ག་མི་དགོ་པས་ག་ཡང་ཨ་ཙི་མནོ་བསམ་བཏང་དགོཔ་འདུག། ཨེཔ་ལ་ལུ་ནང་ལུ་ཏེ་གནམ་མེད་ས་མེད་ཏེ་ཀོམ་པི་ལི་ཀེ་ཊེཌ་ཡོདཔ་བཟུམ་སྦེ། We need to consider whether such applications are necessary. Some applications are too complicated to use, while others are not functioning properly. That is why the GovTech agency is in the process of reducing the applications from G2C portal by simplifying process. ཅིག་བསྡོམས་ཏེ་གིས་སྦེ་ཏེ་ལམ་ལུགས་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྦེ་སིམ་པཱལ་སྦེ་ཏེ་བཟོ་ནི་གུ་ཏེ་བཀལ་ཏེ་གིས་སྦེ་ལཱ་འབད་དོ་ཟེར་ཞུ་ནི། The government says it may be too early to install traffic lights in the country. The Home Affairs Minister said that the Thromde, the Ministry of Infrastructure and Transport, and traffic police are instead collaborating to ensure pedestrian safety. The minister also said that accidents occur mostly due to the negligence of both drivers and pedestrians. People raised concerns on social media on the need to install traffic lights in the country after the fatal Phuentsholing zebra cross accident in August. ད་ང་བཅས་ར་གི་ས་གོ་ག་ཏེ་ལུ་ཕར་ལུ་ཉེན་ཁ་འདུག་ག། ད་ཨ་ནི་ཚུ་དཔེ་འབད་བ་ཅིན་ང་བཅས་ཀྱིས་ཤུགས་ཟད་པ་ཕབ་དགོ་མི་འདི་ག་ཏེ་བཙུགས་དགོ་པས་ག། དེ་ལས་ཁྲ་ལམ་འདི་ཚུ་ད་ཡོདཔ་ཅིག་ལ་ལུ་མིག་གིས་མ་མཐོངམ་ཡང་འདུག་པ། We are planning to install speed breakers in accident-prone areas and repaint zebra crosses, as some of them are not even visible for the drivers. འདི་གི་ཁ་ཐུག་ལས་སྦེ་ཏེ་ཡར་གཞི་རྟེན་མཁོ་ཆས་ཀྱི་ལྷན་ཁག་ནང་ལུ་ཏེ་སྙན་ཞུ་འདི་ཚུ་དེ་སྦེ་ཕུལ་ཏེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་ཚུ་ཡོདཔ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། ཁག་ཆེ་ཤོས་ར་ཏེ་ད་དང་པ་ར་སྣུམ་འཁོར་བཏང་མི་འདི་ཨིན། Having signs and signals is not enough. Negligence of drivers and pedestrians, such as using mobile phones while driving and crossing roads, is one of the main causes of accidents. ཏེ་བརྒྱུད་འཕྲིན་འདི་ཚུ་ཏེ་ལག་ལེན་འཐབ་ལམ་འདི་ཚུ་བཀལ་བཏུབ་སྦེ་འབདཝ་ད་དེ་སྦེ་ཡར་སོང་པ་ཅིན་དཀའ་ངལ་གཙོ་བོ་ར་དེ་སྦེ་ཐོན་པས་པ། Meanwhile, the Infrastructure and Transport Minister said Bhutan will sign additional air service agreement with 13 to 14 countries. The minister also said that both the airlines in the country have shown interest in buying new aircraft. Additionally, the Prime Minister said that Drukair will soon start Paro to Dubai flights to expand Bhutan's air destinations. མི་རྒྱུན་འགྲུལ་འཐབ་ནི་གནམ་མེད་ས་མེད་ཐོན། དེ་ནང་ལུ་ཁོང་ལུ་ཚོང་ར་འགྱོ་བཏུབ་འབད་བ་ཅིན་ཁོང་གིས་ཉོ་ནི་ཟེར། If the number of travelers increases and the business of Bhutan Airlines and Drukair runs well, they are willing to buy new aircraft. The other plan is the air service agreement. We already have agreements with nine countries, and we are going to sign additional agreements with 13 to 14 countries. After the agreements are signed, other airlines can also operate in Bhutan. So, I think we won't face much issues in terms of air connectivity. ཁོང་ར་ནཱ་ཚོང་རྐྱབ་ད་ཆོག་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་གནམ་མེད་ས་མེད་ཅིག་ར་འདི་མི་འབྱུང་སྨོ་ཟེར་མནོ་བཏང་དོ་ལགས། འགྲོ་འགྲུལ་པ་ར་ཡོད་པ་ཅིན་ཏེ་གནམ་གྲུ་འདི་ཚུ་གླ་ཁ་ཡང་ཐོབ་ཟེར་ཞུ་ནི། ཏེ་ཨ་ནི་ཡང་ཁོང་གིས་ཏེ་ལྟ་བའི་སྒང་ར་ཡོད་ཟེར་ཞུ་ནི། If the number of travelers increases, there is the option of hiring aircraft as well. Moreover, the airlines are also looking into hiring planes. From 28th October, we are going to start flights from Paro to Dubai. Similarly, we are willing to expand our air connectivity with as many countries as possible. ཁག་ཆེ་ས་ག་དེ་ཅིག་ང་བཅས་ར་གི་གནམ་གྲུ་ཚུ་ཏེ་འཕུར་ཚུགས་ཚུགས་པ་ཅིན་ཏེ་འདི་ར་ཏེ་ལེགས་ཤོམ་ཨིན། ང་བཅས་ཀྱིས་རྒྱབ་སྐྱོར་འབད་ནི་ཨིན། And the Prime Minister also said that Gyaltsubs who have completed the Gyalsung National Service training will be given priority in the government's initiative to send one child per household to study abroad. He also clarified that 1 billion ngultrum allocated to support the pledge is not for everyone. He said there are other conditions that the candidates have to meet. འདི་ང་བཅས་ཀྱིས་ཏི་རུ་ག་ཏེ་ལས་བཏོན་ན་ངོས་འཛིན་འབད་ས་ཨིན། ཏེ་ང་བཅས་འདི་ལག་ལེན་འཐབ་ནི་གི་ཏེ་ང་བཅས་ We have already identified the source of the fund and are preparing to roll out the scheme. To get the financial assistance, I hope that the youth who have participated in the Gyalsung training have no family members who have gone abroad. Moreover, I hope that they have good academic results, including strong high school results, and that they have secured admission in other countries. ཕྱི་རྒྱལ་ལས་ཕར་ཨེཌ་མི་ཤཱན་ཐོབ་ཐོབ་ཡོད་པ་ཅིན་དེ་ལས་ཏེ་ང་བཅས་ཀྱིས་མ་དངུལ་འདི་གྲ་སྒྲིག་འབད་ཕུལ་འོང་ཟེར་ཞུ་ནི། A 40-year-old man from Paro has been arrested by Jirgaon police in a sandalwood smuggling case last night. Authorities seized approximately 90 logs of sandalwood weighing nearly 1,000 kilograms. The consignment were allegedly planned to be transported to Paro. According to sources, the consignment belonged to an individual in New Delhi and that it was sent by courier to a shop in Jirgaon. However, the shop is reportedly unaware of the content of the consignment. BBS learned that the sandalwoods planned to be transported to Paro were to be further delivered to another person whose identity remains unknown for now. Jirgaon police is investigating the case. Residents of Sarpang, especially farmers, are anticipating a boom in agricultural productivity once works to develop the Gelephu Mindfulness City begin. They are expecting an increase in the demand for food and agricultural produce. To meet this demand, villagers of Dorjitse Singye Dara and Wungchulu of Tarethang Gewog are venturing into commercial farming. Prem Bahadur of Dorjitse Singye Dara village in Tarethang Gewog has cultivated lemon trees, mango, areca nut tree, avocado and macadamia on 1.5 acre of land. He has close to 4 acres of land. Prem plans to clear the remaining land to start winter vegetable farming. He remains optimistic of catering to the residents, business entities, and international workers for the Gelephu Mindfulness City through his integrated agriculture farm. City start गरेर हामीलाई कस्तो फाइदा हुन्छ भने सर, अब हाम्रो सोचाइमा We expect the population in Gelephu to grow when the Gelephu Mindfulness City project begins. We have fallow land on which we can grow organic food. Foreigners prefer organic farm produce over those grown with a lot of chemicals. चाहिँ अर्ग्यानिकपट्टि नै फोकस गर्नेछ जस्तो लाग्दछ। I planted 120 lemon trees from the Million Fruit Tree project. The trees have yet to bear fruits as the saplings were planted last year only. Although the trees began to flower, agriculture officials warned not to allow the trees bear flowers, saying it would only affect growth. They said trees should not be allowed to flower before maturing in the first year, so we removed the flowers. We will reap the benefits as the Gelephu Mindfulness City takes shape. So we are planting fruit trees. We will be benefited by planting fruit trees such as lemon. The Sarpang District Agriculture Sector distributed around 5,860 fruit trees to the farmers of 12 gewogs in the third phase of the Million Fruit Tree Project. Farmers of Tarethang Gewog received more than 2,000 fruit trees, including banana, avocado, lemon, mango, and macadamia. For Karma Wangdi in Gelephu, Namgay Dem, BBS News. Reminder of the headlines now. His Majesty the King meets Governor General of Australia upon arriving in Sydney. Prime Minister says economic stimulus program implementation not going as planned, vows to address public confusion. And Infrastructure and Transport Minister says Bhutan will sign additional air service agreements with over a dozen countries to enhance air connectivity. In the weather forecast from the NCHM, partly to mostly cloudy weather with light rain is expected over the country during the next 3 days. Gusty winds are likely over a few places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jaigaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMode, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website, www.bbs.bt. For more details, please contact HR section at 322-600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Kuzuzangpo to all our viewers, welcome to this program. I am Sherab Dorji, and in this program we will be talking about the first ever international cricket tournament hosted by Bhutan at the Gelephu International Cricket Ground. It's a quadrangular series. The tournament's name is Bhutan T20 International Quadrangular Series. As the name suggests, four nations will be participating in the tournament. Bhutan as the host nation, then we will have Indonesia, Thailand and the Maldives as the other three participating nations in this series. So in this program, we will be talking about how the tournament preparations are going in terms of the organization's perspective and from the players' perspective, the preparations, the trainings and everything in between. So to discuss more on the tournament and the preparations, I have with me in the studio the event coordinator for the Bhutan T20 International Quadrangular Series, Mr. Dorji Khandu, and towards my far left, I have in the studio Mr. Kunchok Norbu, who is the head coach for the senior men's national team. So thank you to you two gentlemen for coming in the studio to talk with us. I'll begin with the event coordinator, Mr. Dorji. It's a huge event, big event for Bhutan to host. So far, how has the preparations been when it comes to putting things out there? Did you all face any challenges? It is a historic moment for Bhutan cricket. We have never hosted international tournament before, but this time we are hosting it, and the preparation so far has been good. Now we are almost there, but due to the weather challenges, we haven't completed the preparation, but however, we are reaching there for the final preparation, and the challenges have been a lot, especially during this season, October month being a tourist season. You know, the logistic, the transportation, and the tickets have been quite challenging, but we're there. We have managed it somehow. And also, you know, since we have never hosted this tournament before, you know, we lack experience. You know, the support staff that we have doesn't have much experience and they are not experts. However, we have hired two experts from the abroad, one from Thailand and another one from Singapore. You know, the one from Thailand will be our tournament director, and the one from Singapore will be our match referee. They will also help. They have been helping us for preparing for this tournament, and they'll also be guiding us, giving us the platform to learn from them to host the tournament. When it comes to coordination with the international teams, as I said earlier, it's the Thailand, Maldives and Indonesia coming in. So how has the coordination been when it comes to inviting the teams for the tournament in the country? It is essential to have international relationship among the countries, and Bhutan in particular have a good relationship between Thailand, Maldives and Indonesia. You know, as soon as we sent them the invitation, they were really happy about coming to our country and to participate in this tournament. And the support we got from them for this tournament was amazing. Yes, yes. Kunchok, now let's talk about the team's preparation. I understand that the squad consists of 14 players and three support staff. So how has the preparation been for the quadrangular series? What specific areas are you all working on right now? Thank you, Sherab. We have been training since last month. Yes. It has been 1 month. So, specifically, we are focusing on their skill development, mental resilience, and their fitness. Yes. And we're working on team coordination and individual roles so that they can understand what their roles are during the matches. Yes. So how are the boys adapting when it comes to understanding their role in the team? The feedback is positive from that side. And then whenever I do session with them, I make sure that I get feedback. Yes. How is it going? Whether they are understanding their roles, whether they are understanding my training and all. And boys are really pumped up now. Yes. So, I mean, it's going to be a home series, and then we are expecting a lot of people come watch our boys play. So, are the boys feeling any pressure of being in front of the home crowd, la? No, not at all, la. In fact, they are really excited to play in front of our Bhutanese crowd, la. Yes. Since it's our first tournament, yes, first tournament, so they are really excited to play in front of. Yes, seems the boys are, like you said, really pumped for the tournament. So for our viewers' information, the tournament begins next Saturday on the 19th of October, where Bhutan will play the opening match against Thailand. Stay tuned for the tournament to begin. Dorji, when it comes to the tournament itself, we mentioned earlier that it's going to be hosted at the Gelephu International Cricket Ground. So how is the infrastructure down there? The infrastructure down there in Gelephu is almost completed, la. Yes. The one that we have, the ground that we have in Gelephu almost meets the standard of international cricket. We have ground, we have pitches, and we also have the pavilions, the dressing room for the players, the necessary equipments down there. And we also have training facilities beside the ground. And the preparation have been quite well. So we are also planning to put on some indoor facilities in Gelephu, Mindfulness City. We have other plans that we will be executing very soon. Yes, la. The Gelephu International Cricket Ground is right in the center of the present Gelephu Thromde. Of course, it's part of the Gelephu Mindfulness City. So, if you talked about the pitch, the pitch is the centerpiece, a piece of area within the middle of the ground where the actual cricket is played. So, as far as I understand, the pitches across the world are not from other places, right? Yes. It's not really the home soil that is used in pitches. So for the pitch that is there at the Gelephu International Cricket Ground, from where was that brought, la? At first, we tried the clays that we have in our country, la. Yes. We also sent them for testing, but it turns out that less than 60% of the soil was not clay. It was more of a soil, and we had no option other than importing from India, la. Yes. And the center pitch that we use in cricket demands that at least minimum of 60% has to be clay for a match, to play cricket in that pitch, la. Yes. So we imported clay from India, our neighboring country, and we started working on it, la. Yes. Kincho, talking about the current squad of 14 players, how did the selection come about? So if we talk about the selection, so there are a series of domestic matches organized in our country. For example, we organize BCCB Super Cup in Thimphu. After that, followed by Bhutan T20s match. So we have a interim selection committee. So through their performance in domestic and the recent international matches performance, so the selection committee have come up with 14 players. Yes. Any specific talents that enthusiastic Bhutanese cricket fans can look forward to, la? Any names that pops up in your mind? Yes, la. Like I always mention that there is a guy called Tenzing Rabgye. He's just 17 years. Yes. So he is the key player to watch out. So I think our young star can look upon him, la, as a young star. So, talking about the team itself, you mentioned about young players, and I understand there are also a few senior players who have been playing cricket for over two decades. How is the team balance coming along? It's good to have experienced player, at the same time young players. So they are gelling up very well. The way senior teams are supporting our juniors, it's immense. Yes. The hard work they are doing to bring up the confidence level in junior and to bring their performance in the top class. The experience are doing exceptionally well. Yes, yes, la. So, Dorji, when it comes to Bhutan hosting the tournament, it's a big tournament. We can't emphasize more on that. What does it mean for Bhutan cricket to host this tournament? It means a lot, la. It is a historic moment for Bhutan cricket, and not just for Bhutan cricket, you know, even for the participating countries like Thailand, Indonesia, and Maldives. It is a great opportunity for them to play in Bhutan, especially in Gelephu Mindfulness City. Yes. You know, and we also plan to host many tournaments in the coming years, you know, and try to become a venue where international tournaments can be hosted in our country, in Bhutan. So the tournament can be used as a centerpiece to help develop cricket in the country. Definitely. Yes, apart from the development of the players and trying to bring in international teams to play in Bhutan, how can the tournament help in the growth of cricket in the country, especially if you look at the grassroots? I think the young players, they look up to their senior players, especially in our country. So, you know, watching your favorite players play in your country in front of your eyes, that is a different thing than watching in the television. So we are, you know, in hoping that the young stars, they will come to watch cricket, look at their superstars play in front of them, and in a way motivate themselves to play cricket, and then replace the senior players in the coming years, hopefully. So for all the young cricket enthusiasts, like Dorji said, the tournament will be broadcasted live right here on the BBS television. So we are also eagerly waiting to broadcast this historic milestone on our channel. Kensho, talking about the team and expectations, because we never go into a tournament without any expectations, and the pressure is on given we are hosting the tournament. So what are some of the expectations that the team has from this tournament? Yeah, like you said, playing in home soil, we have pressure. Yes. I can't say that we don't have pressure. We have pressure, but players, they are coming up very strong, la. and they are really excited about the tournament. So it's the first ever tournament held in Bhutan. So they want to give their best in this tournament. So hoping for the positive result. What about results? Are you all expecting to get to the finals or win it? No, our expectation is always at the higher side, la, to win the tournament. And when it comes to progress, I've been following Bhutan cricket for quite some time, maybe almost two decades as well as I've been following Bhutan cricket, and there has been considerable growth when it comes to performances in the international stage. What do you think? Because you have been part of the national setup as a player and now as the head coach, what do you think are some of the contributing factors to this development, la? In the recent few years, we have seen an immense number of kids playing cricket, and it's a positive sign for Bhutan cricket. And the talent that we are having in this generation, it's, I mean, it's amazing, la. The way they catch up and they follow in the television, they know what is cricket. So when they come for training and all, they already know what are the skills they required when they play cricket. So Yes. Yes. Dorji, regarding, I mean, I'm sure it's not just one-time event, and you mentioned earlier that the cricket board is planning more tournaments in the future. So how does the future look like? It entirely depends upon this tournament. If we host this tournament successfully, yes, then we hope to organize more tournaments, and the future looks good, you know, both for the players as well as for the officials that we have hosting these tournaments, and also for the infrastructures that will be coming up. You know, we are hoping that the world sees us, the capability of Bhutan to host international tournament in small country like ours. Yes, la. So if it does go well, and then I'm sure it will go well, what sort of support from, let's say, the Asian Cricket Council and the International Cricket Council can we foresee because of the results from this tournament? The International Cricket Council and Asian Cricket Council, they have been supporting Bhutan cricket for quite some time, and they are one of the backbones of our development, and I am sure that they will definitely support us with the fund and as well as the development in the infrastructures. Yes, yes. Talking about the tournament itself, how supportive has been the local community? Because we're not just talking about Gelephu. It is now Gelephu Mindfulness City, as I mentioned earlier. So I'm sure there must have been challenges, but how did everything come together to have this tournament, which will start next week, la? Hosting such a huge event in our country has been challenging, and it was really amazing to see our local communities, our people coming up to us and support us, and especially the sponsors like BOB, Bhutan Airlines, and TashiCell, as well, BVS as well. You know, and we also got support from the Gelephu district, the Gelephu Dzongkhag, you know, Gelephu Thromde. Thromde and Sarpang Dzongkhag. Yes. And the GMC core committee, they have really been supportive as well. You know, they have also extended their cooperation to make this tournament a successful one. Yes. Yes. Basically, we have support all over the country, la. Yes. What about the local community in Gelephu, la? In Gelephu. From what we heard from our team members down there in Gelephu, the people are very excited. They want to come and watch each and every game and support Bhutan Yes, yes, with this tournament. Yes, la. When it comes to, Kunchu, when it comes to the international standing, it is an international cricket tournament. It is ranked in the international cricket ranking. So what sort of movements can you see in the ranking for Bhutan following results from this tournament, la? Definitely, la. This tournament is going to make a huge difference, la. Winning against top ranked team. So it will definitely help us in the ranking. Winning, like I said, the winning like Thailand, Indonesia, they are way above us. So we are focusing to go hard on them, la. Yes, yes, la. As a coach yourself, I'm sure there must have been highs and lows. So maybe being part of this setup, I know you have been coaching some of these players for a few years now. So what have been some of the rewarding experiences that you have had with this bunch of boys la? It's nice to see them playing in international stages, because with few of the players, I'm working them since the childhood. So, and I'm happy to get chance when they are in national team also. So it's a great pleasure to see my own players playing under me in the national squad. And what about the challenges? Of course, you have seen your players progress and be part of the senior team setup. What are some of the challenges that you have faced along the way? There was not much of the challenges, but I think it's time constraint because many of them are studying. So the training time that we are getting is very limited. Yes, and that is, I think it seems to be a big challenge. When it comes to the tournament itself, Bhutan has been part of a lot of international tournament. It's played mostly in Thailand, in Malaysia, and Singapore, a lot of tournament. And over the years, like I said earlier, there has been major improvements when it comes to performances at the international level. But the batting side falters most of the time. So any work being done in particular to make the players ready mentally? Because by skill wise, they have it. How do they perform when it comes to the going into the center to go out and bat? Like you said, the skill wise, they are there in the top level. The difference in the performance is hampering is because of the mentally not strong. Yes. So for that, we have been working on that mental resilience, like doing yoga, visualization, meditation, which is helping a lot la. Yes. Are you seeing any positive results from the mental exercises and yoga, all the things that you all are doing? Yes, yes, definitely, definitely la. These few exercise, the small exercise we are doing, it is helping them in progressing or they're improving their performance la. Yes, yes. So for our viewers who just tuned into our program right now, we're talking about the upcoming Bhutan T20 International Quad Series, which will be hosted at the Gelephu International Cricket Ground. Dorji, talking about the tournament, you mentioned that BOB is one of the sponsors. Of course, BOB is the main sponsor for the tournament. Thus, the tournament name now reads BOB Bhutan T20 International Quad Series. Apart from BOB and the names that you have mentioned earlier, we have our own federations and the government. How has the support been for the tournament? We are very grateful to the government of Bhutan. We required lots of approvals, and we needed them on time. And the government of Bhutan have been approving all the approvals, and provided that we give them the correct documentations, and as well as from the Thromde of Gelephu and Sarpang Dzongkhag and the GMC committee as well. You know, whatever help that we needed, they have been rendering it to us, and it has really helped us prepare for this tournament la. Yes. So we were talking about it being a home ground, home support, players looking forward to play in the home ground, and also from the Bhutan Cricket Council Board, what initiatives have you all done to ensure that home support comes to the ground come the 19th of October and in other match days? Until now, we have just been playing cricket abroad, not in our country, but this is the first time, and we want all our local players and local communities to come and support us. And for that, we have been advertising in Facebook, in Instagram, YouTube, and also in Twitter. Yes. And we also have been spreading the news across our social media. And in a way, we are hoping that everyone comes to watch this significant event. Yes, yes. As a reminder, the tournament starts next Saturday. Talking about cricket, it is a popular sport. We have a giant neighbor in the south where cricket is really popular, almost worshipped, for that matter. So, how can Bhutan use cricket as an opportunity to promote tourism? Any thought on that la? Yes la. We have a plan of bringing in sports tourism la, yes, especially cricket. We are working on that. We are planning to host local matches for the tourists who are coming to our country to visit, you know. And we are also working on a partnership with India. You know, we have a BIFA Cup, Bhutan India Friendship Cup that we will be hosting after this, yes, tournament. Yes. That will be the second major tournament we are hosting, you know, to promote tourism as well as to build our friendship, the brotherhood between India and Bhutan. So, is the Bhutan Cricket Council Board confident to become a cricketing destination, not just for tourism, but to have many tournaments like this in the future? Yes la, we are very confident and we are positive as well. You know, cricket in Bhutan is growing very fast. You know, we are one of the fastest growing sports in Bhutan, and we look forward la. And we also plan to, you know, bring in lots of infrastructure developments, groom young players, bring international coaches, and hopefully bring players from India to participate in friendly matches with our players, which in a way will help us develop. Yes. Kunchok, I think we are towards the end of our program, so I want to get it out there. You mentioned that the boys are looking forward to the home support, home advantage, and also how will you all leverage on the home support to bring out positive results from the tournament? The support from our Bhutanese people will immensely morally boost the players' performance. It will get out the, if they come out to support, the player might go on full on, what to say now? Perform well. Perform well. Yes, yes. And finally, for both in terms of infrastructure and cricketing development, what sort of legacy do you think this tournament will leave behind, Dorji? This tournament will definitely be a stepping stone for Bhutan cricket. You know, it will go down the line as one of the historic moments in Bhutan cricket. So definitely, the young stars that will be coming up will look up to this historic moment, you know, the legacy that we will be leaving behind. Yes. And hopefully they keep up the same Yes la. in the coming years. Glad to have you two here in the studio to talk with us. I was in conversation with the head coach of the senior men's national team, Mr. Kunchok Norbu, and the event coordinator for the Bhutan T20 International Quadrangular Series that will be hosted by Bhutan starting the next Saturday from the 19th of October, where Bhutan will play the opening match against Thailand. That's it for this program. Thank you all for watching. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jayagaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMod, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Chunizuk Selden with the news in English and the headlines. His Majesty the King meets Governor General of Australia upon arriving in Sydney. Prime Minister says economic stimulus program implementation not going as planned, vows to address public confusion. And Infrastructure and Transport Minister says Bhutan will sign additional air service agreements with over a dozen countries to enhance air connectivity. Bhutanese in and around Sydney are preparing for the biggest event of the year, a royal audience with His Majesty the King. His Majesty the King, Her Majesty the Gyaltsuen, and Their Royal Highnesses Gyalsey Jigme Namgyel, Gyalsey Ugyen Wangchuck, and Gyaltsem Sonam Yangden Wangchuck arrived at Sydney in Australia on a special Drukair flight yesterday. The royal family is accompanied by the Dorji Lopen and members of the Zhung Trasa, bringing sacred nangtens from Bhutan, which will be displayed at the royal audience for the Bhutanese to view and receive blessings. Upon arriving in Sydney, His Majesty the King met Sam Mostyn, the Governor General of Australia, and visited places of interest in the city along with Her Majesty and Their Royal Highnesses. His Majesty will be travelling to Canberra and Perth in the coming days to meet with the Bhutanese in and around these cities. Kipchu, BBS News. A team of six eye specialists from Gyalyum Khesar Chödrö Wangchuck National Eye Center conducted a week-long eye camp at Laya in Gasa. The camp, coinciding with the World Sight Day yesterday, was carried out to address challenges in accessing eye health services in remote areas. It is also to support Bhutan's commitment to improving the eye health of its citizens. This year's World Sight Day was observed on the theme, "Love Your Eyes." The camp ended today. The team consisted of a pediatric ophthalmologist, a glaucoma specialist, and four allied eye care professionals from the National Eye Center, along with a health staff from Gasa Hospital. Over the course of the week-long campaign, the team provided eye examinations and screenings to 350 residents, including students. Among them, 14 patients received cataract and pterygium surgeries. Expressing their gratitude, residents of Laya highlighted the benefits of such initiatives in addressing challenges faced by the highland community in accessing specialized healthcare. If we are to go for an eye checkup at the National Referral Hospital in Thimphu, forget about seeing the doctor, it is very hard to even get tokens. We are very grateful that specialists from Thimphu came here and did eye screenings for both the elderly and children. Thank you so much for this program. We do not have specialists in our community, and it is very challenging for people to travel to Gasa for checkups. That is why many people here suffer from various health issues. We would be even more grateful if other types of health services could be provided, just like this camp. Doctors came to our highland community and we are very happy about that. I was told I do not need eye surgery, but the doctor gave me eye drops and told me to apply them four times a day. It is very effective. We cannot go to the hospital in Thimphu, and even if we do, it is difficult because we do not know much about it. This is the second such eye camp held in Laya, with the first conducted 14 years ago. The National Eye Center plans to carry out a similar eye camp in Lunana next year. Laya has over 300 households with a population of more than 1,500 people. World Sight Day is observed annually on the second Thursday of October. This year it was observed on 10th October. Namgay Dem, BBS News. Two cars belonging to local residents were damaged last night due to a flash flood triggered by torrential rain at Pagli in Samtse's Phuntsho Peri Gewog. Sudden swelling of a stream above the area is thought to have caused the flood. In a similar incident yesterday, a one-storied house was partly damaged by flash flood at Thongjabi village. In addition to the structural damage, the flood water swept through agricultural land, affecting crops and private property belonging to two elderly residents. Meanwhile, in Kangdophu village of Tashi Cholung Gewog, a one-storied concrete house was damaged early this morning by an elephant. A class 12 student staying in the house narrowly escaped. Locals report that elephants have been causing damage in nearby Singgegang village as well for a while now. Though no human casualties were reported, authorities are urging residents to be cautious. Damage assessments are underway and officials are working to provide immediate relief to affected families. The Prime Minister, during the Meet the Press session today, said that the implementation of the economic stimulus program is not going as planned. According to the Prime Minister, the government and financial institutions are actively working to address issues such as public confusion regarding application process and eligibility criteria. Financial institutions have received more than 190 applications for economic stimulus plan loans as of Tuesday. The Chief Planning Officer of the Ministry of Finance said that out of 193 applications received by participating financial institutions, 12 projects have been approved with 8.3 million ngultrum sanctioned. The majority of applications were for agriculture and livestock with 148 applicants, while 47 were for the production and manufacturing sector. The Chief Planning Officer also said that construction businesses are not eligible for concessional loans. However, the sector excluding housing qualifies for the Reinvigoration Fund, which offers a 4% interest subsidy. Likewise, new startups are ineligible for concessional loans except for existing startups that are planning to scale up. According to the Chief Planning Officer, there are several challenges that the applicants and financial institutions have been facing. ཏེ་དེ་ནི་ད་ང་བཅས་གདོང་ལེན་འདི་ཚུ་ག་དེ་སྦེ་ཡོད་ཟེར་ཞུ་བ་ཅིན། There are big challenges while implementing economic stimulus plan. In the banks, the applicants are having confusion. Hence, a lot of plans are underway to curb it. For instance, the Prime Minister met with the CEOs of all financial institutions and directed them to support those who are unable to fill in the loan application and expedite the loan disbursements. གནམ་མེད་ས་མེད་ལས་འགུལ་དང་གནས་སྐབས་གསརཔ་ལེ་ཤ་བཏོན་དོ་ཟེར་ཞུ་ནི་ཨིན། Meanwhile, the Prime Minister said that despite the challenges, the government is working to resolve the issue. ཏེ་ཏི་རུ་འདི་ཏེ་གཞུང་གི་ཧོངས་ལས་ཏེ་དཔལ་འབྱོར། We cannot force the banks to help people and give the loan faster. They also have due process to follow. Financial institutions are doing proper research on the business proposals submitted by the applicants. The main objective is to help people and give them financial assistance. As I met with the financial institutions and Royal Monetary Authority, we agreed that government will render full support to the financial institutions to facilitate the services efficiently. ཏེ་གཞུང་གི་ཧོངས་ལས་སེལ་དགོཔ་སྦེ་ར་ཏེ་ཐུགས་ཐག་བཅད་ཡི་ཟེར་ཞུ་ནི། He added that to avoid non-performing loans, financial institutions are careful and doing research on business proposals, which is delaying the process. He also said that the financial institutions are facing human resources shortage and the government will support them. And the Bhutan Development Bank Limited will help people in rural areas to avail themselves of ESB loans. The Prime Minister added that as community centers or CCS are handed over to the Gewog administrations, officials from these centers will travel to Thimphu to discuss key issues, including providing support to farmers. This, according to the Prime Minister, will focus on improving communication with farmers and provide training to them. The financial institutions started accepting the proposals for the ESB loans last month. This is Sonam Yuden for BBS News. During the same session, Prime Minister Tshering Tobgay said that the GovTech agency is working to simplify the government to citizen or G2C portal by reducing non-functional applications. As of now, there are 39 mobile applications accessible through the G2C portal. The Prime Minister said that nearly 8 million ngultrum was spent in developing the applications. ང་བཅས་ཀྱིས་དེ་སྦེ་བལྟཝ་ད་ལུ་ཨེཔ་ལ་ལུ་ཏེ་དགོ་པས་ག་མི་དགོ་པས་ག་ཡང་ཨ་ཙི་མནོ་བསམ་བཏང་དགོཔ་འདུག། ཨེཔ་ལ་ལུ་ནང་ལུ་ཏེ་གནམ་མེད་ས་མེད་ཏེ་ཀོམ་པི་ལི་ཀེ་ཊེཌ་ཡོདཔ་བཟུམ་སྦེ། We need to consider whether such applications are necessary. Some applications are too complicated to use, while others are not functioning properly. That is why the GovTech agency is in the process of reducing the applications from G2C portal by simplifying process. ཅིག་བསྡོམས་ཏེ་གི་སྦེ་ཏེ་ལམ་ལུགས་ཚུ་ཡང་ཨ་ཙི་ཅིག་འཇམ་ཏོང་ཏོ་སྦེ་སིམ་པཱལ་སྦེ་ཏེ་བཟོ་ནི་གུ་ཏེ་བཀལ་ཏེ་གི་སྦེ་ལཱ་འབད་དོ་ཟེར་ཞུ་ནི། The government says it may be too early to install traffic lights in the country. The Home Affairs Minister said that the Thromde, the Ministry of Infrastructure and Transport, and traffic police are instead collaborating to ensure pedestrian safety. The minister also said that accidents occur mostly due to the negligence of both drivers and pedestrians. People raised concerns on social media on the need to install traffic lights in the country after the fatal Phuentsholing zebra cross accident in August. ད་ང་བཅས་ར་གི་ས་གོ་ག་ཏེ་ལུ་ཕར་ལུ་ཉེན་ཁ་འདུག་ག། ད་ཨ་ནི་ཚུ་དཔེ་འབད་བ་ཅིན་ང་བཅས་ཀྱིས་ཤུགས་ཟད་པ་ཕོག་དགོ་མི་འདི་ག་ཏེ་བཙུགས་དགོ་པས་ག། དེ་ལས་ཁྲ་ལམ་འདི་ཚུ་ད་ཡོདཔ་ཅིག་ལ་ལུ་མིག་གིས་མ་མཐོངམ་ཡང་འདུག་པ། We are planning to install speed breakers in accident-prone areas and repaint zebra crosses, as some of them are not even visible for the drivers. འདི་གི་ཁ་ཐུག་ལས་སྦེ་ཏེ་ཡར་གཞི་རྟེན་མཁོ་ཆས་ཀྱི་ལྷན་ཁག་ནང་ལུ་ཏེ་སྙན་ཞུ་འདི་ཚུ་དེ་སྦེ་ཕུལ་ཏེ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་ཚུ་ཡོདཔ་ཙམ་ཅིག་གིས་མི་བཏུབ་པས་ཟེར་ཞུ་ནི་ལགས། ཁག་ཆེ་ཤོས་ར་ཏེ་ད་དང་པ་ར་སྣུམ་འཁོར་བཏང་མི་འདི་ཨིན། Having signs and signals is not enough. Negligence of drivers and pedestrians, such as using mobile phones while driving and crossing roads, is one of the main causes of accidents. བརྒྱུད་འཕྲིན་འདི་ཚུ་ཏེ་ལག་ལེན་འཐབ་ལམ་འདི་ཚུ་བཀལ་བཏུབ་སྦེ་འབདཝ་ད་དེ་སྦེ་ཡར་སོང་པ་ཅིན་དཀའ་ངལ་གཙོ་བོ་ར་དེ་སྦེ་ཐོན་པས་པ། Meanwhile, the Infrastructure and Transport Minister said Bhutan will sign additional air service agreement with 13 to 14 countries. The minister also said that both the airlines in the country have shown interest in buying new aircraft. Additionally, the Prime Minister said that Drukair will soon start Paro to Dubai flights to expand Bhutan's air destinations. མི་རྒྱུན་འགྲུལ་འཐབ་ནི་གནམ་མེད་ས་མེད་ཐོན། དེ་ནང་ལུ་ཁོང་ལུ་ཚོང་ར་འགྱོ་བཏུབ་འབད་བ་ཅིན་ཁོང་གིས་ཉོ་ནི་ཟེར། If the number of travelers increases and the business of Bhutan Airlines and Drukair runs well, they are willing to buy new aircraft. The other plan is the air service agreement. We already have agreements with nine countries, and we are going to sign additional agreements with 13 to 14 countries. After the agreements are signed, other airlines can also operate in Bhutan. So, I think we won't face much issues in terms of air connectivity. ཁོང་ར་ནཱ་ཚོང་རྐྱབ་ད་ཆོག་པ་ལགས། ད་ཨ་ནི་འབདཝ་ད་ལུ་དཀའ་ངལ་གནམ་མེད་ས་མེད་ཅིག་ར་འདི་མི་འབྱུང་སྨོ་ཟེར་མནོ་བསམ་འདུག་ལགས། འགྲོ་འགྲུལ་པ་ར་ཡོད་པ་ཅིན་ཏེ་གནམ་གྲུ་འདི་ཚུ་གླ་ཁ་ཡང་ཐོབ་ཟེར་ཞུ་ནི། ཏེ་ཨ་ནི་ཡང་ཁོང་གིས་ཏེ་ལྟ་བའི་སྒང་ར་ཡོད་ཟེར་ཞུ་ནི། If the number of travelers increases, there is the option of hiring aircraft as well. Moreover, the airlines are also looking into hiring planes. From 28th October, we are going to start flights from Paro to Dubai. Similarly, we are willing to expand our air connectivity with as many countries as possible. ཁག་ཆེ་ས་ག་དེ་ཅིག་ང་བཅས་ར་གི་གནམ་གྲུ་ཚུ་ཏེ་འཕུར་ཚུགས་ཚུགས་པ་ཅིན་ཏེ་འདི་ར་ཏེ་ལེགས་ཤོམ་ཨིན། ང་བཅས་ཀྱིས་རྒྱབ་སྐྱོར་འབད་ནི། And the Prime Minister also said that Gyaltsubs who have completed the Gyalsung National Service training will be given priority in the government's initiative to send one child per household to study abroad. He also clarified that 1 billion ngultrum allocated to support the pledge is not for everyone. He said there are other conditions that the candidates have to meet. འདི་ང་བཅས་ཀྱིས་ཏི་རུ་ག་ཏེ་ལས་བཏོན་ན་ངོས་འཛིན་འབད་ཚར་ཡི། ཏེ་ང་བཅས་འདི་ལག་ལེན་འཐབ་ནི་གི་ཏེ་ང་བཅས་ཧ་ལམ་ We have already identified the source of the fund and are preparing to roll out the scheme. To get the financial assistance, I hope that the youth who have participated in the Gyalsung training have no family members who have gone abroad. Moreover, I hope that they have good academic results, including strong high school results, and that they have secured admission in other countries. ཕྱི་རྒྱལ་ལས་ཕར་ཨེཌ་མི་ཤཱན་ཐོབ་ཐོབ་ཡོད་པ་ཅིན་དེ་ལས་ཏེ་ང་བཅས་ཀྱིས་མ་དངུལ་འདི་གྲ་སྒྲིག་འབད་བྱིན་འོང་ཟེར་ཞུ་ནི། A 40-year-old man from Paro has been arrested by Jagong police in a sandalwood smuggling case last night. Authorities seized approximately 90 logs of sandalwood weighing nearly 1,000 kilograms. The consignment were allegedly planned to be transported to Paro. According to sources, the consignment belonged to an individual in New Delhi and that it was sent by courier to a shop in Jagong. However, the shop is reportedly unaware of the content of the consignment. BBS learned that the sandalwoods planned to be transported to Paro were to be further delivered to another person whose identity remains unknown for now. Jagong police is investigating the case. Residents of Sarpang, especially farmers, are anticipating a boom in agricultural productivity once works to develop the Gelephu Mindfulness City begin. They are expecting an increase in the demand for food and agricultural produce. To meet this demand, villagers of Dorjitse Singye Dara and Wungchulu of Tarethang Gewog are venturing into commercial farming. Prem Bahadur of Dorjitse Singye Dara village in Tarethang Gewog has cultivated lemon trees, mango, areca nut tree, avocado and macadamia on 1.5 acre of land. He has close to 4 acres of land. Prem plans to clear the remaining land to start winter vegetable farming. He remains optimistic of catering to the residents, business entities, and international workers for the Gelephu Mindfulness City through his integrated agriculture farm. City start गरेर हामीलाई कस्तो फाइदा हुन्छ भने सर, अब हाम्रो सोचाइमा We expect the population in Gelephu to grow when the Gelephu Mindfulness City project begins. We have fallow land on which we can grow organic food. Foreigners prefer organic farm produce over those grown with a lot of chemicals. चाहिँ अर्ग्यानिकपट्टि नै focus गर्नेछ जस्तो लाग्दछ। I planted 120 lemon trees from the Million Fruit Tree project. The trees have yet to bear fruits as the saplings were planted last year only. Although the trees began to flower, agriculture officials warned not to allow the trees bear flowers, saying it would only affect growth. They said trees should not be allowed to flower before maturing in the first year, so we removed the flowers. We will reap the benefits as the Gelephu Mindfulness City takes shape. So, we are planting fruit trees. We will be benefited by planting fruit trees such as lemon. The Sarpang District Agriculture Sector distributed around 5,860 fruit trees to the farmers of 12 gewogs in the third phase of the Million Fruit Tree Project. Farmers of Tarethang Gewog received more than 2,000 fruit trees, including banana, avocado, lemon, mango, and macadamia. For Karma Wangdi in Gelephu, Namgay Dem, BBS News. Reminder of the headlines now. His Majesty the King meets Governor General of Australia upon arriving in Sydney. Prime Minister says economic stimulus program implementation not going as planned, vows to address public confusion. And Infrastructure and Transport Minister says Bhutan will sign additional air service agreements with over a dozen countries to enhance air connectivity. In the weather forecast from the NCHM, partly to mostly cloudy weather with light rain is expected over the country during the next 3 days. Gusty winds are likely over a few places of the country during the same period. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jayagaon and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMod, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website, www.bbs.bt. For more details, please contact HR section at 322-600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. Looking for the perfect getaway? How about an adventure that blends nature, culture, and unforgettable memories? Experience a festival that's once in a lifetime opportunity to immerse yourself in Bhutan's rich heritage. Discover the untouched beauty of Laya, a hidden gem nestled in the heart of Bhutan's highlands. Bring your loved ones along for a two-day escape that promises both adventure and relaxation as you travel through breathtaking valleys and charming rural villages. Immerse yourself in the rich culture of the highlands. Experience the Biwa and Ole ceremonies, witness the stunning animal parade, and receive spiritual blessings from revered local monks. Each moment is a new experience waiting to be explored. Embark on thrilling hikes, explore hidden trails, and unwind under the stars. From the adventurous trek to Laya to the tranquil beauty of Chekha Chena Lake, every step reveals the magical charm of Bhutan's highland. Experience the highlander lifestyle firsthand with warm hospitality and authentic cuisine. Enjoy leisurely walks through Laya village, visiting sacred sites and engaging with the vibrant community. And here's the best part, everything is taken care of. Your entire journey is covered, from Laya back to Thimphu. That includes all your meals, accommodations, and travel arrangements, ensuring a hassle-free experience. Don't miss this chance to make memories that will last a lifetime. Book your adventure to Laya today and experience Bhutan like never before. Packages start from Ngultrum 11,999. Kuzuzangpo to all our viewers, welcome to this program. I am Sherab Dorji, and in this program we will be talking about the first ever international cricket tournament hosted by Bhutan at the Gelephu International Cricket Ground. It's a quadrangular series. The tournament's name is Bhutan T20 International Quadrangular Series. As the name suggests, four nations will be participating in the tournament. Bhutan as the host nation, then we will have Indonesia, Thailand and the Maldives as the other three participating nations in this series. So in this program, we will be talking about how the tournament preparations are going in terms of the organization's perspective and from the players' perspective, the preparations, the trainings and everything in between. So to discuss more on the tournament and the preparations, I have with me in the studio the event coordinator for the Bhutan T20 International Quadrangular Series, Mr. Dorji Khandu, and towards my far left, I have in the studio Mr. Kunchok Norbu, who is the head coach for the senior men's national team. So thank you to you two gentlemen for coming in the studio to talk with us. I'll begin with the event coordinator, Mr. Dorji. It's a huge event, big event for Bhutan to host. So far, how has the preparations been when it comes to putting things out there? Did you all face any challenges? It is a historic moment for Bhutan cricket. We have never hosted international tournament before, but this time we are hosting it, and the preparation so far has been good. We are almost there. Due to the weather challenges, we haven't completed the preparation. But however, we are reaching there for the final preparation, and the challenges have been a lot, especially during this season, October month being a tourist season. You know, the logistic, the transportation, and the tickets have been quite challenging, but we're there. We have managed it somehow. And also, you know, since we have never hosted this tournament before, you know, we lack experience. You know, the support staff that we have doesn't have much experience and they are not experts. However, we have hired two experts from the abroad, one from Thailand and another one from Singapore. Yes. You know, the one from Thailand will be our tournament director, and the one from Singapore will be our match referee. They will also help. They have been helping us for preparing for this tournament, and they'll also be guiding us, giving us the platform to learn from them to host the tournament. Yes. When it comes to coordination with the international teams, as I said earlier, it's the Thailand, Maldives and Indonesia coming in. So how has the coordination been when it comes to inviting the teams for the tournament in the country? It is essential to have international relationship among the countries, and Bhutan in particular have a good relationship between Thailand, Maldives and Indonesia. Yes. You know, as soon as we sent them the invitation, they were really happy about coming to our country and to participate in this tournament. And the support we got from them for this tournament was amazing. Yes, yes. Kencho, now let's talk about the team's preparation. I understand that the squad consists of 14 players and three support staff. So how has the preparation been for the quadrangular series? What specific areas are you all working on right now? Thank you, Sherab. We have been training since last month. Yes. It has been 1 month. So, specifically, we are focusing on their skill development, mental resilience, and their fitness. Yes. And we're working on team coordination and individual rules so that they can understand what their roles are during the matches. Yes. So how are the boys adapting when it comes to understanding their role in the team? The feedback is positive from that side. And then whenever I do session with them, I make sure that I get feedback. Yes. How is it going? Whether they are understanding their roles, whether they are understanding my training and all. And boys are really pumped up la. Yes. So, I mean, it's going to be a home series, and then we are expecting a lot of people come watch our boys play. So, are the boys feeling any pressure of being in front of the home crowd la? No, not at all la. In fact, they are really excited to play in front of our Bhutanese crowd la. Yes. Since it's a first tournament, Yes. first tournament, so they are really excited to play in front of. Yes, seems the boys are, like you said, really pumped for the tournament. So for our viewers' information, the tournament begins next Saturday on the 19th of October, where Bhutan will play the opening match against Thailand. Stay tuned for the tournament to begin. Dorji, when it comes to the tournament itself, we mentioned earlier that it's going to be hosted at the Gelephu International Cricket Ground. So how is the infrastructure down there? The infrastructure down there in Gelephu is almost completed la. Yes. The one that we have, the ground that we have in Gelephu, yeah, almost meets the standard of international cricket. We have ground, we have pitches, and we also have the pavilions, the dressing room for the players, the necessary equipments down there, and we also have training facilities beside the ground, and the preparation have been quite well. So we are also planning to put on some indoor facilities in Gelephu, Mindfulness City. So we have other plans that we will be executing very soon. Yes la. The Gelephu International Cricket Ground is right in the center of the present Gelephu Thromde. Of course, it's part of the Gelephu Mindfulness City. So, if you talked about the pitch, the pitch is the centerpiece, a piece of area within the middle of the ground where the actual cricket is played. So, as far as I understand, pitches across the world are brought from other places, right? Yes. It's not really the home soil that is used in pitches. So for the pitch that is there at the Gelephu International Cricket Ground, from where was that brought la? At first, we tried the clays that we have in our country la. Yes. We also sent them for testing, but it turns out that less than 60% of the soil was not clay. It was more of a soil, and we had no option other than importing from India la. Yes. And the center pitch that we use in cricket demands that at least minimum of 60% has to be clay for a match, to play cricket in that pitch la. Yes. So we imported clay from India, our neighboring country, and we started working on it la. Yes. Kincho, talking about the current squad of 14 players, how did the selection come about? So if we talk about the selection, so there are a series of domestic matches organized in our country. For example, we organize BCCB Super Cup in Thimphu. After that, followed by Bhutan T20s match. So we have a interim selection committee. So through their performance in domestic and the recent international matches performance, so the selection committee have come up with 14 players. Yes. Any specific talents that enthusiastic Bhutanese cricket fans can look forward to la? Any names that pops up in your mind? Yes la. Like I always mention that there is a guy called Tenzing Rabgye. He's just 17 years. Yes. So he is the key player to watch out. So I think our young star can look upon him la as a young star. So, talking about the team itself, you mentioned about young players, and I understand there are also a few senior players who have been playing cricket for over two decades. How is the team balance coming along? It's good to have experienced player, at the same time young players. So they are gelling up very well. The way senior teams are supporting our juniors, it's immense. Yes. The hard work they are doing to bring up the confidence level in junior and to bring their performance in the top class. The experience are doing exceptionally well. Yes, yes la. So, Dorji, when it comes to Bhutan hosting the tournament, it's a big tournament. We can't emphasize more on that. What does it mean for Bhutan cricket to host this tournament? It means a lot la. It is a historic moment for Bhutan cricket, and not just for Bhutan cricket, you know, even for the participating countries like Thailand, Indonesia, and Maldives. It is a great opportunity for them to play in Bhutan, especially in Gelephu Mindfulness City. Yes. You know, and we also plan to host many tournaments in the coming years, you know, and try to become a venue where international tournaments can be hosted in our country, in Bhutan. So the tournament can be used as a centerpiece to help develop cricket in the country. Definitely. Yes, apart from the development of the players and trying to bring in international teams to play in Bhutan, how can the tournament help in the growth of cricket in the country, especially if you look at the grassroots? I think the young players, they look up to their senior players, especially in our country. So, you know, watching your favorite players play in your country in front of your eyes, that is a different thing than watching in the television. So we are, you know, in hoping that the young stars, they will come to watch cricket, look at their superstars play in front of them, and in a way motivate themselves to play cricket, and then replace the senior players in the coming years, hopefully. So for all the young cricket enthusiasts, like Dorji said, the tournament will be broadcasted live right here on the BBS television. So we are also eagerly waiting to broadcast this historic milestone on our channel. Kensho, talking about the team and expectations, because we never go into a tournament without any expectations, and the pressure is on given we are hosting the tournament. So what are some of the expectations that the team has from this tournament? Yeah, like you said, the playing in home soil, we have pressure. Yes. I can't say that we don't have pressure. We have pressure, but players, they are coming up very strong la, and they are really excited about the tournament. So it's the first ever tournament held in Bhutan. So they want to give their best in this tournament. So hoping for the positive result. What about results? Are you all expecting to get to the finals or win it? No, our expectation is always at the higher side, la, to win the tournament. And when it comes to progress, I've been following Bhutan cricket for quite some time, maybe almost two decades as well as I've been following Bhutan cricket, and there has been considerable growth when it comes to performances in the international stage. What do you think? Because you have been part of the national setup as a player and now as the head coach, what do you think are some of the contributing factors to this development, la? In the recent few years, we have seen an immense number of kids playing cricket, and it's a positive sign for Bhutan cricket. And the talent that we are having in this generation, it's, I mean, it's amazing, la. Yes. The way they catch up and they follow in the television, they know what is cricket. So when they come for training and all, they already know what are the skills they required when they play cricket. So yes, yes. Dorji, regarding, I mean, I'm sure it's not just one-time event, and you mentioned earlier that the cricket board is planning more tournaments in the future. So how does the future look like? It entirely depends upon this tournament. If we host this tournament successfully, yes, then we hope to organize more tournaments, and the future looks good, you know, both for the players as well as for the officials that we have hosting these tournaments, and also for the infrastructures that will be coming up. You know, we are hoping that the world sees us, the capability of Bhutan to host international tournament in small country like ours. Yes, la. So if it does go well, and then I'm sure it will go well, what sort of support from, let's say, the Asian Cricket Council and the International Cricket Council can we foresee because of the results from this tournament? The International Cricket Council and Asian Cricket Council, they have been supporting Bhutan cricket for quite some time, and they are one of the backbones of our development, and I am sure that they will definitely support us with the fund and as well as the development in the infrastructures. Yes, yes. Talking about the tournament itself, how supportive has been the local community? Because we're not just talking about Gelephu. It is now Gelephu Mindfulness City, as I mentioned earlier. So I'm sure there must have been challenges, but how did everything come together to have this tournament, which will start next week, la? Hosting such a huge event in our country has been challenging, and it was really amazing to see our local communities, our people coming up to us and support us, and especially the sponsors like BOB, Bhutan Airlines, and TashiCell, as well, BVS as well. You know, and we also got support from the Gelephu district, the Gelephu Dzongkhag, you know, Gelephu Thromde. Thromde and Sarpang Dzongkhag. Yes. And the GMC core committee, they have really been supportive as well. You know, they have also extended their cooperation to make this tournament a successful one. Yes, yes. Basically, we have support all over the country, la. Yes. What about the local community in Gelephu, la? In Gelephu. From what we heard from our team members down there in Gelephu, the people are very excited. They want to come and watch each and every game and support Bhutan Yes, yes, with this tournament. Yes, la. When it comes to, Kunchu, when it comes to the international standing, it is an international cricket tournament. It is ranked in the international cricket ranking. So what sort of movements can you see in the ranking for Bhutan following results from this tournament, la? Definitely, la. This tournament is going to make a huge difference, la. Winning against a top ranked team. So it will definitely help us in the ranking. Winning, like I said, the winning like Thailand, Indonesia, they are way above us. So we are focusing to go hard on them, la. Yes, yes, la. As a coach yourself, I'm sure there must have been highs and lows. So maybe being part of this setup, I know you have been coaching some of these players for a few years now. So, what have been some of the rewarding experiences that you have had with this bunch of boys la? It's nice to see them playing in international stages, because with few of the players, I'm working them since the childhood. So, and I'm happy to get chance when they are in national team also. So it's a great pleasure to see my own players playing under me in the national squad. And what about the challenges? Of course, you have seen your players progress and be part of the senior team setup. What are some of the challenges that you have faced along the way? There was not much of the challenges, but I think it's time constraint because many of them are studying, so the training time that we are getting is very limited. Yes, and that is, I think it seems to be a big challenge. When it comes to the tournament itself, Bhutan has been part of a lot of international tournament. It's played mostly in Thailand, in Malaysia, and Singapore, a lot of tournament. And over the years, like I said earlier, there has been major improvements when it comes to performances at the international level. But the batting side falters most of the time. So any work being done in particular to make the players ready mentally? Because by skill wise, they have it. How do they perform when it comes to the going into the center to go out and bat? Like you said, the skill wise, they are there in the top level. The difference in the performance is hampering is because of the mentally not strong. Yes. So for that, we have been working on that mental resilience, like doing yoga, visualization, meditation, which is helping a lot la. Yes. Are you seeing any positive results from the mental exercises and yoga, all the things that you all are doing? Yes, yes, definitely, definitely la. This few exercise, the small exercise we are doing, it is helping them in progressing or they're improving their performance la. Yes, yes. So for our viewers who just tuned into our program right now, we're talking about the upcoming Bhutan T20 International Quad Series, which will be hosted at the Gelephu International Cricket Ground. Dorji, talking about the tournament, you mentioned that BOB is one of the sponsors. Of course, BOB is the main sponsor for the tournament. Thus, the tournament name now reads BOB Bhutan T20 International Quad Series. Apart from BOB and the names that you have mentioned earlier, we have our own federations and the government. How has the support been for the tournament? We are very grateful to the government of Bhutan. We required lots of approvals, and we needed them on time. And the government of Bhutan have been approving all the approvals, and provided that we give them the correct documentations, and as well as from the Thromde of Gelephu and Sarpang Dzongkhag and the GMC committee as well. You know, whatever help that we needed, they have been rendering it to us, and it has really helped us prepare for this tournament la. Yes. So we were talking about it being a home ground, home support, players looking forward to play in the home ground, and also from the Bhutan Cricket Council Board, what initiatives have you all done to ensure that home support comes to the ground come the 19th of October and in other match days? Until now, we have just been playing cricket abroad, not in our country, but this is the first time, and we want all our local players and local communities to come and support us. And for that, we have been advertising in Facebook, in Instagram, YouTube, and also in Twitter. Yes. And we also have been spreading the news across our social media. And in a way, we are hoping that everyone comes to watch this significant event. Yes, yes. As a reminder, the tournament starts next Saturday. Talking about cricket, it is a popular sport. We have a giant neighbor in the south where cricket is really popular, almost worshipped, for that matter. So, how can Bhutan use cricket as an opportunity to promote tourism? Any thought on that la? Yes la. We have a plan of bringing in sports tourism la, yes, especially cricket. We are working on that. We are planning to host local matches for the tourists who are coming to our country to visit, you know. And we are also working on a partnership with India. You know, we have a BIFA Cup, Bhutan India Friendship Cup that we will be hosting after this, yes, tournament. Yes. That will be the second major tournament we are hosting, you know, to promote tourism as well as to build our friendship, the brotherhood between India and Bhutan. So, is the Bhutan Cricket Council Board confident to become a cricketing destination, not just for tourism, but to have many tournaments like this in the future? Yes la, we are very confident and we are positive as well. You know, cricket in Bhutan is growing very fast. You know, we are one of the fastest growing sports in Bhutan, and we look forward la. And we also plan to, you know, bring in lots of infrastructure developments, groom young players, bring international coaches, and hopefully bring players from India to participate in friendly matches with our players, which in a way will help us develop. Yes. Kunchok, I think we are towards the end of our program, so I want to get it out there. You mentioned that the boys are looking forward to the home support, home advantage, and also how will you all leverage on the home support to bring out positive results from the tournament? The support from our Bhutanese people will immensely morally boost the players' performance. It will get out that if they come out to support, the player might go on full on, what to say now? Perform well. Perform well. Yes, yes. And finally, for both in terms of infrastructure and cricketing development, what sort of legacy do you think this tournament will leave behind, Dorji? This tournament will definitely be a stepping stone for Bhutan cricket. You know, it will go down the line as one of the historic moments in Bhutan cricket. So definitely, the young stars that will be coming up will look up to this historic moment, you know, the legacy that we will be leaving behind. Yes. And hopefully they keep up the same Yes la. in the coming years. Glad to have you two here in the studio to talk with us. I was in conversation with the head coach of the senior men's national team, Mr. Kunchok Norbu, and the event coordinator for the Bhutan T20 International Quadrangular Series that will be hosted by Bhutan starting the next Saturday from the 19th of October, where Bhutan will play the opening match against Thailand. That's it for this program. Thank you all for watching. The Organization for Youth Empowerment re-announces the availability of scholarships for the Masters of Law course for the 2024 to 2025 intake in Dhaka, Bangladesh, through the South Asia Foundation. Bhutanese nationals with LLB background may apply with all relevant documents to bhutanoye@gmail.com within 15th of October 2024. The Phuentsholing Thromde informs the general public of a revised route and schedule for heavy and medium vehicles exiting Phuentsholing with immediate effect. 7 a.m. to 9 p.m., exit via Ale Land Customs Station, Pasakha. From 7 p.m. onwards, exit via Thinlam Gate, that is Gate 2. Before 7 a.m. and after 10 p.m., exit via the main gate. This adjustment has been made to alleviate the increasing traffic congestion in both Phuentsholing and Jaigong and to enhance the safety of all road users by reducing risks posed by heavy vehicles. The Phuentsholing Thromde seeks cooperation of the general public and all concerned authorities to ensure the smooth implementation of these changes. The Dzongkhag administration of Thimphu announces the temporary suspension of all construction activities, land transfers, sales, purchases, and subdivisions within areas covered by the Thimphu Structural Plan. In this regard, the Dzongkhag administration has issued a set of guidelines outlining the do's and don'ts for the duration of this suspension. All concerned parties are urged to adhere strictly to these guidelines. For further details, please refer to the Dzongkhag's official website and Facebook page. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Coinciding with its 11th anniversary, Bhutan Airlines proudly launches three innovative products designed to elevate the travel experience. The three innovative products are Travelport, FinMode, and Carbon Click. As Bhutan Airlines celebrates 11 years of service, these innovations represent its commitment to enhancing your travel experience while promoting global connectivity and sustainability. For more information, please visit Bhutan Airlines website or follow on social media. Bhutan Airlines, fly with us to the land of happiness. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website, www.bbs.bt. For more details, please contact HR section at 322-600 during office hours. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt.